སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་ཅིག་ཁར་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་ཏེ་དང་པ་ར་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ནཱ་ལས་མར་དང་པ་ར་ཏེ་ང་བཅས་ར་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་བཅུད་དོན་འདི་ཚུ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཞུ་གེ། བུམ་ཐང་ལུ་སོ་ནམ་དང་སྒོ་ནོར་ལྷན་ཁག་གི་ཞལ་འཛོམས་ཚོགས་ས་ལུ་སོ་ནམ་བློན་པོ་གིས་རྒྱལ་ཁབ་ནང་ལུ་བཟའ་འཐུང་ཉེན་སྲུང་དང་གྲོང་གསེབ་གཡུས་སྒོ་ཚུ་ནང་ལུ་ཡུན་བརྟན་དཔལ་འབྱོར་གོང་འཕེལ་གྱི་དོན་ལུ་ག་ར་གིས་འགན་ཁུར་འདྲན་འདྲ་འབག་དགོཔ་འདི་ཁག་ཆེ་ཟེར་གསུངས་ནུག། ད་རུང་བློན་པོ་གིས་གསུངས་མི་ནང་ལུ་ཞིབ་འཚོལ་འབད་མི་དང་སྲིད་བྱུས་བརྩམ་མི་དེ་ལས་ས་གནས་གཞུང་གི་འགོ་ཁྲིདཔ་ཚུ་གི་བར་ན་ཡང་མཉམ་འབྲེལ་འབད་དགོཔ་ཨིནམ་སྦེ་བཤད་ཅི། ཁ་ཉིནམ་ཞལ་འཛོམས་ཉིནམ་དང་པའི་ནང་གྲལ་ཁར་གཏོགས་མི་ཚུ་གིས་མི་སྟོབས་མ་ལང་པའི་དཀའ་ངལ་དང་ལོ་ཐོག་དང་སྒོ་ནོར་གྱི་ཉེན་བཅོལ་དེ་ལས་གོང་ཚད་བགོ་བཤའ་ཚུ་གི་སྐོར་ལས་ལོ་རྒྱུས་ཚུ་ཐོན་ནུག། དེ་ཡང་ལོ་ལྔའི་འཆར་གཞི་13་པའི་ལཱ་གི་གྲུབ་འབྲས་ཚུ་དང་ལོ་ཐོག་དང་སྒོ་ནོར་གྱི་ཉེན་བཅོལ་ལམ་ལུགས་དེ་ལས་སྤྱི་ལོ་2025་ཡི་གོང་ཚད་བགོ་བཤའ་གི་ཐབས་ལམ་ཚུ་གི་སྐོར་ལས་བསྐྱར་ཞིབ་ཀྱི་བསྟུན་གྲོས་ཚུ་འབད་ཡོདཔ་ཨིན་མས། ད་རུང་སོ་ནམ་དང་འབྲེལ་བའི་ཞིབ་འཚོལ་དང་སྲིད་བྱུས་མཉམ་འབྲེལ་འབད་ནི་དང་སོ་ནམ་ཚོང་འབྲེལ་གྱི་ལམ་ལུགས་ཡར་དྲག་བཏང་ནི་དེ་ལས་འཕྲུལ་རིག་དང་འབྲེལ་བའི་ཐབས་ལམ་ཚུ་གི་སྐོར་ལས་གྲོས་བསྡུར་འབད་ཡོདཔ་ཨིན་མས། གཅིག་ལ་གཅིག་ཁེ་ཕན་ཡོད་པའི་གི་དོན་ཚན་འདི་ཚུ་གུ་ལུ་ང་བཅས་ར་གི་ཁ་ཐུག་ལས་དཀའ་ངལ་དང་གདོང་ལེན་ག་དེ་སྦེ་འདུག་ག་གྲུབ་འབྲས་ག་དེ་སྦེ་ཐོན་ཏེ་ཡོད་པ། ཏེ་ནཱ་ལས་ཕར་ད་ང་བཅས་ར་གིས་ཕྱག་ལཱ་གནང་དགོཔ་ག་ཅི་འདུག་ག། ད་ཨ་ནི་འདི་ཚུ་ཡང་ཏེ་འདི་ཚུ་ལུ་ད་འདི་འབད་དེ་འབད་རུང་དོན་ཚན་གྱི་ཐད་ལས་འབད་དེ་འབད་རུང་ད་རེས་ཀྱི་ཞལ་འཛོམས་འདི་ཨ་ནི་བཟུམ་ཁྱད་པར་ཅན་ང་ར་གིས་གོ་བ་ལེན་དོ། ཞལ་འཛོམས་འདི་ནང་རྫོང་ཁག་21་ལས་འགོ་དཔོན་ཚུ་དང་སྲིད་བྱུས་བརྩམ་མི་དེ་ལས་ཁྱད་ཆོས་ཚུ་བརྩིས་ཏེ་མི་130་ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཞལ་འཛོམས་འདི་ད་རིས་མཇུག་བསྡུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བཀྲིས་སྒང་དགའ་གླིང་སྤྱི་འོག་ནང་ལུ་སོ་ནམ་གྱི་ཞིང་ལཱ་གི་དོན་ལུ་སྐོམ་ཆུ་ལས་ཞིང་ཆུ་བཏོན་མི་གི་གཡུར་བ་འདི་ཉམས་བཅོས་འབད་དོ་ཡོདཔ་ཨིན་མས། དེ་ཡང་ཧེ་མ་གི་ཆུ་དུང་བཙུགས་མི་ཚུ་ནང་ཆུ་འཛག་དོ་ཡོདཔ་ལས་དེ་གིས་མི་སེར་ཚུ་ལོ་ལས་བཅད་དེ་སྦེ་ཞིང་ཆུ་མ་ལང་པའི་གི་དཀའ་ངལ་ཐོན་ཏེ་ཡོདཔ་སྦེ་བཤད་ཅི། ཏེ་ཉམས་བཅོས་ཀྱི་ལས་འགུལ་འདི་ལས་བརྟེན་ཏེ་གིས་སྦེ་གཡུས་སྒོ་འདི་ནང་ལུ་སོ་ནམ་གྱི་ཐོན་ཤུགས་ཡར་དྲག་བཏང་ཚུགས་པའི་གི་རེ་བ་འདུག། ཞིང་ཆུའི་དོན་ལུ་ཆུ་དུང་ཚུ་ལོ་10་ལྷགཔ་ཅིག་གི་ཧེ་མ་ལས་བཙུགས་ཡོདཔ་ཨིན་མས། ཏེ་ཆུ་དུང་ཚུ་རྙིངམ་ཐལ་ཏེ་ཡོད་པའི་གུ་ཆུའི་ཤུགས་ཚད་ལས་བརྟེན་འཕྲལ་འཕྲལ་ར་ཆུ་དུང་འགག་འགྱོ་སྟེ་ཆུ་འཛག་འགྱོ་དོ་ཡོདཔ་ལས་གཡུས་ཁ་ལུ་ཆུ་མ་ལང་པའི་དཀའ་ངལ་ཐོན་དོ་ནུག། ཨིན་རུང་དཀའ་ངལ་འདི་སེལ་ནིའི་དོན་ལས་ད་རིས་ཉམས་བཅོས་ཀྱི་ལཱ་ཚུ་འབད་དོ་ཡོདཔ་སྦེ་བཤད་ཅི། དེ་ཡང་ཆུ་དུང་གསརཔ་བཙུགས་ནིའི་དོན་ལུ་ས་དོང་བརྐོ་དོ་ཡོདཔ་ད་ལ་ལུ་ཅིག་གིས་ཆུའི་གཡུར་བ་ཚུ་བཟང་དོ་ཡོདཔ་ཨིན་མས། ཆུ་མ་ལང་པའི་དཀའ་ངལ་ལས་བརྟེན་སྤང་ཐང་གཡུས་ཚན་གྱི་ཁྱིམ་གུང་པ་15་དེ་ཅིག་གིས་ར་ཨ་རི་ཚུ་སྤང་སྦེ་བཞག་ཡི། ཏེ་ནཱ་ལུ་ཡང་ཨ་རི་དག་པ་ཅིག་སྤང་ལུས་ཅི། ཞིང་ཆུ་བརྟན་ཏོག་ཏོ་ཅིག་ཐོབ་པ་ཅིན་ལོ་འདི་ལཱ་འབད་ཆོག་ཆོག་ཨིན། ང་གིས་ལྕང་ལཱ་དེ་ཅིག་རྐྱབ་ནི་མེད། ཨིན་རུང་ངེའི་ཁྱིམ་ཚང་ཚུ་ལུ་ཆུ་མ་ལང་པའི་དཀའ་ངལ་སྦོམ་སྦེ་ར་ཐོན་སོ་མཐོང་ཅི། ཏེ་ང་བཅས་ཀྱི་ས་གཞི་ཆུང་ཀུ་ཅིག་ནང་ལུ་ཆུ་མ་ལང་དོ་ཡོདཔ་ལས་ཆར་ཆུ་ལུ་བརྟེན་དགོ་པས། དེ་འབདཝ་ལས་ལཱ་དུས་ཚོད་ཁར་མཇུག་བསྡུ་མི་ཚུགས་པས། ཉམས་བཅོས་ཀྱི་ལཱ་འདི་སྤྱི་ཟླ་དྲུག་པའི་ནང་ལས་མཇུག་བསྡུ་བའི་རྩིས་ཨིནམ་ད་འདི་གི་དོན་ལུ་རྫོང་ཁག་བདག་སྐྱོང་གིས་དངུལ་ཀྲམ་ས་ཡ་ཕྱེད་དང་དྲུག་བགོ་བཀྲམ་འབད་ནུག། ཏེ་ཞིང་ཆུ་འདི་ལས་བརྟེན་ཁྱིམ་གུང་པ་200་གི་ས་ཞིང་ཨེ་ཀར་250་ལྷགཔ་ཅིག་ནང་ཆུ་ལངམ་སྦེ་སྐྱེལ་ཚུགས་ནི་ཨིན་མས། སོ་ནམ་པ་ཚུ་དང་འཁྲིལཝ་ད་ཆུ་གི་དཀའ་ངལ་མེད་པ་ཅིན་སྤང་བཞག་མི་ས་ཞིང་ཚུ་ཡང་ལོག་བཟའ་སྤྱོད་འབད་དེ་བྱཱ་གི་ཐོན་ཤུགས་ཡར་དྲག་བཏང་ཚུགས་པའི་རེ་བ་འདུག། ཏེ་ན་ཧིང་དགའ་གླིང་སྤྱི་འོག་ནང་ལས་ཆུམ་མེ་ཊིག་ཊོན་180་དེ་ཅིག་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་ཨ་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་ཏེ་ས་ཨ་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས་ཤེས་ཅི། ཏེ་དེ་བཟུམ་སྦེ་ར་ཏེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལས་ཕར་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབདཝ་ཨིན་མས། ད་ནཱ་ལས་མར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་ འཕྲོད་སྦྱོར་གྱི་སྐོར་ལས་ཞུ་བ་ཅིན་ནངས་པ་རང་ཟླ་གཉིས་པའི་གི་ཚེས་10་གཟའ་ཉིམ་ལུ་ཏེ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་བརྟེན་ཏེ་གིས་སྦེ་ལྷ་སྲུང་གསོལ་ནི་དང་ཆ་འགུགས་རྐྱབ་ནི། དེ་ལས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི། ཁྱིམ་གསར་པའི་ནང་ལུ་འཛུལ་ནི། རྟེན་འབྲེལ་བརྩི་ནི། རིག་གནས་ཡིག་རྩིས་ལྷབ་ནི། ཚོང་ལཱ་གསརཔ་འགོ་བཙུགས་ནི། ལེགས་པའི་གི་བསྟུན་གྲོས་འབད་ནི། གོང་མའི་གི་ཞབས་སར་བཅར་ནི། ཁྲུས་གསོལ་ལ་སོགས་པའི་ཁྲུས་ཀྱི་ལཱ་ལུ་བརྩོན་ནི་དང་དེ་ལས་དར་འཕྱར་ནི་ཚུ་ལེགས་ཤོམ་འདུག་ཞུ་ནི། ཨིན་རུང་ར་ཏེ་མགྱོནམ་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཞུ་ནི། དེ་ལས་གནངས་ཚེ་རང་ཟླ་གཉིས་པའི་གི་ཚེས་11་གཟའ་ཟླཝ་ལུ་ཏེ་གཟའ་སྐར་འཕྲོད་སྦྱོར་བཟང་རུང་ར་དྲང་སྲོང་ཡོན་གོང་ཕོགཔ་ལས་བརྟེན་ཏེ་གིས་སྦེ་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་སྨན་སྦྱོང་ནི། རིག་གནས་ཡིག་རྩིས་ལྷབ་ནི། ཁྱིམ་གསར་པའི་ནང་ལུ་འཛུལ་ནི། སྡོད་གནས་སྤོ་ནི། ཁྱིམ་ཐོག་བཀབ་ནི། རླུང་དར་འཕྱར་ནི། གཉེན་རྐྱབ་ནི་དང་རྟེན་འབྲེལ་བརྩི་ནི། དེ་ལས་གོང་མའི་གི་ཞབས་སར་བཅར་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་ཨིནམ་འདྲཝ་ཅིག་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས་ཞུ་ནི། ཏེ་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་གཤིས་ཀྱི་སྐོར་ལས་དེ་བཟུམ་སྦེ་ར་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཞུ་ཚར་ཡི། ཏེ་ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་འདི་ཚུ་འཕྲོ་མཐུད་དེ་ར་གསན་གནང་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་Chief Strategy and Transformation Officer གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt ནང་ལུ་སྤྱི་ཟླ་4པའི་སྤྱི་ཚེས་15གི་ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་20004དེ་ལས་གློག་འཕྲིན་ཁ་བྱང་hr@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་རྣམས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ནི་དང་འབྲུག་མི་ཕྱི་ནང་གཉིས་ལུ་ཡོད་མི་ག་ར་དགའ་སྐྱིད་ཀྱི་དཔལ་ལུ་གནས་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་བུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཀྱི་ཐོག་ཐིམ་ཕུག་ལྕང་སྤྱོད་ཀྱི་ལྷ་ཁང་ནང་ལུ་སྦེ་རང་ཟླ་2པའི་ཚེས་14ལས་19ཚུན་སྒྲོལ་མ་འབུམ་མདོས་ཆོག་དང་བཅས་གནང་ནི་ཨིནམ་ལས་དེའི་སྐབས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལུ་བཀའ་བསྒོ་གནང་ནི། ཚེས་19ལུ་འཛམ་གླིང་ནང་ལུ་དམག་འཁྲུག་ལས་བརྟེན་དཔལ་འབྱོར་གྱི་གནས་སྟངས་སྐྱོ་དྲགས་ཐོན་ཡོདཔ་ལས་རྒྱུ་ནོར་ལོངས་སྤྱོད་དར་ཞིང་རྒྱས་ནི་ལུ་དམིགས་ཏེ་ཚོགས་འཁོར་དང་ཛམ་བྷ་ལའི་བཀའ་དབང་བཅས་གནང་ནི་ཨིནམ་ལས་ག་ར་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དབང་འདུས་རྫོང་ཁག་20རྒེད་འོག་གི་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྤྲུལ་སྐུ་རྣམ་རྒྱལ་རིན་པོ་ཆེ་མཆོག་གི་དབུ་བཞུགས་ཀྱི་ཐོག་རང་ཟླ་2པའི་ཚེས་11ལས་14ཚུན་བསམ་གཏན་སྒང་རྒེད་འོག་ཡར་རྒྱས་ཚོགས་ཁང་ནང་ལུ་སྦེ་ཚོགས་གནང་ནི་ཨིནམ་ལས་དེ་གི་སྐབས་འཕགས་པ་སྤྱན་རས་གཟིགས་ཀྱི་བཀའ་དབང་ཡང་གནང་ནི་ཨིནམ་ད་ཚེས་15ལུ་གསེར་ཁང་ལྷ་ཁང་ནང་སྦེ་ཞིང་གཤེགས་དམ་པ་སྐྱབས་རྗེ་ཁྲི་ཟུར་རིན་པོ་ཆེ་བསྟན་འཛིན་དོན་གྲུབ་མཆོག་གིས་སྐུ་གཤེགས་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་ཡོངས་མ་ཎི་དུང་སྒྲུབ་ཚོགས་པར་བྱོན་གནང་ཟེར་དུང་སྒྲུབ་ཚོགས་པ་ཡོངས་ཀྱིས་ཞུ་བ་ཕུལཝ་ཨིན་མས། མགར་ས་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བརྒྱད་པ་འདི་གཞུང་གྲྭ་ཚང་གི་མདོ་གཞི་སློབ་དཔོན་དབུ་བཞུགས་ཀྱི་ཐོག་ལས་རང་ཟླ་2པའི་ཚེས་15ཤུལ་མམ་ལས་ཚེས་19་སྤྱི་ཟླ་4པའི་སྤྱི་ཚེས་2ལས་6ཚུན་ཉིན་གྲངས་ལྔ་ཡི་རིང་ལུ་ཚོགས་གནང་ནི་ཨིནམ་ད་ཚེས་19ལུ་སངས་རྒྱས་སྨན་བླའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་དགོངས་ཁྱེར་ཚེས་གྲངས་ལུ་རང་སོའི་ཞལ་ཆ་དང་ཞལ་རས་ཚུ་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། དེ་མ་ཚད་སྨོན་ལམ་ཆེན་མོ་ཚོགས་པའི་སྐབས་གསོལ་ཚོགས་དང་གསོལ་ཇ་དྲང་ནི་དང་ཞལ་འདེབས་ཕུལ་ནི་གི་ཐུགས་འདོད་ཡོད་མི་དད་ལྡན་སྦྱིན་བདག་ཚུ་གིས་དགོངས་ཁྱེར་ཚེས་གྲངས་ལུ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་16288104དང་17536465ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Bhutan Lottery, changing people's lives. རང་ཟླ་2པའི་ཚེས་11ལས་25ཚུན་སྤུངས་ཐང་ཁ་ཀུ་རུ་ཐང་བཛྲ་གུ་རུ་དུང་སྒྲུབ་ལྷ་ཁང་ནང་ལུ་སྦེ་གཞུང་གྲྭ་ཚང་གི་འགོ་འདྲེན་ཐོག་ལས་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཉིན་གྲངས་ལྔ་གི་རིང་ལུ་སློབ་ལྷན་རྒྱས་དབུ་བཞུགས་ཀྱི་ཐོག་བླ་སློབ་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་རང་སོའི་ཞལ་རས་དང་ཞལ་ཆ་ཚུ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1776990དང་1750273ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་འདི་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་འདི་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་འདི་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་ ལོ་ལྟར་བཞིན་དུ་ནུས་ཤུགས་ཀྱི་དགོས་མཁོ་འདི་ཡར་སེང་འགྱོ་དོ་ཡོདཔ་ལས་དུས་རྒྱུན་དུ་གནམ་བྱཱར་ལུ་རླུང་བསིལ་གྱི་མཐུན་རྐྱེན་དང་དགུན་ལུ་དྲོད་རྫས་ལག་ལེན་འཐབ་ནི་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་ནུས་ཤུགས་མངམ་སྤྱོད་པའི་སྒང་ལས་ཏེ་གློག་མེ་གི་སྤྱོད་འཐུས་འདི་ཚུ་ཡང་མཐོ་སུ་སྦེ་སྤྲོད་དགོ་པས་ལགས། ཁྱོད་ལུ་གནས་སྟངས་འདི་བསྒྱུར་བཅོས་འབད་ནི་གི་དབང་ཚད་ཡོདཔ་ལས་ནུས་ཤུགས་སྤྱོད་ནི་གི་ཚད་གཞི་མར་ཕབ་འབད་དེ་མཐའ་འཁོར་གནས་སྟངས་ལུ་གནོད་པ་མར་ཕབ་འབད་གནང་། དེ་ཡང་ནུས་ཤུགས་ཀྱི་ཤུགས་ཚད་མཐོ་སུ་སྦེ་མ་དགོ་མི་ཨེལ་ཨི་ཌི་གི་ཤེལ་ཏོག་དང་གློག་མེ་ཐགཔ་ཚུ་ལག་ལེན་འཐབ་གནང་ཟེར་ཞུ་ནི་ཨིན། དེ་བཟུམ་སྦེ་གློག་མེ་དང་འབྲེལ་བའི་ཅ་ཆས་ཚུ་ཡང་སྐར་རྟགས་ཀྱི་གནས་ཚད་ཡོད་མི་ཚུ་ལག་ལེན་འཐབ་དགོཔ་ བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨོ་ནར་མེ་ཇིག་8་པྲོ་5G འགྲུལ་འཕྲིན་གསར་བཏོན་འབད་ཡོད་མི་འདི་བཀྲ་ཤིས་བརྒྱུད་འཕྲིན་ལས་ཐོབ་ཚུགས་ཟེར་ཨིན་མས། ཡུན་ཐུབ་ཅན་གྱི་འགྲུལ་འཕྲིན་འདི་གསར་བཏོན་འབད་མི་དང་འབྲེལ་གོང་ཚད་དངུལ་ཀྲམ་10་དེ་ཅིག་གནས་པའི་ཨོ་ནར་ཝཆ་དང་ཨོ་ནར་ཨོ་རི་ཇི་ནཱལ་ཀེསི་དེ་ལས་ཨོ་ནར་ཨིར་བཌསི་X7e ཨེཀ་ཊིབ་ཚུ་རིན་མེད་སྦེ་བྱིན་དོ་ཡོདཔ་ད་ལོ་གཅིག་གི་རིང་ཟླཝ་རེ་ནང་ཌེ་ཊ་7GB་རེ་ཐོབ་ཟེར་ཨིན་མས། གོང་ཚད་མར་ཕབ་སྟེ་སྤྱི་ཟླ་3་པའི་སྤྱི་ཚེས་21་ལས་སྤྱི་ཟླ་4་པའི་སྤྱི་ཚེས་3་ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ས་གོ་ཁག་ཚུ་ནང་ལས་ཕར་ཊ་ཝར་ཕའུན་ཌེ་ཤཱན་དང་སོ་ལར་ཕའུན་ཌེ་ཤཱན་བཟོ་སྐྲུན་འབད་ནི་དེ་ལས་བ་འཇོ་དང་རྟ་རྒྱུག་ལུ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4་པའི་སྤྱི་ཚེས་6་དང་14་ཉིནམ་ཆུ་ཚོད་12་ཀྱི་ནང་འཁོད་ཡོངས་འབྲེལ་ཐོག་ལས་བཙུགས་དགོཔ་དང་ཡིག་ཆ་ཚུ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་4་པའི་སྤྱི་ཚེས་15་ལས་ཉིན་གྲངས་21་གི་རིང་ཏི་རུ་དངུལ་ཀྲམ་110,045་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་དེ་འཕུར་འགྲུལ་མ་འབད་བའི་གི་ཆུ་ཚོད་3གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གི་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མིའི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.btགི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་རིས་ང་ནཱ་ལ་དྭགས་ཀྱི་ཁྲོམ་ཚོགས་གླེ་ཟེར་ས་ལུ་ལྷོད་དེ་ཡོད་ལགས། ནཱ་གླེ་གི་ཁྲོམ་ཚོགས་འདི་ནང་ལུ་ལྷོདཔ་ད་ལུ་ཏེ་ཁྲོམ་འདི་ཚུ་ག་ར་ཨ་ནི་གངས་རི་གིས་སྐོར་ར་རྐྱབ་སྟེ་གི་སྦེ་གནམ་མེད་ས་མེད་འཇའ་ཆི་ཆི་སྦེ་འདུག་ལགས། ཏེ་ད་རིས་འབད་ཚེ་ང་མར་ནིའུ་ལྡི་ལི་ལས་ལྷོད་ཅི་ལགས། ང་ལ་དྭགས་ཀྱི་ས་ཁོངས་ནང་ལྷོདཔ་ཅིག་འདི་ནང་སྡོད་མི་གི་མི་དང་ཁྱིམ་ཚུ་ག་དེ་སྦེ་མཐོང་དོ་ཡོད་ག་ཟེར་བལྟ་དགོ་མནོ་སྟེ་ཡོདཔ་ཨིན། ཁོང་སྡོད་ས་གི་ཁྱིམ་ཚུ་གླེ་ལུ་འབད་བ་ཅིན་ལྕང་མ་ཤིང་དང་ཀ་ཤིང་ཚུ་བཙུགས་པའི་སྦུག་ལུ་རྐྱབ་སྟེ་འདུག། ཁྱིམ་ནང་ན་བལྟཝ་ད་ལྕངམ་དང་འདམ་ཚུ་ཡང་ཀ་ཤིང་དང་ལྕང་མ་ཤིང་ཚུ་ལག་ལེན་འཐབ་སྟེ་ཡོདཔ་ལས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་འབད་བ་ཅིན་ཤིང་འདི་ཚུ་ཐགས་ཤིང་སྦེ་ལག་ལེན་འཐབ་མ་ཤེས། ཁྱིམ་རྐྱབ་ནི་གི་དོན་ལུ་གོ་མ་ཆོད་པའི་གི་གྲངས་སུ་ཨིན། མཐའ་འཁོར་ལས་ཕར་གླང་མ་ཤིང་ཚུ་ལུ་བལྟཝ་ད་ཤིང་གི་པགས་ཀོ་ཚུ་བཤུབས་ཏེ་མཐོངམ་ལས་དེ་ཚུ་གནམ་དགུན་ལུ་ར་དང་ལུག་ཚུ་གིས་རྩྭ་མེད་པའི་གི་དུས་ལུ་པགས་ཀོ་བཤུབས་ཏེ་བཟའ་བའི་གི་ཤུལ་ཨིན་མས། འདི་ལུ་བལྟ་སྟེ་ང་གིས་ག་ཅི་ཤེས་ཚུགས་ཅི་གོ་ཟེར་བ་ཅིན་ས་ཆ་འདི་ལ་ཁ་མཐོ་ས་ཅིག་ཨིནམ་སྦེ་ཧ་གོཝ་མ་ཚད་གནམ་དགུན་ལུ་ཟླཝ་ལས་བཅད་དེ་ཁཝ་གིས་སྤུབཔ་ཨིནམ་ཤེས་ཅི། ང་གླེ་གི་ཁྲོམ་ནང་བཤལ་འགྱོ་བའི་སྒང་ཨིན། ཁྲོམ་འདི་ནང་མི་རིགས་མ་འདྲཝ་ལེ་ཤ་མཐོང་རུང་ལ་དྭགས་ཀྱི་མི་ངོ་མ་ཚུ་ང་བཅས་དང་འདྲཝ་སྦེ་འདུག། ཁྲོམ་འདི་ནང་གི་མི་ཚུ་དང་འབྲེལ་བ་འཐབ་སྟེ་ཁོང་གི་བློ་སླབ་ཐངས་ལུ་བལྟ་བའི་སྐབས་ཉམ་ཆུང་སྦེ་སྡོད་མི་ཅིག་སྦེ་ཚོར་ཡི། ལ་དྭགས་ཀྱི་ས་ཆ་འདི་ས་ཁ་མཐོ་ས་བྱེ་མའི་ཐང་འབད་རུང་གཡུས་ཁ་ལུ་འགྱོ་བལྟ་བ་ཅིན་ཚོད་བསྲེ་གི་རིགས་ཚུ་ལེགས་ཤོམ་སྦེ་ར་བཙུགས་ཏེ་འདུག། ཕྱི་རུ་ཁམས་ཁྲོམ་ཁ་ཉེ་འདབས་ཀྱི་གཡུས་ཚུ་ནང་ལས་སོ་ནམ་པ་ཚུ་གིས་ཚོད་བསྲེ་མ་འདྲཝ་ཚུ་བཙོང་པར་འབག་འགྱོཝ་ཨིན་མས། ལ་དྭགས་ཀྱི་ས་གནས་འདི་འབྲུག་ལས་ཐག་རིང་ས་ཅིག་ལུ་འབད་རུང་མི་མང་ཤོས་ཅིག་གིས་ར་འབྲུག་རྒྱལ་ཁབ་ཀྱི་སྐོར་ལས་ཧ་གོ་སྟེ་འདུག། फिर यहाँ ནང་པ་སངས་རྒྱས་का है ना? जुले, सोनम। सोनम। सोनम, सोनम यांगड्रोल। མི་ཚུ་གིས་ང་འབྲུགཔ་ཨིནམ་ཤེས་ཞིནམ་ལས་ཁོང་དང་གཅིག་ཁར་ལེགས་ཤོམ་སྦེ་ར་ངོ་ཤེས་འདྲིས་ཤེས་ཡོདཔ་བཟུམ་སྦེ་ལྟོ་བཟའ་སོང་ཇ་གི་དེ་དྲང་གེ་ཟེར་ཁ་བཟང་འབད་མི་ཡང་ལེ་ཤ་ཐོན་མས། अच्छा, अच्छा। नहीं तो मैं चाय बनाएगा। अच्छा। छाजा बनाएगा। अच्छा। शुक्रिया, शुक्रिया, टाशी देलेक। अच्छा। ཡ་ཇུ་ལེ། ཇུ་ལེ། ཡ་ཇུ་ལེ། འབྲུག་པའི་རྒྱན་ཆས་གྱོན་མི་མཐོང་པའི་སྐབས་མི་ཚུ་དགའ་སྣང་སྦོམ་སྦེ་སྐྱེས་ཏེ་ང་བཅས་འབད་སར་འོང་ཞིནམ་ལས་འབྲུག་གི་སྐོར་ལས་ལེ་ཤ་འདྲི་དོ་ཡོདཔ་མ་ཚད་འབྲུག་རྒྱལ་ཁབ་འདི་དགའ་སྐྱིད་སྐྱོང་སྡོད་མི་ཅིག་ཨིན་ཟེར་སླབ་ནི་འདུག། I'm Drukpa. अच्छा, Drukpa, yeah. हाँ। The Leh is the hidden place and very, very old. Oh. Very few people know. Nowadays it is developed. འདི་ནང་ཡོད་མི་མི་རྒན་ཤོས་ཚུ་ལུ་དང་ཕུ་ལ་དྭགས་འདི་ག་ཅི་བཟུམ་སྡོད་ཅི་ག་ཟེར་དྲིཝ་ད་ལོ་སྟོང་ཕྲག་ལེ་ཤ་ཕྱི་ཁའི་མི་དང་འབྲེལ་བ་མ་འཐབ་པར་སྡོད་ཡོདཔ་མ་ཚད་ས་ཆའི་གནས་སྟངས་ལས་བརྟེན་ཏེ་ས་གནས་ནང་འགོ་དང་པ་སྣུམ་འཁོར་མེན་པར་གནམ་གྲུ་འདི་མཐོང་ཅི་ཟེར་སླབ་མས། ཏེ་ཨ་པ་གི་མཚན། མཚན། མིང་མིང་། མིང་དགོན་ཅ་ངེའི་མིང་ལ་ཨོ་བསམ་གྲུབ། བསམ་གྲུབ། ཨཔ་བསམ་གྲུབ་ལགས། ཏེ་གོ་གི་མིང་ག་ཅི་ལོ་ལགས། The name of your dress? དགོན་ཅ། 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 ད་ཧ་ལམ་ཅོག་ར་འཐདཔ་སྦེ་ཏེ་ལགས་ང་བཅས་ཀྱི་ལགས། One is same almost. ཏེ་ང་བཅས་ཀྱི་ཏེ་ what do you call this pocket? ནམ་རག། ནམ་རག། ང་བཅས་ཧེམ་ཅུང་ལུ་ནམ་རག་ཟེར་མི་མས་ལགས། ནམ་རག། ཏེ་མར་འབད་བ་ཅིན་སྒོམ་ཆེན་གྱི་བཟུམ་སྦེ་མས་ལགས་ཁོང་གི་འདི་ཡ་ཙི་ཙི་སྨོ། ཏེ་སྐེ་རགས། This is སྐེ་རགས། ཨོ་སྐེ་རགས། ཨ་ནི་འདི་ཅོག་ར་འཐདཔ་སྦེ་མས་ལགས་སྐེ་རགས་ཟེར། སྐེ་རགས། We call སྐེ་རགས། སྐེ་རགས། ཨོ་སྐེ་རགས། There is very little. ཨོ། ལགས་སོ། ཨོ་ཀེ། བཀའ་དྲིན་ཆེ། ཐུགས་རྗེ་ཆེ། ཇུ་ཇུ། འབྲུག་རྒྱལ་ཁབ་ནང་ཨིན་པ་ཅིན་ང་བཅས་ཀྱིས་ཆུ་འཐུང་ཞིནམ་ལས་ད་ཨ་ནི་དམ་ཤིང་འདི་བཀོ་བཏངམ་མས་སྨོ་ལགས། ཏེ་ནཱ་འབད་བ་ཅིན་ཁོང་གིས་ཨ་ནི་བཀོ་མ་བཏང་པར་ནང་ཁོག་ནང་འཐུང་ཞིནམ་ལས་དེ་ལས་ད་རུང་ལོག་ལག་ལེན་འཐབ་སྟེ་གིས་སྦེ་ནཱ་ཏི་རུ་གསུམ་གསུམ་སྦེ་བཙོངམ་མས་ལགས། ད་ནཱ་ལས་ཆུ་དེ་ཞིནམ་ལས་ཆུ་དམ་ཤིང་གང་དང་ཨ་ནི་བོ་ཊོལ་དམ་ཤིང་གཅིག་ཁར་འབག་པ་ཅིན་ཏི་རུ་10་མས་ལགས། ཏེ་མར་ཁྲོམ་ཁ་ལས་ཉོ་བ་ཅིན་ཏི་རུ་20་མས་ལགས། ཏེ་ཨ་ནི་སྦེ་བལྟཝ་ད་ལུ་མཐའ་འཁོར་གནས་སྟངས་ལུ་ཕན་པ་ལུ་ང་བཅས་ཆུ་འཐུང་མི་ལུ་ཕན་པ་ལུ་ལེགས་ཤོམ་ཅིག་ཨིན་མས་ལགས་མ་པ། ལ་དྭགས་ཀྱི་མི་ཚུ་གི་འཚོ་བ་གཙོ་བོ་ར་སྒོ་ནོར་གྱི་ཐོན་སྐྱེད་ལུ་བརྟེན་དོ་ཡོདཔ་ད་གནམ་བྱཱར་ལུ་འབད་བ་ཅིན་འདི་ནང་ཡོད་པའི་ལམ་སྲོལ་དང་ས་ཆ་ལུ་བརྟེན་ཏེ་ལྟ་བཤལཔ་ཚུ་ལས་འོང་འབབ་བཟོ་ནི་ལུ་གཙོ་བོ་ཅིག་ཨིན་མས། ལ་དྭགས་ཀྱི་མི་སེར་ཚུ་གིས་རྒྱན་ཆས་འདི་ཚུ་དང་མཉམ་གཅིག་གཡུ་དང་བྱུ་རུ་གིས་བརྒྱན་ཏེ་མཐོངམ་ལས་ངེའི་སེམས་ཁར་ཁྲོམ་ཁར་གཡུ་དང་བྱུ་རུ་ངོ་མ་ཚུ་ལེ་ཤ་སྦེ་མཐོང་ཚུགས་པའི་རེ་བ་བསྐྱེད་ཅི། ཨིན་རུང་ཁྲོམ་ཁ་ལས་ཕར་གཡུ་དང་བྱུ་རུ་ངོ་མ་ཚུ་ལེ་ཤ་སྦེ་མ་མཐོང་རུང་སྤྱིར་བཏང་གི་ད་རེས་ནངས་པ་ང་བཅས་རའི་འབྲུག་རྒྱལ་ཁབ་ནང་ཡང་མཐོང་ཚུགས་མི་གཡུ་གསར་དང་རྡོ་གཡུ་ཚུ་ལེ་ཤ་འདུག། This way, this way. Oh. ལ་དྭགས་ལས་སྦྲམ་རྩི་ལྡན་དང་སྐབས་རེ་པ་ཤི་མི་ན་ཤཱལ་ཐོན་སའི་ས་གནས་ཅིག་སྦེ་སླབ་ལས་དེ་ཚུ་གཅིག་བ་གཅིག་ལེགསཔ་སྦེ་མཐོང་ཚུགས་པས། ཚོང་པ་ཚུ་གིས་སླབ་མི་ནང་འགྲམ་རྩི་གདན་ལེགས་ཤོམ་ཚུ་བཏུབ་པ་པ་སྦེ་འོངམ་མེན་པར་གསརཔ་ཁལ་ཁལ་སྦེ་འོང་དོ་ཡོདཔ་ད་གདན་གཅིག་ལས་ར་ཁ་དོག་གཉིས་སྦེ་མཐོང་ཚུགསཔ་ཨིན་ཟེར་སླབ་མས། ཏེ་ཁྲོམ་གྱི་ལྟག་ལུ་ར་རྒྱལ་པོའི་ཕོ་བྲང་སྦོམ་སྦེ་མཇལ་ཚུགས་པས། ཕོ་བྲང་འདི་དུས་རབས་17པའི་ནང་རྒྱལཔོ་སེང་གེ་རྣམ་རྒྱལ་གྱིས་བོད་ལུ་ཡོད་པའི་ལྷ་ས་པོ་ཏ་ལ་དང་འདྲཝ་སྦེ་བཞེངས་པའི་ལོ་རྒྱུས་འདུག། གླེ་ཁྲོམ་ཁ་ལས་བལྟཝ་ད་ཁྲོམ་གྱི་ཕྱོགས་གཅིག་ནང་མཆོད་རྟེན་མ་འདྲཝ་ཅིག་སྒང་ཏོག་གུ་བཞེངས་ཏེ་མཇལ་མི་འདི་གནམ་ལོ་1991ལུ་ཇ་པཱན་གྱི་དགེ་སློང་ཅིག་གིས་བཞེངས་ནུག། མཆོད་རྟེན་གྱི་མཚན་ཡང་ཤཱནྟི་སི་ཏུ་པ་ཟེར་སླབ་དོ་ཡོདཔ་ད་ང་བཅས་ར་གིས་འབད་བ་ཅིན་ཞི་བའི་མཆོད་རྟེན་ཟེར་ཞུ་དགོཔ་ཨིན་མས། འདི་གི་ནང་རྟེན་དང་རྩ་ཆེ་ཧིང་ག་དེ་སྦེ་ཨིན་ན་མ་ཤེས་རུང་འདི་ནང་འགྱོ་བལྟཝ་ད་གླེ་གི་ས་ཆ་འདི་གཡས་གཡོན་མེད་པར་མཐོང་ཚད་ཆེ་ཏོག་ཏོ་སྦེ་མཐོང་ཚུགསཔ་ལས་ལ་དྭགས་ལུ་བྱོན་པ་ཅིན་འདི་ནང་བྱོན་ཞིནམ་ལས་ག་དེ་སྦེ་མཐོང་དོ་ག་ཟེར་ནི་འདི་ཐུགས་ལས་ཡལ་མ་སོང་། ལ་དྭགས་ཟེར་མི་འདི་ཐག་རིང་ས་ཅིག་ནང་འབདཝ་ལས་ངེ་གི་འཆར་གཞི་འདི་གླེ་གི་ས་ཆ་འདི་བལྟ་ཞིནམ་ལས་ལོག་འོང་ནི་མེན་པར་དོ་རུང་ཡང་ས་གནས་གཞན་ཁར་ས་ཆ་ཚུ་ག་དེ་སྦེ་འདུག་ག་བལྟ་ནི་གི་དོན་ལུ་གྲ་སྒྲིག་འབད་བའི་སྒང་ཨིན། ང་བཤལ་འགྱོ་ས་འདི་གླེ་གི་ཤར་ལྷོ་ཁ་ཐུག་ལུ་སྦེ་བྱང་ཐང་ལུང་ཕྱོགས་ནང་ཨིན། ས་གནས་འདི་གླེ་ལས་ཀི་ལོ་མི་ཊར་150དེ་ཅིག་སྣུམ་འཁོར་ནང་འགྲོ་འགྲུལ་འབད་དགོ་པའི་ས་ཁར་ཨིན་མས། སྣུམ་འཁོར་ནང་འགྲོ་འགྲུལ་འབད་དེ་འགྱོཝ་ད་གངས་དང་རི་ཚུ་ཤིང་དང་རྩྭ་ཚུ་ག་ནི་ཡང་མེད་པར་བྱེ་མའི་ཐང་སྦེ་ཡོད་རུང་ས་ཆ་འདི་ཚུ་ག་ནི་བ་མཛེས་ཏོག་ཏོ་སྦེ་མཐོངམ་ལས་ངེ་གི་འཆར་གཞི་འདི་མ་མཛེས་པས་ཟེར་མནོཝ་མས། འགྲོ་འགྲུལ་འབད་དེ་འགྱོ་བའི་སྐབས་ས་ཆ་འདི་བཟུམ་ནང་མི་ཚུ་གི་འཚོ་བ་འདི་ག་དེ་སྦེ་སྐྱོང་དོ་ཡོདཔ་ཨིན་ན་ཟེར་མནོ་བསམ་བཏང་དགོཔ་བྱུང་ཡི། གངས་རྫ་རོང་ཚུ་གི་སྦུག་ན་གངས་ལས་ཁྱེགས་ཚུ་བཞུ་སྟེ་རོང་ཆུ་ཚུ་མ་ཆད་པར་ཡོདཔ་ལས་སོ་ནམ་པ་ཚུ་གིས་ཁྱེགས་བཞུ་བའི་ཆུ་ལུ་བརྟེན་ཏེ་ལོ་ཐོག་ཚུ་བཏབ་སྟེ་སྡོདཔ་ཨིན་མས། ཨ་ནི་ག་ཅི་སྨོ། ཨ་ནི་ག་ཅི་སྨོ། དཀར་ཆེ། དཀར་ཆེ། ཨ་ལ་ལ། དཀར་ཆེ་མེན་མས་ལགས། ནཱ་ལ་དྭགས་ཀྱི་མི་རོགས་ཡར་ལ་མཐོ་ས་ལུ་སྡོད་མི་འདི་ཚུ་གིས་ཨ་ནི་དཀར་ཆེ་ཟ་མས་ལགས། ཨ་ནི་ད་ཨོམ་ཨིན་མས་ལགས། ཨོམ་དང་གཅིག་ཁར། ཨ་ནི་ཨིན་ན་ལགས། སུ་ཇཱ་ཨིན་ན་སུ་ཇཱ། ས་གི་མིང་ག་ཅི་སྨོ། ན་ས་གི་མིང་ཡུལ་གྱི་མིང་། ཡུལ་གྱི་མིང་། མི་རུ། པའོ་གཞི་མེད་མེད་ལགས། ན་མི་རུ་གི་མི་དང་གཅིག་ཁར་སྐབས་ཅིག་ཟ་བའི་སྒང་ཨིན་ལགས། आप लेंगे? लो ना। ཞིང་ལཱ་འབད་བའི་སྒང་ཨིན་ན། ཨ་མ་མིང་། ཨ་མ་གི་མིང་རིན་ཆེན་དབང་མོ། རིན་ཆེན་དབང་མོ། ཨོ། འབྲུག་ལུ་ལྷོད་ཅི་ག། སླེབས་འབྲུག། འབྲུག་ལུ་སླེབས། རྟ་ལུ་ཞོན་འགྱོ་འགྱོཝ་ཨིན་ན། ཉིན་གྲངས་ག་དེ་ཅིག་ཨིན། བདུན་ཕྲག་གཅིག། ག་དེ་སྦེ་འདུག། སེམས་དགའ་ཡི་ག་ཕར། བདེ་མོ་ར་སྐྱིད་པོ་ར། ཨ་མ་གི་སྐྱེས་ལོ་ག་དེ་ཅིག་ཨིན། 60 ལྷག་ཙམ། 60 ལྷག་ཙམ། ཇུ་ལེ་ཇུ་ལེ་ཇུ་ལེ། ཇུ་ལེ། ཨ་མ། སྣུམ་འཁོར་ནང་འགྲོ་འགྲུལ་འབད་དེ་འགྱོཝ་ད་གཡུས་ཚན་ལེ་ཤ་ཅིག་མཐོངམ་ལས་གཡུས་ཁའི་མི་ཚུ་དང་འབྲེལ་བ་མ་འཐབ་པར་ཕྲང་སྟེ་ར་འགྱོ་བ་ཅིན་གཡུས་ཁའི་གནས་སྟངས་དང་མི་ཚུ་གི་སྤྱོད་ལམ་ཚུ་ཧ་མི་གོ་ནི་ཨིན་མས་མནོ་སྟེ་གཡུས་ཚན་ཅིག་ནང་འཐོན་བལྟ་བའི་སྒང་ཨིན། མིང་བསོད་ནམས། བསོད་ནམས། མི་རུ་གཡུས་འདི་ས་གནས་མཐའ་ཟུར་ཅིག་ནང་ཨིན་རུང་དེ་ནང་གི་མི་དང་གླེ་ཁྲོམ་གྱི་ས་ཁོངས་ནང་སྡོད་མི་གཉིས་ཆ་ར་གིས་རྒྱལམོ་སྐྱོང་ཐངས་འདི་བྱམས་བརྩེའི་ཐོག་ལས་འབད་དོ་ཡོདཔ་ལས་ལམ་སྲོལ་ལེགས་ཤོམ་ཅིག་སྦེ་མཐོང་ཅི། ག་ནི་མི་ཤོར། ལྟོ་ཟ་སྦེ། ལྟོ་ཟ་སྦེ་འོང་ཡི། ལ་དྭགས་ཀྱི་མི་ཚུ་གི་ཁྱིམ་ནང་ཅ་ལ་བཞག་ཐངས་ཡང་ཅོག་གཅིག་སྦེ་ཨ་ནི་བཟུམ་སྦེ་བང་སྒྲོམ་ནང་ཤེལ་དང་དེ་ཚུ་ལྟེམ་ལྟེམ་སྦེ་བཙུགས་ཏེ་འདུག། ང་གིས་གཟིགས་བལྟ་མི་ཁྱིམ་ནང་འབད་བ་ཅིན་གནམ་དགུན་གྱང་པའི་སྐབས་ལུ་མེ་གསོ་ནི་གི་དོན་ལས་མེ་བཙའ་བུ་ག་རི་འདི་གཡུ་ཁྲ་ཚུ་བརྡབས་ཏེ་ཆོ་འཕྲུལ་བཀལ་ཏེ་འདུག། སྤྱིར་བཏང་གི་དེ་ནང་གི་ཁྱིམ་ཚུ་ཡང་ཨོ་ཏོག་ཏོ་སྦེ་རྐྱབ་སྟེ་ཡོདཔ་མ་ཚད་ཁྱིམ་ནང་ཡང་རང་ལུ་དགོ་པའི་ཅ་ལ་ཚུ་ཚངམ་སྦེ་སྒྲུབ་སྟེ་མཐོངམ་ལས་འབྱོར་པ་དང་ལྡན་ཏོག་ཏོ་སྦེ་འདུག། ལ་དྭགས་ལུ་སྡོད་མི་མི་ཚུ་གི་ཆོས་ལུགས་འདི་ཕྱི་པ་དང་ནང་པ་གཉིས་ཆ་ར་ཡོད་རུང་མང་ཤོས་ཅིག་ར་ནང་པའི་ཆོས་ལུགས་བསྟེན་མི་ཡོད་པའི་ཁར་ལུ་མི་རིགས་ཡང་བོད་དང་འབྲུག་མི་ཚུ་དང་འདྲཝ་སྦེ་མཐོངམ་མས། ང་སྣུམ་འཁོར་ནང་འགྲོ་འགྲུལ་འབད་མི་ལམ་ཚུ་ཡང་རྩི་ནག་ལེགས་ཤོམ་སྦེ་བཏང་སྟེ་ཡོདཔ་ལས་ལྟ་བཤལཔ་ཚུ་གི་དོན་ལུ་ལམ་རག་རོག་མེན་པར་ས་ཆ་ཚུ་ལུ་ལྟདམོ་བལྟ་སྦེ་སྤྲོ་ཉམས་ཀྱི་སྒོ་ལས་འགྱོ་ཚུགས་པས། ཨ་ནི་ལཱ་གི་མིང་ཏང་ལང་ལང་ཟེར་མི་ཨིན། ལ་འདི་རྒྱ་གར་རྒྱལ་ཁབ་ནང་མཐོ་ཤོས་ཚུ་གི་གྲངས་སུ་འབདཝ་ལས་ལམ་འགྱོཝ་ད་ལ་དུག་ག་ཅི་མི་ཕོག་པར་སྣུམ་འཁོར་ནང་འགྲོ་འགྲུལ་འབད་རུང་ལ་དུག་བཤལ་ཏེ་བུང་བཏང་ནི་ལུ་ལཱ་ཁག་བཏང་མས། ལ་འདི་ཁར་གནམ་བྱཱར་དགུན་མེད་པར་ཁཝ་གིས་སྤུབས་ཏེ་ཡོདཔ་མ་ཚད་ཚ་དྲོད་ལས་འབད་རུང་ཟླཝ་ལྔ་པའི་ནང་ལས་ཡང་བསིལ་ཀྲག་ཀྲ་སྦེ་འདུག། ལ་དྭགས་ཀྱི་ས་ཆ་འདི་མཛེས་ཏོག་ཏོ་སྦེ་ཡོདཔ་ལས་བརྟེན་ལྟ་བཤལཔ་ཚུ་གི་དོན་ལུ་ལམ་དང་གནས་སྐབས་ཀྱི་ཟ་ཁང་ཚུ་ཡང་བཙུགས་ཏེ་མཐོང་མས། འབྲུག་རྒྱལ་ཁབ་ནང་འབད་རུང་ཐགས་འཐག་ནི་གི་ལུགས་སྲོལ་འདི་ལེགས་ཤོམ་ཅིག་ཨིན་པའི་ཁར་ལུ་འོང་འབབ་བཟོ་ནི་གི་གཞི་ཅིག་ཡང་ཨིན། क्या है ये? ཙུག་གདན། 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 ཁུ་ལུ་ཙུག་གདན་གཡག། གཡག་གི་ཨིན་ན། གཡག་ཨིན། བཙོང་ནི་གི་ཨིན་ན་ཨ་ནི། ཐགས་འཐག་མི་འདི་ག་ཏེ་བལྟ་རུང་མང་ཤོས་ར་མི་རྒན་ཤོས་ཚུ་རྐྱངམ་ཅིག་གིས་སྤྲོ་བའི་སྒོ་ལས་འཐགཔ་མ་གཏོགས་གཞོནམ་ཚུ་གིས་ད་རེས་ནངས་པ་འཕྲུལ་གྱིས་འཐག་པའི་གོ་ལའི་རིགས་ཚུ་བཏོན་དོ་ཡོདཔ་ལས་ཨ་ནི་བཟུམ་མའི་མི་རྒན་ཤོས་ཚུ་མེདཔ་འགྱོ་བའི་སྒང་ལས་དང་ཕུ་གི་སྲོལ་ཡང་ཁོང་དང་མཉམ་གཅིག་ཡལ་ནི་གི་ཉེན་ཁ་མཐོང་མས། 10། 10 दिन। ལ་མཐོ་སར་སྡོད་མི་ཚུ་གིས་མང་ཤོས་ར་འཚོ་བ་གཙོ་བོ་ལ་ནོར་ལས་བརྟེན་ཏེ་ཡོདཔ་མ་ཚད་དེ་གི་ནང་ལས་ཡང་ལུག་དང་ར་གི་བལ་ལུ་བརྟེན་ཏེ་འོང་འབབ་བཟོཝ་ཨིན་མས། དང་ཕུ་འབད་བ་ཅིན་དེ་བཟུམ་གྱི་གུར་ཚུ་ཆ་རིགས་ཀྱི་ཐགས་ཤིང་ལས་སྤུབས་སྡོད་དོ་ཡོདཔ་ཨིན་རུང་ད་རེས་ནངས་པ་ས་གནས་ཚུ་ནང་གཡག་གི་སྤུ་གིས་འཐག་པའི་གུར་ཚུ་མི་མཐོང་པས། ཆ་རིགས་ཀྱིས་འཐག་པའི་གུར་འབད་བ་ཅིན་ནམ་ཡང་མེདཔ་མ་འགྱོ་བའི་ཁར་མཐའ་འཁོར་གནས་སྟངས་དང་མཐུན་པའི་ཅ་ལ་ཅིག་འབད་རུང་དེ་ཚུ་ནོར་གཞིས་སྤོ་འགྱོ་བའི་སྐབས་འབག་ནི་ལུ་ལྗིད་ཡོད་ནི་དེ་གིས་ད་རེས་ནངས་པ་ཁ་ཤས་ཀྱིས་གུར་དེ་ར་ལག་ལེན་འཐབ་ཨིན་མས། ལ་དྭགས་ཀྱི་ས་གནས་འདི་བྱེ་མའི་གླིང་ནང་འབད་རུང་འཐུང་ཆུའི་དོན་ལས་སའི་འོག་ལས་ཆུ་བཏོན་ནིའི་ཐོགས་ཆགས་ག་ནི་ཡང་མེད་པར་ཡོདཔ་ལས་བྱ་ཐང་ནང་ལྷོད་ལྷོདཔ་བཟུམ་སྦེ་ཡོདཔ་མ་ཚད་ཆུ་ཚུ་ག་ནི་བ་བསིལ་བའི་ཁར་ལུ་གཙང་ཏོག་ཏོ་སྦེ་འདུག། སའི་འོག་གི་ཆུ་འདི་གནམ་དགུན་ལུ་འབད་བ་ཅིན་ཁྱེགས་ཀྱིས་བསྡམས་ཏེ་ཐོན་མ་བཏུབ་ལས་ཆུ་ཐོན་ས་གི་ལྕགས་དུང་འདི་མེ་ཕུ་སྟེ་འདྲེ་བཏགས་དགོཔ་ཨིན་མས། ལ་ནོར་ལུ་བརྟེན་ཏེ་སྡོད་མི་ཚུ་གིས་ས་གནས་ནང་ལས་ག་ཅི་ར་ཐོན་ཏེ་འབད་རུང་འབག་སྟོང་མ་བཏང་པར་དགུན་གྱི་དོན་ལུ་དཀོར་ཆ་སྒྲིག་བཞག་དོ་ཡོདཔ་མས། ཨ་ནི་འདི་བཟོ་ཆ་འདབ་མ་སྐམ་ཨིན་མས། བཟོ་ཆ་འདི་སྤྱིར་བཏང་གི་ང་བཅས་རའི་ནཱ་ལུ་ཡོད་མི་དང་འདྲ་སུ་སྦེ་མཐོང་དོ་ཡོདཔ་ད་དང་ཕུ་དུས་རབས་11པའི་ནང་རྗེ་བཙུན་མི་ལ་རས་པའི་གི་སྲས་ཀྱིས་སྦེ་བཞེངས་མི་གི་བཟོ་ཆ་གི་རིགས་འདི་ཨིན་མས། བྱེ་མའི་ཐང་འདི་ནང་ཤིང་ཐོབ་ནི་འདི་ལཱ་ཁག་ཡོདཔ་ལས་སྤང་ནང་ལས་ཤིང་ཆུང་ཀུ་ག་ཅི་བཟུམ་ཐོབ་རུང་ར་ཏོ་ལས་ར་བཀོ་འབག་སྟེ་འབག་སྟོང་བཏང་ས་མི་མཐོང་མས། ཨ་ནི་འདི་མཚོ་དཀར་གྱི་ས་གཤོང་ཨིན། ས་ཆ་འདི་རྒྱ་མཚོ་གི་གནས་ཚད་ལས་མི་ཊར་4685གི་ས་ཁར་ཆགས་ཏེ་ཡོདཔ་ད་ལ་དྭགས་ཀྱི་ལུང་ཕྱོགས་ནང་ས་ཆ་དགའ་ཤོས་ཅིག་སྦེ་བརྩི་དོ་ཡོདཔ་ཨིན་མས། མཚོ་དཀར་གྱི་ས་གནས་ནང་གཡུས་ཚན་སྦོམ་སྦེ་ཆགས་ཏེ་ཡོདཔ་ལས་ང་ འདི་ཁའི་མི་ཚུ་དང་འབྲེལ་བ་འཐབ་ཞིནམ་ལས་ཁོང་གི་ལུགས་སྲོལ་ཚུ་ག་དེ་སྦེ་ཨིན་ན་བལྟ་ནི་གི་ས་བླངས་ཏེ་ཡོད། ཨིན་དེ་ནང་ཤིང་དང་ནོར་གྱི་ཨ་ཝ་ཚུ་འཐབ་ཞིནམ་སྦེ་ལག་ལེན་འཐབ་ནི་གི་དོན་ལུ་བསྡུ་བཞག་སྟེ་མཐོངམ་མས། ང་ཨིན་དེ་ནང་བཤལ་བལྟཝ་ད་ཁྱིམ་ཚུ་ག་ར་སྒོ་ལྡེ་མིག་རྐྱབ་སྟེ་ལག་ནོར་དང་གཅིག་ཁར་བྱ་ས་སོང་ཡོདཔ་ལས་ཨིན་དེ་ཁུ་སིམ་སིམ་སྦེ་ཡོདཔ་ལས་ཁོང་གི་སྡོད་ཐངས་འདི་ག་དེ་སྦེ་ཨིན་ན་ཤེས་མ་ཚུགས། ཨིན་རུང་རི་དྭགས་སེམས་ཅན་ཚུ་ལུ་འདྲོག་མི་ག་ཡང་མེདཔ་ལས་སེམས་ཅན་མ་འདྲཝ་ལེ་ཤ་ཅིག་སྐྱིད་ཏོང་ཏོ་སྦེ་ཨིན་དེ་གི་སྦོ་ལོགས་ཁ་ལས་ཕར་འཁྱམས་སྡོད་ས་མཐོང་ཚུགསཔ་ལས་སེམས་ཅན་བལྟ་ནི་གི་གོ་སྐབས་ཐོབ་ལས་ངེ་གི་ཁ་རྗེ་འདི་མ་བྱུང་པས་ཟེར་མནོཝ་མས། མཚོ་དཀར་འདི་ས་གོ་ཆུང་ཀུ་ཅིག་སྦེ་བརྩི་རུང་ས་ཆ་འདི་ནང་བྱ་དང་བྱི་ཅུ་དེ་ལས་བྱི་ཙིའི་རིགས་དང་གནའ་བ་གངས་གཟིག་སྤྱང་སྟག་ལ་སོགས་པའི་སེམས་ཅན་མ་འདྲཝ་ལེ་ཤ་འཁོར་ཏེ་ཡོདཔ་ལས་མཐའ་འཁོར་གནས་སྟངས་མ་ཉམས་པའི་རྟགས་མཚན་ཅིག་ཨིན་མས། ས་གནས་ནང་སེམས་ཅན་ཚུ་གིས་མ་དོ་བར་ད་རུང་རྩྭ་དང་མེ་ཏོག་གི་རིགས་རྒྱ་ཆེ་ཆེ་སྦེ་ལེ་ཤ་སྐྱེས་ཏེ་ཡོདཔ་ལས་འདི་ཚུ་མང་ཤོས་ར་ནང་པའི་སྨན་ལུ་འགྱོ་བཏུབ་མི་ཙང་ཙང་ཡོདཔ་ཨིན་མས། བྱ་ཁྲུང་ཁྲུང་ཚུ་ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་གནམ་གྱི་ལུ་རྐྱངམ་ཅིག་སྡོད་ལས་འོངམ་ཨིན། ལ་དྭགས་ཀྱི་ས་ཁར་ཁྲུང་ཁྲུང་དཀརམོ་ཚུ་གནམ་བྱཱར་ལུ་ལྷོད་དེ་ཡོདཔ་ད་ཁོང་ཚུ་འདི་ནང་འོང་སྟེ་སྒོང་རྡོག་འབད་ཞིནམ་ལས་བྱི་ཅུང་བཏོན་ཏེ་གནམ་དགུན་ལུ་ས་ཁ་དམའ་སར་གནས་སྤོ་འགྱོ་དོ་ཡོདཔ་ཨིན་མས། བྱ་འདི་འཛམ་གླིང་ནང་དཀོན་པའི་རིགས་ཅིག་ཨིན་པའི་ཁར་ལུ་འདི་ཚུ་ཧི་མ་ལ་ཡའི་གངས་ལྗོངས་ཀྱི་རྒྱལ་ཁབ་དག་པ་ཅིག་ནང་རྐྱངམ་ཅིག་མཐོངམ་ཨིན་མས། མཚོ་དཀར་གྱི་ས་གནས་ནང་འགྲོ་འགྲུལ་འབད་དེ་ང་ལུ་སྤྲོ་བ་ཆེ་ཤོས་དང་ངེའི་སེམས་དགའ་ཤོས་བྱ་ཁྲུང་ཁྲུང་དཀརམོ་འདི་ཡང་འདི་ནང་ཡོདཔ་ལས་བྱ་འདི་ཚུ་མཐོངམ་ཅིག་ངེ་གི་སེམས་ཁ་གི་སྡུག་བསྔལ་ཡང་འབྲལ་དོ་ཡོདཔ་ལས་མི་ཚུ་གིས་བྱ་འདི་ལྷབ་བྱ་སྦེ་གི་བྱ་འབད་མི་འདི་ཡང་བདེན་པས་ཟེར་ཞུ་ནི་ཨིན། ལོ་ལྟར་བཞིན་དུ་ནུས་ཤུགས་ཀྱི་དགོས་མཁོ་འདི་ཡར་སེང་འགྱོ་དོ་ཡོདཔ་ལས་དུས་རྒྱུན་དུ་གནམ་བྱཱར་ལུ་རླུང་བསིལ་གྱི་མཐུན་རྐྱེན་དང་དགུན་ལུ་དྲོད་རྫས་ལག་ལེན་འཐབ་ནི་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་ནུས་ཤུགས་མངམ་སྤྱོད་པའི་སྒང་ལས་ཏེ་གློག་མེ་གི་སྤྱོད་འཐུས་འདི་ཚུ་ཡང་མཐོ་སུ་སྦེ་སྤྲོད་དགོ་པས་ལགས། ཁྱོད་ལུ་གནས་སྟངས་འདི་བསྒྱུར་བཅོས་འབད་ནི་གི་དབང་ཚད་ཡོདཔ་ལས་ནུས་ཤུགས་སྤྱོད་ནི་གི་ཚད་གཞི་མར་ཕབ་འབད་དེ་མཐའ་འཁོར་གནས་སྟངས་ལུ་གནོད་པ་མར་ཕབ་འབད་གནང་། དེ་ཡང་ནུས་ཤུགས་ཀྱི་ཤུགས་ཚད་མཐོ་སུ་སྦེ་མ་དགོ་མི་LED་གི་ཤེལ་ཏོག་དང་གློག་མེ་ཐགཔ་ཚུ་ལག་ལེན་འཐབ་གནང་ཟེར་ཞུ་ནི་ཨིན། དེ་བཟུམ་སྦེ་གློག་མེ་དང་འབྲེལ་བའི་ཅ་ཆས་ཚུ་ཡང་སྐར་རྟགས་ཀྱི་གནས་ཚད་ཡོད་མི་ཚུ་ལག་ལེན་འཐབ་དགོཔ་མ་ཚད་གློག་ཆས་ཚུ་ལག་ལེན་འཐབ་དགོཔ་མེད་པའི་སྐབས་བསལ་བཞག་དགོཔ་ཁག་ཆེ། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་Honor Magic 8 Pro5G་འགྲུལ་འཕྲིན་གསར་བཏོན་འབད་ཡོད་མི་འདི་བཀྲ་ཤིས་བརྒྱུད་འཕྲིན་ལས་ཐོབ་ཚུགས་ཟེར་ཨིན་མས། ཡུན་ཐུབ་ཅན་གྱི་འགྲུལ་འཕྲིན་འདི་གསར་བཏོན་འབད་མི་དང་འབྲེལ་གོང་ཚད་དངུལ་ཀྲམ་10་དེ་ཅིག་གནས་པའི་Honor Watch དང་Honor Original Case དེ་ལས་Honor Earbuds X7e Active་ཚུ་རིན་མེད་སྦེ་བྱིན་དོ་ཡོདཔ་ད་ལོ་གཅིག་གི་རིང་ཟླཝ་རེ་ནང་ཌེ་ཊ་7GB་རེ་ཐོབ་ཟེར་ཨིན་མས། གོང་ཚད་མར་ཕབ་སྟེ་སྤྱི་ཟླ་3་པའི་སྤྱི་ཚེས་21་ལས་སྤྱི་ཟླ་4་པའི་སྤྱི་ཚེས་3་ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ས་གོ་ཁག་ཚུ་ནང་ལས་ཕར་Tower Foundation་དང་Solar Foundation་བཟོ་སྐྲུན་འབད་ནི་དེ་ལས་བ་འཇོ་དང་རྟ་རྒྱུག་ལུ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4་པའི་སྤྱི་ཚེས་6་དང་14་ཉིནམ་ཆུ་ཚོད་12་ཀྱི་ནང་འཁོད་ཡོངས་འབྲེལ་ཐོག་ལས་བཙུགས་དགོཔ་དང་ཡིག་ཆ་ཚུ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt་ནང་ལུ་གཟིགས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་4་པའི་སྤྱི་ཚེས་15་ལས་ཉིན་གྲངས་21་གི་རིང་འཐུས་དངུལ་ཀྲམ་100,045་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 star་དང་4 star་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་དེ་འཕུར་འགྲུལ་མ་འབད་བའི་གི་ཆུ་ཚོད་3་གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1་ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2་ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གི་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གི་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10་པ་དང་12་པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4་པའི་སྤྱི་ཚེས་10་གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོག་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ད་རེས་བཀྲིས་སྒང་ཁ་གླིང་རྒེད་འོག་ནང་ལུ་བྱ་འབབ་ཀྱི་དུས་སྟོན་ལས་རིམ་ཉིནམ་དང་པའི་ནང་ལུ་དབུ་བཞུགས་གནང་ནུག། དུས་ཅི་ལོ་མཇུག་བསྡུ་ཁམས་ཅིག་ཁར་སྤ་རོ་ལུ་སྦེ་འཛམ་གླིང་བཟའ་འཐུང་ལམ་ལུགས་ཡར་དྲག་གཏང་ནི་གི་དོན་ལུ་ཞལ་འཛོམས་ཅིག་ཚོགས་ནི་ཨིན་མས། དབང་པོ་སྐྱོན་ཅན་ཚུ་གིས་ཤེས་ཡོན་སྦྱང་པའི་གི་ཤུལ་སེམས་དཔའ་མ་ཞུམ་པར་ཁོང་ར་གི་འོས་འབབ་དང་ལྕོགས་གྲུབ་དང་འཁྲིལ་ཏེ་སྦེ་ལཱ་གཡོག་གི་གོ་སྐབས་ཚུ་ཐོབ་དོ་ཡོདཔ་ཨིན་པས་ཟེར་ཅི། ད་གནས་ཚུལ་ཁ་གསལ། བུམ་ཐང་ལུ་སོ་ནམ་དང་སྒོ་ནོར་ལྷན་ཁག་གི་ཞལ་འཛོམས་ཚོགས་ས་ལུ་སོ་ནམ་བློན་པོ་གིས་རྒྱལ་ཁབ་ནང་ལུ་བཟའ་འཐུང་ཉེན་སྲུང་དང་གྲོང་གསེབ་གཡུས་སྒོ་ཚུ་ནང་ལུ་ཡུན་བརྟན་དཔལ་འབྱོར་གོང་འཕེལ་གྱི་དོན་ལུ་ག་ར་གིས་འགན་ཁུར་འདྲ་འདྲ་འབག་དགོཔ་འདི་ཁག་ཆེ་ཟེར་གསུངས་ནུག། ད་རུང་བློན་པོ་གིས་གསུངས་མི་ནང་ལུ་ཞིབ་འཚོལ་འབད་མི་དང་སྲིད་བྱུས་བརྩམ་མི་དེ་ལས་ས་གནས་གཞུང་གི་འགོ་ཁྲིདཔ་ཚུ་གི་བར་ན་ཡང་མཉམ་འབྲེལ་འབད་དགོཔ་སྦེ་ཨིན་མས། ཁ་ཉིནམ་ཞལ་འཛོམས་ཉིནམ་དང་པའི་ནང་གྲལ་ཁར་གཏོགས་མི་ཚུ་གིས་མི་སྟོབས་མ་ལང་པའི་དཀའ་ངལ་དང་ལོ་ཐོག་དང་སྒོ་ནོར་གྱི་ཉེན་བཅོལ་དེ་ལས་གོང་ཚད་བགོ་བཤའ་ཚུ་གི་སྐོར་ལས་ལོ་རྒྱུས་ཚུ་ཐོན་ནུག། དེ་ཡང་ལོ་ལྔའི་འཆར་གཞི་13པའི་ལཱ་གི་གྲུབ་འབྲས་ཚུ་དང་ལོ་ཐོག་དང་སྒོ་ནོར་གྱི་ཉེན་བཅོལ་ལམ་ལུགས་དེ་ལས་སྤྱི་ལོ་2025འི་གོང་ཚད་བགོ་བཤའ་གི་ཐབས་ལམ་ཚུ་གི་སྐོར་ལས་བསྐྱར་ཞིབ་ཀྱི་བསྟུན་གྲོས་ཚུ་འབད་ཡོདཔ་ཨིན་མས། ད་རུང་སོ་ནམ་དང་འབྲེལ་བའི་ཞིབ་འཚོལ་དང་སྲིད་བྱུས་མཉམ་འབྲེལ་འབད་ནི་དང་སོ་ནམ་ཚོང་འབྲེལ་གྱི་ལམ་ལུགས་ཡར་དྲག་གཏང་ནི་དེ་ལས་འཕྲུལ་རིག་དང་འབྲེལ་བའི་ཐབས་ལམ་ཚུ་གི་སྐོར་ལས་གྲོས་བསྡུར་འབད་ཡོདཔ་ཨིན་མས། གཅིག་ལ་གཅིག་ཁེ་ཕན་ཡོད་པའི་གི་དོན་ཚན་འདི་ཚུ་གུ་ལུ་ང་བཅས་ར་ཡང་དེ་ལས་དཀའ་ངལ་དང་དྲང་བདེན་ག་དེ་སྦེ་འདུག་ག་གྲུབ་འབྲས་ག་དེ་སྦེ་ཐོན་ཏེ་ཡོད་ག། ཏེ་ནཱ་ལས་ཕར་ད་ང་བཅས་ར་གིས་ཕྱག་ལཱ་གནང་དགོཔ་ག་ཅི་འདུག་ག། ད་ཨ་ནི་འདི་ཚུ་ཡང་ཏེ་འདི་ཚུ་ལུ་བལྟ་སྟེ་འབད་དེ་འབད་རུང་དོན་ཚན་གྱི་ཐད་ལས་འབད་དེ་འབད་རུང་ད་རེས་ཀྱི་ཞལ་འཛོམས་འདི་ཨ་ནི་ཚུ་ཁྱད་པར་ཅན་ང་ར་གིས་གོ་བ་ལེན་དོ་ཟེར། ཞལ་འཛོམས་འདི་ནང་རྫོང་ཁག་21ལས་འགོ་དཔོན་ཚུ་དང་སྲིད་བྱུས་བརྩམ་མི་དེ་ལས་ཁྱད་ཆོས་སུ་བརྩིས་ཏེ་མི་130ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཞལ་འཛོམས་འདི་ད་རེས་མཇུག་བསྡུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་གིས་ད་རེས་བཀྲིས་སྒང་ཁ་གླིང་རྒེད་འོག་ནང་ལུ་བྱ་འབབ་ཀྱི་དུས་སྟོན་ལས་རིམ་ཉིནམ་དང་པའི་ནང་ལུ་དབུ་བཞུགས་གནང་ནུག། ཏེ་ཉིནམ་གསུམ་གྱི་དུས་སྟོན་འདི་གཟའ་ཟླཝ་ལུ་མཇུག་བསྡུ་ནི་ཨིན་མས། གོང་འཕེལ་འགྱོ་མི་དང་གོང་འཕེལ་འགྱོ་བའི་སྒང་ཡོད་མི་རྒྱལ་ཁབ་མང་ཤོས་ཅིག་ནང་སོ་ནམ་པ་ཚུ་གིས་སོ་ནམ་གྱི་ལཱ་ཤུགས་བཏོན་དོ་ཡོདཔ་ཨིན་མས། དེ་ཡང་སོ་ནམ་ཞིང་ལམ་ཚུ་རྒྱ་སྐྱེད་འབད་མི་དང་ཐོན་ཤུགས་ཆེ་བའི་ལོ་ཐོག་ཚུ་བཏབ་ནི་དེ་ལས་འབུ་སྨན་དང་ལུད་ཚུ་མང་སུ་སྦེ་ལག་ལེན་འཐབ་དོ་ཡོདཔ་ཨིན་མས། འདི་དང་གཅིག་ཁར་ད་རེས་ནངས་པའི་སོ་ནམ་གྱི་ཐབས་ལམ་བཏོན་ཏེ་ཐོན་སྐྱེད་ཚུ་ཡར་སེང་འབད་དོ་ཡོད་རུང་གནམ་གཤིས་འགྱུར་བ་དང་འཕྲོད་བསྟེན་ལུ་གནོད་མི་ཚུ་སེལ་ནི་ནང་ལཱ་ཁག་བཏང་དོ་ཡོདཔ་སྦེ་བཀོད་ནུག། ཨིན་རུང་གཞན་མི་རྒྱལ་ཁབ་དག་པ་ཅིག་བཟུམ་སྦེ་འབྲུག་རྒྱལ་ཁབ་ཀྱིས་ཡང་ཡུན་བརྟན་སོ་ནམ་དང་མཐའ་འཁོར་ཉམས་སྲུང་འབད་ནི་ལུ་འཕྲོ་མཐུད་དེ་ར་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ཏེ་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཞལ་འཛོམས་འདི་འབྲུག་ལུ་འགོ་འདྲེན་འཐབ་དགོ་མི་འདི་འབྲུག་པའི་ཆོས་དང་ལམ་སྲོལ་དེ་ལས་ཡུན་བརྟན་ལུ་གཞི་བཞག་པའི་བཟའ་འཐུང་གི་ལམ་ལུགས་ཚུ་གི་སྐོར་ལས་ཤེས་ནི་གི་དོན་ལུ་ཨིན་ཟེར་གསུངས་ཡི། ཨིན་རུང་བློན་ཆེན་གྱིས་འབྲུག་པའི་བཞེས་སྒོ་ཚུ་མ་བཟའ་བའི་ཧེ་མ་དཀོན་མཆོག་ལུ་ཕུལ་ནི་ཚུ་བརྩིས་ཏེ་གཞན་མི་ཁྱད་ཆོས་མ་འདྲཝ་ལེ་ཤ་ཅིག་ར་ཡོད་ཟེར་ཨིན་མས། དེ་བཟུམ་སྦེ་འབྲུག་པའི་མི་གཅིག་ར་རྒྱབ་ཁར་མ་ལུས་པར་བཞག་ནི་གི་དོན་ལས་སོ་ནམ་གྱི་ཞིང་ཆུ་ཚུ་ཡར་དྲག་བཏང་ནི་དང་བཟའ་འཐུང་གི་རིགས་ཚུ་ཟས་བཅུད་ཡོདཔ་སྦེ་བཟོ་ནི་གི་དོན་ལུ་མ་རྩ་བཙུགས་དོ་ཟེར་ཨིན་མས། ཏེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་བདག་སྐྱོང་འགོ་དཔོན་གྱིས་སླབ་མི་ནང་འབྲུག་ལུ་གོང་འཕེལ་གྱི་ལྟ་བ་དང་ཆོས་དང་ལམ་སྲོལ་དེ་ལས་རང་བཞིན་གནས་སྟངས་ལུ་གཙོ་བོ་བཏོན་མི་ཅིག་འབདཝ་ལས་ཞལ་འཛོམས་འདི་འབྲུག་ལུ་འགོ་འདྲེན་འཐབ་མི་འདི་ཁག་ཆེ་ཤོས་ཅིག་ཨིན་ཟེར་བཤད་ཅི། We could not have dreamed of ཞལ་འཛོམས་འདི་འགོ་འདྲེན་འཐབ་སའི་ས་གོ་འབྲུག་རྒྱལ་ཁབ་ནང་ར་དྲག་པས་ཟེར་མནོ་ཡི། དེ་ཡང་འབྲུག་ལུ་ཡར་རྒྱས་ཀྱི་ལཱ་ཚུ་དང་འབྲེལ་ཞི་བདེ་དང་ལམ་སྲོལ་དེ་ལས་རང་བཞིན་དང་ཡུན་བརྟན་གོང་འཕེལ་ལུ་གཙོ་རིམ་བཟུངམ་མས། Nature and sustainability at the center of development. ཏེ་ཞལ་འཛོམས་འདི་སྤྱི་ཟླ་བརྒྱད་པའི་སྤྱི་ཚེས་31ལས་སྤྱི་ཟླ་དགུ་པའི་སྤྱི་ཚེས་4ཚུན་ཚོགས་ནི་ཨིནམ་ད་དེ་སྒང་མི་350དེ་ཅིག་འཛོམས་ཚུགས་པའི་རེ་བ་འདུག། ད་རུང་ཞལ་འཛོམས་ཀྱི་སྐབས་བཟའ་འཐུང་གི་ལམ་ལུགས་ཡར་དྲག་གཏང་ནི་གི་དོན་ལུ་གཞི་བཀོད་ཅིག་ཡང་བཟོ་ནི་ཨིན་མས། ཏེ་གཞུང་གིས་ཞལ་འཛོམས་འདི་བཟའ་འཐུང་ལམ་ལུགས་མཐུན་ཚོགས་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ཚུ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ལགས་སོ། ད་ལྟོ་གི་གནས་ཚུལ་འདི་ནང་ལུ་ང་བཅས་སྤ་རོ་ལུ་ཏེ་བཟའ་འཐུང་ཉེན་སྲུང་དང་ཏེ་མ་འོངས་པའི་གི་ཏེ་ནངས་པ་གནངས་ཚེ་ང་བཅས་ར་བཟའ་འཐུང་ཉེན་སྲུང་ག་དེ་སྦེ་འབད་ནི་འདིའི་སྐོར་ལས་གནས་ཚུལ་ཡོད་མི་འདི་ཏེ་ང་བཅས་ཀྱིས་ད་ལྟོ་བཟོ་སྟེ་སྦེ་ཕུལ་ད་ནུག་ཞུ་ནི། དེ་ལུ་དགོངསམ་མ་ཁྲེལ་ཞུ་ནི། ད་ང་གིས་ནཱ་ལས་མར་གནས་ཚུལ་འཕྲོ་མཐུད་དེ་ར་ཕུལ་གེ། བཀྲིས་སྒང་དགའ་གླིང་སྤྱི་འོག་ནང་ལུ་སོ་ནམ་གྱི་ཞིང་ལཱ་གི་དོན་ལུ་སྦེ་ཏེ་སྐོམ་ཆུ་ལས་ཞིང་ཆུ་བཏོན་མི་གི་ཡུར་བ་འདི་ཉམས་བཅོས་འབད་དོ་ཡོདཔ་ཨིན་མས། དེ་ཡང་ཧེ་མ་གི་ཆུ་དུང་བཙུགས་མི་ཚུ་ནང་ལས་ཏེ་ཆུ་འཛག་དོ་ཡོདཔ་ལས་དེ་གིས་མི་སེར་ཚུ་ལོ་ལས་བཅད་དེ་སྦེ་ཞིང་ཆུ་མ་ལང་པའི་གི་དཀའ་ངལ་ཐོན་ཏེ་ཡོདཔ་སྦེ་བཤད་ཅི། ཏེ་ཉམས་བཅོས་ཀྱི་ལས་འགུལ་འདི་ལས་བརྟེན་ཏེ་གིས་སྦེ་གཡུས་སྒོ་འདི་ནང་ལུ་སོ་ནམ་གྱི་ཐོན་ཤུགས་ཡར་དྲག་གཏང་ཚུགས་པའི་གི་རེ་བ་འདུག། ཞིང་ཆུའི་དོན་ལུ་ཆུ་དུང་ཚུ་ལོ་10ལྷགཔ་ཅིག་གི་ཧེ་མ་ལས་བཙུགས་ཡོདཔ་ཨིན་མས། ཏེ་ཆུ་དུང་ཚུ་རྙིངམ་ཐལ་ཏེ་ཡོད་པའི་གུ་ཆུའི་ཤུགས་ཚད་ལས་བརྟེན་འཕྲལ་འཕྲལ་ར་ཆུ་དུང་འགག་འགྱོ་སྟེ་ཆུ་འཛག་འགྱོ་དོ་ཡོདཔ་ལས་གཡུས་ཁ་ལུ་ཆུ་མ་ལང་པའི་དཀའ་ངལ་ཐོན་དོ་ནུག། ཨིན་རུང་དཀའ་ངལ་འདི་སེལ་ནིའི་དོན་ལས་ད་རེས་ཉམས་བཅོས་ཀྱི་ལཱ་ཚུ་འབད་དོ་ཡོདཔ་སྦེ་བཤད་ཅི། དེ་ཡང་ཆུ་དུང་གསརཔ་བཙུགས་ནིའི་དོན་ལུ་ས་དོང་བརྐོ་དོ་ཡོདཔ་ད་ལ་ལུ་ཅིག་གིས་ཆུའི་ཡུར་བ་ཚུ་བཟང་དོ་ཡོདཔ་ཨིན་མས། ཆུ་མ་ལང་པའི་དཀའ་ངལ་ལས་བརྟེན་སྤང་ཐང་གཡུས་ཚན་གྱི་ཁྱིམ་གུང་པ་15དེ་ཅིག་གིས་ར་ཨ་རི་ཚུ་སྤང་སྦེ་བཞག་ཡི། ཏེ་ནཱ་ལུ་ཡང་ཨ་རི་དག་པ་ཅིག་སྤང་ལུས་སོ་ཡི། ཞིང་ཆུ་བརྟན་ཏོག་ཏོ་ཅིག་ཐོབ་པ་ཅིན་ལོ་འདི་ལཱ་འབད་ཆོག་ཆོག་ཨིན། ང་གིས་ལྕང་ལཱ་དེ་ཅིག་རྐྱབ་ནི་མེད། ཨིན་རུང་ངེའི་ཁྱིམ་ས་ཚུ་ལུ་ཆུ་མ་ལང་པའི་དཀའ་ངལ་སྦོམ་སྦེ་ར་ཐོན་ས་མཐོང་ཅི། ཏེ་ང་བཅས་ཀྱི་ས་གཞི་ཆུང་ཀུ་ཅིག་ནང་ལུ་ཆུ་མ་ལང་དོ་ཡོདཔ་ལས་ཆར་ཆུ་ལུ་བརྟེན་དགོ་པས། དེ་འབདཝ་ལས་ལཱ་དུས་ཚོད་ཁར་མཇུག་བསྡུ་མི་ཚུགས་པས། ཉམས་བཅོས་ཀྱི་ལཱ་འདི་སྤྱི་ཟླ་དྲུག་པའི་ནང་ལས་མཇུག་བསྡུ་བའི་རྩིས་ཨིནམ་ད་འདི་གི་དོན་ལུ་རྫོང་ཁག་བདག་སྐྱོང་གིས་དངུལ་ཀྲམ་ས་ཡ་6བགོ་བཀྲམ་འབད་ནུག། ཏེ་ཞིང་ཆུ་འདི་ལས་བརྟེན་ཁྱིམ་གུང་པ་200གི་ས་ཞིང་ཨེ་ཀར་250ལྷགཔ་ཅིག་ནང་ཆུ་ལངམ་སྦེ་སྐྱེ་ཚུགས་ནི་ཨིན་མས། སོ་ནམ་པ་ཚུ་དང་འཁྲིལཝ་ད་ཆུ་གི་དཀའ་ངལ་མེད་པ་ཅིན་སྤང་བཞག་མི་ས་ཞིང་ཚུ་ཡང་ལོག་བཟའ་སྤྱོད་འབད་དེ་བྱཱ་གི་ཐོན་ཤུགས་ཡར་དྲག་གཏང་ཚུགས་པའི་རེ་བ་འདུག། ཏེ་ན་ཧིང་དགའ་གླིང་སྤྱི་འོག་ནང་ལས་ཆུམ་མེ་ཊིག་ཊོན་180དེ་ཅིག་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། Community for Skilled Labour ཟེར་མི་མི་སྡེ་ནང་ལུ་རིག་རྩལ་གོ་སྐབས་ཀྱི་ལས་རིམ་འདི་གིས་རྒྱལ་ཁབ་ནང་ལུ་བཟོ་སྐྲུན་དང་འབྲེལ་བའི་གི་ལཱ་ཚུ་ནང་ལུ་ཕན་ཐོགས་ཏེ་ཡོདཔ་མ་ཚད་རིག་རྩལ་ཡོད་རུང་ལཱ་གཡོག་མ་ཐོབ་མི་ཚུ་ལུ་ཡང་གཡོག་གི་གོ་སྐབས་བྱིན་ཏེ་སྦེ་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཏེ་བཟོ་སྐྲུན་གྱི་ལས་འགུལ་ཚུ་ནང་ལཱ་འབད་ནི་འདི་རྒྱ་གར་གྱི་ལས་མི་ཚུ་དྲག་ཟེར་སླབ་མི་འདི་ཡང་ད་རེས་སྡེ་ཚན་འདི་གི་ཐབས་ལམ་ལས་བརྟེན་ཏེ་གིས་སྦེ་བསྒྱུར་བཅོས་འབད་ཚུགས་དོ་ཡོདཔ་སྦེ་བཤད་ཅི། ད་རེས་སྡེ་ཚན་འདི་གིས་ལས་འགུལ་ཁག་270མ་ལངམ་ཅིག་བལྟ་དོ་ཡོདཔ་ད་ལཱ་འབད་མི་ཡང་སྟོང་ཕྲག་ལས་བཅད་ལྷག་སྟེ་སྦེ་ཡོདཔ་ཨིན་པས། ཧེ་ཇོ་ལུ་བཟོ་སྐྲུན་གྱི་ལཱ་ཚུ་འབདཝ་དང་འབྲེལ་བསམ་རྩེ་ལས་ཊི་ཀ་རམ་བཱས་ནེད་ཀྱིས་ཆུ་དུང་དང་ལག་ཆ་ཚུ་འབག་སྟེ་ལཱ་ས་འཐེན་ནི་གི་གྲ་སྒྲིག་འབདཝ་ཨིན་མས། ཏེ་སྐྱེས་ལོ་31ལང་མི་ཊི་ཀ་གིས་ཆུ་བཙུགས་ནི་དང་འབྲེལ་བའི་ཤེས་ཡོན་ལོགས་སུ་སྦེ་མ་སྦྱངམ་ཨིན་རུང་ལཱ་འདི་འབད་དེ་ར་ལོ་10དེ་ཅིག་གི་ཉམས་མྱོང་ཡོདཔ་ཨིན་མས། ཁོ་གིས་སླབ་མི་ནང་ཧེ་མ་ཚར་གཅིག་ལཱ་བརྟན་ཏོག་ཏོ་ཅིག་མ་ཐོབ་པའི་ཁར་ཁག་འབག་གི་ལཱ་ཚུ་ཐོབ་པའི་སྐབས་དངུལ་ཕོགས་དུས་ཚོད་ཁར་མ་ཐོབ་ནི་དང་གཞན་མི་སྟབས་མ་བདེཝ་ཚུ་ལས་བརྟེན་བཟའ་ཚང་སྐྱོང་ནི་འདི་ལཱ་ཁག་བཏང་ཡི་ཟེར་ཨིན་མས། ཨིན་རུང་C4SW ཟེར་མི་སྡེ་ཚན་ནང་འཛུལ་བའི་ཤུལ་མ་ཁོ་གི་གནས་སྟངས་འདི་འགྱུར་བཅོས་སོང་ཡི་ཟེར་བཤད་ཅི། ད་རེས་ཁོ་གིས་ཟླཝ་རེ་ལུ་དངུལ་ཀྲམ་སྟོང་ཕྲག་35དེ་ཅིག་བཟོ་ཚུགས་དོ་ཡོདཔ་ཨིན་མས། པེ་ཏི་ཀོན་ཊེཀ་སྦེ་ཏེ་འོང་པ་ལགས། པེ་ཏི་ཀོན་ཊེཀ་སྦེ་སྡོདཔ་ད་ལུ་ད་ལ་ལུ་ཅིག་ནི་སྦྱིན་བདག་འདི་ཚུ་གིས་ཏི་རུ་མ་སྤྲོད་ཨ་ནི་བཟུམ་སྦེ་སྡོདཔ་ད་ལུ་ཨ་ཙི་ལཱ་ཁག་བཏང་ཡི་པ་ལགས། ད་ང་ཕར་ཚུར་ཚ་རུ་ནང་ལས་འགོ་སྦེ་C4SW ནང་ཇོའིན་འབད་ཡི་པ་ལགས། ཏེ་ཨ་ནཱ་C4SW ནང་ཇོའིན་འབདཝ་ད་འདི་གནམ་མེད་ས་མེད་ལེགས་ཤོམ་ཨིན་མས་པ་ལགས། ང་བཅས་ལཱ་ཤེས་པས་ལགས། ཏེ་མ་ཤེས་མི་ལཱ་འདི་ཚུ་གསར་འདི་ཚུ་གིས་སྟོན་ཨ་ནི་བཟུམ་འབདཝ་ད་དེ་ཅིག་མེན་པས་ལགས། ད་རེས་རྒྱལ་ཁབ་ནང་བཟོ་སྐྲུན་གྱི་ལས་འགུལ་ཚུ་ཡར་སེང་འགྱོ་དོ་ཡོད་རུང་རིག་རྩལ་ཡོད་མི་འབྲུག་མི་ལེ་ཤ་ཅིག་ར་ལཱ་གཡོག་མ་ཐོབ་པའི་དཀའ་ངལ་ཐོན་དོ་ཡོདཔ་ཨིན་མས། ཏེ་ཁག་འབགཔ་ཚུ་གིས་ཕྱི་རྒྱལ་གྱི་ལས་མི་ཚུ་ལེན་དོ་ཡོད་མི་དང་ནང་འཁོད་ཀྱི་ལས་མི་ཚུ་ལུ་ལཱ་གཡོག་འདི་ཨིན་ཟེརཝ་ཅིག་མེད་མི་དེ་ལས་རྒྱབ་སྐྱོར་ཚུ་མི་ཐོབ་མི་ལུ་བརྟེན་C4SW ཟེར་མི་སྡེ་ཚན་འདི་གཞི་བཙུགས་འབད་ནུག། སྡེ་ཚན་འདི་ན་ཧིང་གཞི་བཙུགས་འབད་བའི་ཤུལ་ལུ་བཟོ་སྐྲུན་ནང་རིག་རྩལ་ཡོད་མི་འབྲུག་མི་ཚུ་ལཱ་གཡོག་འཚོལ་ནི་ནང་གྲོགས་རམ་འབད་དོ་ཡོདཔ་ཨིན་མས། ད་རེས་སྡེ་ཚན་འདི་ནང་ཆུ་བཙུགས་མི་དང་གློག་མེ་བཙུགས་མི་80000དེ་ཅིག་ཡོདཔ་ད་ཁོང་ཆ་ཁྱབ་ཀྱིས་དངུལ་ཀྲམ་ས་ཡ་45དེ་ཅིག་གནས་པའི་ལས་འགུལ་ཁག་270མ་ལངམ་ཅིག་ནང་ལཱ་འབད་དོ་ཡོདཔ་ཨིན་མས། ང་བཅས་ཊེན་ཌར་བཙུགས་ཏེ་གི་སྦེ་འབད་དགོཔ་ལས་བརྟེན་ཏེ་གི་སྦེ་འདི་ལུ་ཏེ་ཏན་ཏན་ཅིག་ག་ནི་མིན་འདུག་ལགས། ཁྲལ་ཁྲལ་སྐབས་ལོསི་ཕོག་ཁྲལ་ཁྲལ་སྐབས་ཁེབ་ས་ལགས། ཏེ་འདི་ནང་ལྷོད་ནི་ལས་ང་མཇུག་གི་ཀོན་ཊེཀ་འདི་མ་མོང་ག་ལུ་རྐྱབ་སྦེ་འབདཝ་ད་ལུ་ལགས་མར་ལས་ཏ་ཐ་གེམ་ལོསི་ཅིག་ཕོག། དེ་ལས་རམ་སྤྲོད་ནི་ཧ་ལམ་ཅིག་ཡོད་སྦེ་དེ་ལས་ནཱ་ཐིམ་ཕུག་ལུ་འོང་སྦེ་འབདཝ་ད་ལུ་དེ་ལས་ཨ་ནི་བཟུམ་ཅིག་ཀོ་མིའུ་ནི་ཊི་ཅིག་འདུག་ཟེར་གོ་གོཝ་ཨིན་ལགས། དེ་ལས་རང་ཡང་ཧེ་མ་ལས་ར་ཕིལཌ་ནང་ཨ་ནི་བཟུམ་ཅིག་གི་ཉམས་མྱོང་ཅིག་ཡོདཔ་ལས་བརྟེན་ཏེ་གི་སྦེ་ལགས། ཏེ་ཨ་ནི་བཟུམ་ཅིག་C4SW གི་ནང་ལུ་ཇོའིན་འབད་སྦེ་ལགས། སྦེ་ཏེ་ཧེ་མ་དང་ད་ལྟོ་གི་གནས་སྟངས་འདི་ཨ་ཙི་ཅིག་མ་འདྲཝ་ཅིག་སྦེ་ར་ལོག་ལྟབ་གསུམ་ལྟབ་ཀྱིས་སྦེ་ར་འགྱུར་བཅོས་འགྱོ་སྟེ་གི་སྦེ་ཡོད་ལགས། ཐབས་ལམ་འདི་ལས་བརྟེན་ལཱ་གཡོག་གི་གོ་སྐབས་ཚུ་བཟོ་ཚུགས་ཏེ་ཡོད་རུང་ལཱ་གཡོག་ནང་ལེན་མི་མི་ངོམ་ཚུ་གིས་སླབ་མི་ནང་ད་རུང་ར་ཞབས་ཏོག་ཡར་དྲག་གཏང་ནི་གི་གོ་སྐབས་འདུག་ཟེར་ཨིན་མས། དེ་ཡང་ཁོང་གིས་སླབ་མི་ནང་ལཱ་འབད་མི་ཚུ་གིས་ད་རེས་ལས་འགུལ་དག་པ་ཅིག་གི་ལཱ་ཚུ་སྟབས་གཅིག་ཁར་སྦེ་ཁག་བཟེད་དོ་ཡོད་མི་འདི་མེདཔ་སྦེ་བཟོ་དགོཔ་འདུག་ཟེར་ཨིན་མས། ད་རུང་ལཱ་གི་སྤུས་ཚད་ཡར་དྲག་གཏང་ནི་གི་དོན་ལུ་ལས་འགུལ་རེ་ནང་ལཱ་འབད་མི་སྡེ་ཚན་རེ་གཏང་དགོཔ་འདུག་ཟེར་བཤདཔ་ཨིན་མས། གདོང་ཁར་ཐོན་འོངམ་ད་ལུ་ཏེ་འབྲུག་མི་འདི་ཚུ་གིས་ར་རྒྱབ་སྐྱོར་འབད་དགོཔ་འདི་གནམ་མེད་ས་མེད་གལ་ཆེ་དྲགས་སྦེ་ཨ་ནི་སྦེ་མཐོང་ཡི་ལགས། ང་རའི་ཁ་ཐུག་ལས་འདི་ལགས། ཏེ་ད་ཁོང་གིས་ཏེ་ད་ཕན་མི་ཚུགས་པས་ཚ་ཁ་མི་ཚུགས་པས་ཟེར་སྡོད་པ་ཅིན་ཁོང་གི་རིག་རྩལ་འདི་ག་དེ་སྦེ་ག་ང་བཅས་ཧ་ཡང་མི་གོ་ནི་མས། ཏེ་ཁོང་གི་ཞབས་ཏོག་འདི་ལེན་སྦེ་བལྟ་འབདཝ་ད་ལུ་ཏེ་ད་ཁོང་གིས་འབད་མི་གི་ལཱ་འདི་ལུ་འདི་ཏེ་ད་ལྟོ་འདི་ཏེ་ད་ཐད་རི་བ་རི་བརྒྱ་ཆ་ལས་བརྒྱ་ཆ་འདི་ཡོད་ཟེར་མི་འདི་ཏེ་ད་ག་ར་མེད་སྨོ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཁོང་གིས་ད་ལྟོ་འབད་མི་གི་ལཱ་འདི་བཏུབ་པས་ཟེར་ཨ་ནི་སྦེ་མནོ་ཡི་ལགས། ཕན་པ་འདི་འདུག་ཟེར་ཞུ་ནི་སྦེ་ཨིན། ད་དང་པ་ཏེ་ཁོང་ན་གཞོན་ཁོང་ར་ལུ་ཕན་མས་པ་ལགས་ལཱ་གཡོག་གི། ད་ཨིནམ་ད་ལུ་འདི་ནང་ལུ་གཅིག་འདི་ཨ་ནི་འདུག་ལགས། ད་ང་ར་གི་ཨི་ལེག་ཊི་ཤན་གྱི་ཐད་ཁར་འབད་གནམ་མེད་ས་མེད་སྟབས་མ་བདེཝ་མ་ཐོན་ལགས། ཨིནམ་ད་ལུ་ད་པླམ་བར་གྱི་ཐད་ཁར་འབདན་ཏེ་ཕྲང་སྟེ་ཞུ་དགོ་ནི་མས། ཨེགསི་པི་རི་ཡེནསི་ལེགས་ཤོམ་འདུག། ཕིལཌ་ནང་ལེགས་ཤོམ་འབདཝ་མས། ཨིནམ་ད་ལུ་ཏེ་བར་ན་ཁམས་ཅིག་ལས་སྟབས་མ་བདེཝ་སྦོམ་སྦེ་ཐོན་ཟེར་ཞུ་ནི་སྦེ། ད་སའིཊ་ནང་ང་ར་གི་སའིཊ་ནང་འོངམ་འདི་ཁོ་གིས་མ་འོངམ་ནེམ་གྱངས་ཁ་མ་འོངམ་ཡར་སོ་ཡི་ཟེར་ཞུ་ནི་སྦེ། དེ་ལས་འདི་ནང་དོན་ཉིད་ལས་ཡང་ཅིན་ཀོལ་རེ་འབད་མེ་སེཇ་རེ་བཏང་འབད་དོ་ལན་ཟེར་མེད། ཨ་ནི་འབདཝ་ད་ལུ་སྟབས་མ་བདེཝ་སྦོམ་ཅིག་ཨ་ནི་སྦེ་བྱུང་ཡི། ཏེ་སྟབས་མ་བདེཝ་ཚུ་ཐོན་དོ་ཡོད་རུང་ད་རེས་སྡེ་ཚན་འདི་ཡར་དྲག་འགྱོ་དོ་ཡོདཔ་ཨིན་མས། དེ་བཟུམ་མའི་གི་ལཱ་འགོ་བརྩམས་སྦེ་འབདཝ་ད་ལུ་ཏེ་དཀའ་ངལ་འདི་ད་གདོང་ལེན་འདི་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཏེ་ཨིན་དེ་ཅིག་གིས་འབད་རུང་ར་ད་ང་བཅས་ཀྱིས་དཔའ་མ་ཞུམ་པར་མ་འོངས་པ་ན་གཞོན་དང་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས་ནི་མས་ཟེར་མནོ་སྟེ་གིས་སྦེ་ཏེ་ང་བཅས་ཀྱི་ཁ་ཐུག་ལས་ད་རེས་མཁས་རིག་ལག་རྩལ་མཐུན་ཚོགས་Community for Skilled Workers གི་ཁ་ཐུག་ལས་ད་timely services དང་high quality standards གི་ལཱ་གི་སྤུས་ཚད་འདི་ཚུ་ཏེ་སྟོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ང་བཅས་ཀྱི་1 year warranty period འདི་ཚུ་ཡང་ཏེ་ཕུལ་དང་ཕུལ་བཞིན་དུ་སྦེ་ར་ཡོད་ཟེར་ཞུ་ནི་ལགས། འདི་ཧེ་མ་ཕྱི་ལས་མི་གིས་འབདཝ་ད་ལུ་དེ་སྦེ་མ་དེ་སྦེ་ཟེར་ཞུ་ནི་ལགས། ད་ང་བཅས་ཀྱི་total project cost ནང་ལས་10% of retention money ཟེར་ལོ་གཅིག་གི་དོན་ལུ་ཏེ་ག་དེ་མེདཔ་ག་ཅི་མེདཔ་ཤོར་ཚུགས་ཚུགས་འབད་རུང་དེ་གི་ལོ་གཅིག་གི་ནང་འཁོད་ནང་ལུ་ང་བཅས་ཀྱིས་སར་བིསི་འདི་ཚུ་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། C4SW འདི་ཏེ་ད་ལྟོ་ཚུན་ཚོད་ཨ་ནེམ་ཅིག་ཏེ་འབད་མི་འདི་ཚོང་དང་བཟོ་གྲྭ་ལཱ་ལྷན་ཁག་གིས་མ་དངུལ་གྱི་རྒྱབ་སྐྱོར་ཨ་ཙི་རེ་གནང་སྟེ་གིས་སྦེ་ཨ་ནེམ་ཅིག་འགྱོ་ཡི་ཟེར་ཞུ་དོ་ལགས། ད་ད་ལས་ཕར་ཏེ་ཡུན་རིངམོ་སྦེ་ལེགས་ཤོམ་སྦེ་འགྱོ་དགོ་པ་ཅིན་ང་བཅས་C4SW ལུ་གཏན་འཇགས་མ་དངུལ་ས་ཡ་20དེ་ཅིག་ཏེ་དགོཔ་སྦེ་ཁག་ཆེཝ་སྦེ་ར་ཡོད་ཟེར་ཞུ་དོ་ལགས། ཏེ་ས་ཡ་20དགོ་པས་ཟེར་ཞུ་དགོ་མི་འདི་ཏེ་དང་པ་ཏེ་སོཕཊ་ལོན་སྦེ་ང་བཅས་ལོན་བཟུམ་སྦེ་ཏེ་བྱིན་བཏུབ་པས་ལགས། གཉིས་པ་ཟེརཝ་ད་ལུ་ཏེ་tools and equipment སའིཊ་གཉིས་གསུམ་དེ་ཅིག་ཏེ་འབད་བའི་སྒང་ལས་ཏེ་tools and equipment མཇུག་བསྡུཝ་མས། ཏེ་དེ་ནང་ལུ་ཡང་ཏེ་ང་བཅས་ཀྱིས་ཁ་སྐོང་རྐྱབ་ཉོ་བཏུབ་པས། གསུམ་པ་ཟེརཝ་ད་ལུ་ཏེ་ན་གཞོན་འདི་ཚུ་ཏེ་TTI མཇུག་བསྡུ་འོང་མི་ན་གཞོན་འདི་ཚུ་ཏེ་སྤྲོ་བ་ཐེབས་ཅིག་བསྐྱེད་ནི་མས་ལགས། ཏེ་ལས་མི་ལས་ཁུངས་ཀྱི་རྒྱབ་སྐྱོར་དང་གཅིག་ཁར་ལྷན་ཐབས་མ་དངུལ་ཚུ་ཐོབ་པ་ཅིན་སྡེ་ཚན་འདི་གིས་གློག་མེ་དང་ཆུ་བཙུགས་ནི་ལས་ལྷག་སྟེ་གཞན་མི་ཞབས་ཏོག་ཚུ་ཡང་འགོ་བཙུགས་ནི་གི་ལས་རིམ་འདུག། དེ་ཡང་ལྕགས་འཐུ་ནི་དང་ཤིང་བཟོ་དེ་ལས་རྡོ་བཟོ་དང་ལྷ་བྲིས་ཀྱི་ཞབས་ཏོག་ཚུ་ཨིན་མས། སྡེ་ཚན་འདི་ལས་བརྟེན་རྒྱལ་ཁབ་ནང་ལཱ་གཡོག་མེད་པའི་ཚད་གཞི་མར་ཕབ་འབད་ནི་དང་གཅིག་ཁར་དཔལ་འབྱོར་ལུ་ཡང་ཁེ་ཕན་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ད་རེས་བཀྲ་ཤིས་སྒང་ཁ་གླིང་རྒེད་འོག་ནང་ལུ་བྱ་འབབ་ཀྱི་དུས་སྟོན་ལས་རིམ་ཉིནམ་དང་པའི་ནང་ལུ་དབུ་བཞུགས་གནང་ནུག། ཏེ་ཉིནམ་གསུམ་གྱི་དུས་སྟོན་འདི་གཟའ་ཟླཝ་ལུ་མཇུག་བསྡུ་ནི་ཨིན་མས། དུས་སྟོན་འདི་ཡང་ཁོལ་གདོང་གཡུས་ཚན་ནང་ལུ་སྦེ་འགོ་འདྲེན་འཐབ་དོ་ཡོདཔ་ད་ད་རེས་ལས་རིམ་ཉིནམ་དང་པའི་ནང་སློབ་ཕྲུག་ཚུ་རྩིས་ཏེ་མི་3000ལྷགཔ་ཅིག་འཛོམས་ཡོདཔ་ཨིན་མས། ཏེ་ཉིནམ་གསུམ་གྱི་དུས་སྟོན་འདི་ནང་རང་ལུགས་ཀྱི་ལས་རིམ་དང་ས་གནས་ཀྱི་ཐོན་སྐྱེད་ཚུ་འགྲེམས་སྟོན་འབད་དོ་ཡོད་པའི་ཁར་སྐྱེ་ལྡན་དང་བྱ་བལྟ་ནི་གི་ལྟ་བཤལ་ལས་རིམ་ཚུ་ཡང་དར་ཁྱབ་བཏང་དོ་ཡོདཔ་ཨིན་མས། ཏེ་ཝམ་རོང་དང་ཁ་གླིང་གི་བར་ན་ཡོད་པའི་ཁ་རུང་ལ་གི་ས་གནས་དེ་ཁར་བྱ་འབབ་ཀྱི་རིགས་གསུམ་ཆ་ར་མཐོང་ཚུགས་དོ་ཡོདཔ་མ་ཚད་རྒྱལ་ཡོངས་ཀྱི་ཕྱེམ་ལ་དང་རབས་ཆད་ནི་གི་ཉེན་ཁ་ཡོད་པའི་སྲོག་ཆགས་ཀྱི་རིགས་ལེ་ཤ་ཅིག་ར་ཡོདཔ་སྦེ་བཤད་ཅི། དེ་དང་གཅིག་ཁར་ད་རེས་ཀྱི་དུས་སྟོན་ནང་འཛོམས་མི་མི་སེར་ཚུ་ལུ་མི་དབང་རྒྱལ་ཚབ་མཆོག་གིས་ཉི་མའི་ལྟོ་ཁ་ཡང་གནང་ནུག། ཏེ་དུས་སྟོན་དེ་ཡང་མི་སྡེ་གི་ནང་འཁོད་ཐོན་སྐྱེད་ཚུ་གསལ་སྟོན་འབད་ནི་དང་མཐའ་འཁོར་ཉམས་སྲུང་འབད་ནི་དེ་ལས་གཞུང་གིས་ཤར་ཕྱོགས་ཁ་ཐུག་ལུ་ལྟ་བཤལ་ཡར་དྲག་བཏང་ནི་སྦེ་ཡོད་མི་དང་བསྟུན་སྐྱེ་ལྡན་ལྟ་བཤལ་གོང་འཕེལ་བཏང་ནི་གི་དོན་ལས་འགོ་འདྲེན་འཐབ་ཡོདཔ་ཨིན་མས། ཏེ་དུས་སྟོན་འདི་ལྟ་བཤལ་ལས་ཁུངས་ཀྱི་མ་དངུལ་རྒྱབ་སྐྱོར་ཐོག་ལས་ཝམ་རོང་དྲུང་ཁག་གིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། དབང་པོ་སྐྱོན་ཅན་ཚུ་ལུ་ཁོང་ར་གི་འོས་འབབ་དང་བསྟུན་གོ་སྐབས་ཚུ་ར་བྱིན་པ་ཅིན་ཁོང་གིས་ལྕོགས་གྲུབ་ཀྱིས་འབད་མ་ཚུགསཔ་མེདཔ་ཨིན་མས། ཏེ་དེ་ཡང་ད་རེས་འབྲུག་དབང་པོ་སྐྱོན་ཅན་ཚོགས་སྡེ་ནང་ལུ་ལཱ་འབད་མི་བརྒྱ་ཆ་70དེ་ཅིག་ཏེ་དབང་པོ་སྐྱོན་ཅན་ཚུ་ར་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་དབང་པོ་སྐྱོན་ཅན་ཚུ་རོགས་ལུ་བརྟེན་ཏེ་སྦེ་སྡོད་ས་མཐོང་ཚུགས་དོ་ཡོད་རུང་ར་ད་རེས་ནངས་པ་ལས་རིམ་ཚུ་འགོ་ཁྲིད་འབད་དེ་སྦེ་མི་སྡེ་ལུ་རྒྱབ་སྐྱོར་འབད་དོ་ཡོདཔ་སྦེ་བཤད་ཅི། ང་ཁེལཝ་ད་ར་ཨ་ནི་ physical disability and special disorder སྦེ་གོ་ཡི་ལགས། སྐྱེས་ལོ་23ལང་མི་ཊི་ཀ་དེ་བི་ཌ་ཀཱལ་གྱིས་འབྲུག་དབང་པོ་སྐྱོན་ཅན་ཚོགས་སྡེའི་ཡིག་ཚང་ཆུང་ཀུ་ཅིག་ནང་རྩིས་ཁྲ་གི་ཨང་གྲངས་ཚུ་འཛོལ་བ་ཡོད་ག་མེད་ག་ལེགས་ཤོམ་སྦེ་བརྟག་དཔྱད་འབདཝ་ཨིན་མས། དེ་ཡང་ཊི་ཀ་མོ་ར་ལས་སྡེ་དེ་གི་རྩིས་དྲུང་ཅིག་འབདཝ་ལས་དངུལ་འབྲེལ་དང་འབྲེལ་བའི་ལཱ་ཚུ་མོ་གིས་འགན་ཁུར་འབག་སྟེ་འབད་དོ་ཡོདཔ་ཨིན་མས། ཏེ་མོ་ར་དབང་པོ་སྐྱོན་ཅན་ཅིག་ཨིན་རུང་སློབ་གྲྭ་ནང་འཛུལ་ཏེ་སློབ་རིམ་12པ་མཐར་འཁྱོལ་ཡོདཔ་ལས་ད་རེས་མོ་གིས་ལཱ་གཡོག་དེ་གི་གོ་སྐབས་དེ་ཐོབ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་མོ་ལུ་ཕམ་ཡང་གཅིག་ལས་བརྒལ་མེདཔ་ལས་འཕྲལ་འཕྲལ་སྐབས་ཕམ་གྱིས་མོ་གི་ཟད་འགྲོ་ཚུ་བཏང་ཚུགས་པར་ལཱ་ཁག་བཏང་དོ་ཡོདཔ་མ་ཚད་དེ་སྒང་ལཱ་གཡོག་གི་གོ་སྐབས་ཡང་དེ་ཅིག་མིན་འདུག་ཟེར་ཨིན་མས། ཀླཱསི་PP2 ཚར་ཚུན་ཚོད་དེ་ག་ར་ཨའི་མོ་ར་རྐྱངམ་ཅིག་འབད་བ་ལགས། ཨིན་ཊར་ནེཊ་ང་བཅས་ལའིན་ཏེ་མི་མ་དགོཔ་ད་ལུ་ཨ་ནི་ཨའི་ལུ་ཨ་ནི་ཁ་ནང་ལུ་ཨ་ཙི་རེ་ལཱ་འབད་སྦེ་ཨ་ཙི་རེ་ཨ་ནི་ཅི་རུང་ཐོབ་ཐོབ་ནི་ཅིག་ནང་ལས་ཨ་ནི་ཐོབ་ནི་ཅིག་ལགས་མེན་པ་ལགས། ཏེ་ཀླཱསི་4ནང་ཨིནམ་ད་ལུ་ཏེ་ང་བཅས་ཏེ་ཁྱིམ་རེནཊ་འབད་ཅི། དེ་ལས་ཨའི་མོ་ལུ་ལཱ་འབད་སྦེ་དེ་ལས་ཨ་ནི་རེནཊ་འདི་ཚུ་བཏབ་ད་ལུ་དེ་ལས་ང་བཅས་དེ་ལས་ཨ་ནི་གོ་ལ་འདི་ཚུ་གི་ལས་ཨའི་མོ་ར་མོ་ར་གིས་རྐྱངམ་ཅིག་འབད་བ་ལགས། ཨིན་རུང་ཤེས་ཡོན་སྦྱང་བའི་ཤུལ་མོ་གི་གནས་སྟངས་འདི་འགྱུར་བཅོས་སོང་ཡི་ཟེར་བཤད་ཅི། ཏེ་ད་ལྟོ་ལཱ་འབད་ཅི་འབད་ག་ལས་ཏེ་ད་ལྟོ་ཏེ་ཕར་བེ་ཊར་ཨིན་ལགས། ད་ལྟོ་ཏེ་ང་ར་ལཱ་འབད་ཏེ་ཨའི་ཡང་ལཱ་འབད་ཨ་འབདཝ་ད་ལུ་རེནཊ་འདི་ཚུ་བཏབ་སྦེ་གི་ཟ་ནི་གི་འཐུང་ནི་གི་ཏེ་ཧེ་མ་ལས་ཏེ་ཕར་མོར་བེ་ཊར་ཨིན་ལགས། ཏེ་ཊི་ཀ་མོ་ར་བཟུམ་སྦེ་ར་མོ་གི་ཕོ་རྒནམ་འདི་ཡང་དབང་པོ་སྐྱོན་ཅན་ཅིག་ཨིནམ་ད་ཁོ་ད་རེས་སློབ་རིམ་12པའི་ནང་དཔེ་ཆ་ལྷབ་དོ་ཡོདཔ་ཨིན་མས། དེ་བཟུམ་སྦེ་ཨའི་གི་ཁ་ཐུག་ལས་འབད་རུང་ཁོང་ཨ་ལུ་ཆ་ཁྱབ་དབང་པོ་སྐྱོན་ཅན་ཨིན་རུང་ཤེས་ཡོན་འདི་གིས་ཤུལ་ལས་ཁོང་རའི་མི་ཚེ་ནང་ཕན་ཐོགས་པའི་རེ་བ་བསྐྱེད་དེ་སློབ་གྲྭ་ནང་བཙུགས་ཡོདཔ་སྦེ་བཤད་ཅི། उनीहरूको दिमाग त अलिकति ཨ་ལུ་ཚུ་ཤེས་ཡོན་བྱིན་མི་འདི་གིས་མ་འོངས་པའི་ནང་ཁོང་རའི་མི་ཚེ་གནས་སྟངས་འདི་ལེགས་ཤོམ་སྦེ་སྡོད་ཚུགས་པའི་རེ་བ་བསྐྱེད་དེ་ཨིན། ཏེ་ཁོང་གིས་ང་ལུ་ཕན་ཐོགས་མ་ཚུགས་རུང་ཁོང་ར་ཆ་ཁྱབ་རོགས་ལུ་རེ་མ་དགོ་པར་བཟའ་སྡོད་ཚུགས་པ་ཅིན་ངེའི་སེམས་ཀྱི་དགའ་བ་ཟེར་རུང་འདི་ཨིན། मैले र अब मर्ने बेलामा पनि भरे मेरो ཏེ་འབྲུག་དབང་པོ་སྐྱོན་ཅན་ཚོགས་སྡེ་གིས་འབད་རུང་ཁོང་དབང་པོ་སྐྱོན་ཅན་ཚུ་ལུ་ལཱ་གཡོག་བྱིན་དགོ་མི་འདི་ཁོང་ལུ་དབང་ཆ་བྱིན་ཏེ་ལྕོགས་གྲུབ་སྟོན་ནི་གི་དོན་ལུ་ཨིན་ཟེར་བཤད་ཅི། དབང་པོ་སྐྱོན་ཅན་ལ་ལུ་ཅིག་རུང་ད་ཕམ་གྱིས་ཆུང་ཀུ་སྒང་ལས་དངུལ་རུ་བསྐྱལ་ཏེ་སློབ་གྲྭ་ནང་བཙུགས་མི་འདི་ཚུ་ལགས། ད་ད་རེས་ནངས་པ་ལ་ལུ་ཅིག་རུང་ཌོག་ཊར་སྦེ་ཟ་མི་ཡོད་ལགས། ལ་ལུ་ཅིག་རུང་ཤེས་རིག་ལྷན་ཁག་ནང་ཡིག་ཚང་སྦོམ་ནང་ལ་ལུ་ཅིག་ ཕར་ཡུ་ཨེན་གྱི་ཡིག་ཚང་ཚུ་ནང་ཕར་ར་ལཱ་འབད་ཏོ་ལོབ་སྦེ་སྦོམ་ལེན་སྨོ་ལགས། ཨ་ནི་སྦེ་ཟ་མི་ཡོད། ཨ་ནི་སྦེ་བལྟ་འབདཝ་ད་ལུ་ད་ཕམ་ཚུ་ལུ་ང་བཅས་ཀྱིས་བློ་སྟོབས་གོ་བ་བརྡ་སྤྲོད་ཀྱི་ཧོངས་ཏོ་ལས་ར་ཝའི་ཁྱོད་ཨ་ལུ་འདི་དེ་སྦེ་མ་བཞག་པར་ད་དེ་ལུ་ཤེས་རིག་གི་སྨོ་ལགས་རིག་རྩལ་ཅིག་སྦྱང་བཅུག་པ་ཅིན་ཡང་ན་ཤེས་རིག་ཡོན་ཏན་ཅིག་སྦྱང་བཅུག་པ་ཅིན། ཏེ་ཁྲི་ཀ་དང་གཞན་མི་དབང་པོ་སྐྱོན་ཅན་ལེ་ཤ་ཅིག་གིས་ཁོང་ར་ཆ་ཁྱབ་དབང་པོ་སྐྱོན་ཅན་ཨིན་རུང་འདི་ལུ་སེམས་པ་མ་ཞུམ་པར་ཧེ་མ་སློབ་གྲྭ་ནང་འཛུལ་དེ་ལས་ཤེས་ཡོན་ཚུ་ལེགས་ཤོམ་སྦེ་ལྷབ་སྟེ་མཐའ་མཇུག་ལུ་ཁོང་རའི་ལྕོགས་གྲུབ་དང་འཁྲིལ་ཏེ་ལཱ་གཡོག་ཐོབ་མི་འདི་འབད་ཚུགསཔ་དང་མ་ཚུགསཔ་མེན་པར་འབད་མ་འབད་གི་ཁྱད་པར་ཅིག་ཨིནམ་སྦེ་སྟོནམ་མས་ཟེར་ཞུ་ནི་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་འདི་ལུ་ཚར་ཞུ་གེ། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་གིས་ད་རེས་བཀྲིས་སྒང་ཁ་གླིང་རྒེད་འོག་ནང་ལུ་བྱ་འབབ་ཀྱི་དུས་སྟོན་ལས་རིམ་ཉིནམ་དང་པའི་ནང་ལུ་དབུ་བཞུགས་གནང་ནུག། དུས་ཅི་ལོ་མཇུག་བསྡུ་ཁམས་ཅིག་ཁར་སྤ་རོ་ལུ་སྦེ་འཛམ་གླིང་བཟའ་འཐུང་ལམ་ལུགས་ཡར་དྲག་གཏང་ནི་གི་དོན་ལུ་ཞལ་འཛོམས་ཅིག་ཚོགས་ནི་ཨིན་མས། དབང་པོ་སྐྱོན་ཅན་ཚུ་གིས་ཤེས་ཡོན་སྦྱང་པའི་གི་ཤུལ་སེམས་པ་མ་ཞུམ་པར་ཁོང་ར་གི་འོས་འབབ་དང་ལྕོགས་གྲུབ་དང་འཁྲིལ་ཏེ་གིས་སྦེ་ལཱ་གཡོག་གི་གོ་སྐབས་ཚུ་ཐོབ་དོ་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་ཏེ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིནམ་སྦེ་ཤེས་ཅི། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལས་ཕར་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབདཝ་ཨིན་མས། ད་ནཱ་ལས་མར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཞུ་གེ། ནངས་པ་རང་ཟླ་གཉིས་པའི་གི་ཚེས་10གཟའ་ཉིམ་ལུ་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཆ་བགོ་རྐྱབ་ནི་དེ་ལས་གོ་གནས་གསརཔ་བསྐོ་ནི། དེ་བཟུམ་སྦེ་ར་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་རྟེན་འབྲེལ་འབད་ནི་གོང་མའི་གི་ཞབས་སར་བཅར་ནི། དེ་ལས་ཁྲུས་གསོལ་ལ་སོགས་པའི་ཁྲུས་ཀྱི་ལཱ་ལུ་བརྩོན་ནི་དང་དར་འཕྱར་ནི་དེ་ལས་ཨ་ནི་ཚུ་ལེགས་ཤོམ་འདུག་ཞུ་ནི། ཨིན་རུང་ར་ཏེ་མགྱོནམ་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཞུ་ནི། དེ་ལས་གནངས་ཚེ་རང་ཟླ་གཉིས་པའི་གི་ཚེས་11གཟའ་ཟླཝ་ལུ་ཏེ་གཟའ་སྐར་འཕྲོད་སྦྱོར་བཟང་རུང་ར་དྲང་སྲོང་ཡོན་གོང་ཕོགཔ་ལས་བརྟེན་ཏེ་གིས་སྦེ་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཏེ་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྨན་སྦྱོང་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དེ་ལས་རླུང་དར་འཕྱར་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་གོང་མའི་གི་ཞབས་སར་བཅར་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས་ཞུ་ནི། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་མས་ཞུ་ནི། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་ལས་མི་མང་གསལ་བསྒྲགས་གཟའ་སྐར་དང་དེ་ལས་གནམ་གཤིས་ཀྱི་གནས་སྟངས་ཏེ་དེ་བཟུམ་སྦེ་ར་ད་ནཱ་ལས་མར་འཕྲོ་མཐུད་དེ་གིས་སྦེ་ཏེ་གནམ་གཤིས་གནས་སྟངས་འདི་ཚུ་རྒྱས་ཤིང་རྒྱསཔ་སྦེ་གཟིགས་ཚུགས་ནི་དང་དེ་གི་རྟིང་བདའ་སྟེ་གིས་སྦེ་མི་མང་གསལ་བསྒྲགས་དང་དེ་ལས་ལས་རིམ་འདི་ཚུ་འཕྲོ་མཐུད་དེ་ར་གཟིགས་གནང་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་Chief Strategy and Transformation Officer་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt ནང་ལུ་སྤྱི་ཟླ་4པའི་སྤྱི་ཚེས་15གི་ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་20004དེ་ལས་གློག་འཕྲིན་ཁ་བྱང་hr@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་རྣམས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ནི་དང་འབྲུག་མི་ཕྱི་ནང་གཉིས་ལུ་ཡོད་མི་ག་ར་དགའ་སྐྱིད་ཀྱི་དཔལ་ལུ་གནས་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཀྱི་ཐོག་ཐིམ་ཕུག་ལྕང་སྤྱོད་ཀྱི་ལྷ་ཁང་ནང་ལུ་སྦེ་རང་ཟླ་གཉིས་པའི་ཚེས་14ལས་19ཚུན་སྒྲོལ་མ་འབུམ་སྡེ་ཆོག་དང་བཅས་གནང་ནི་ཨིནམ་ལས་དེའི་སྐབས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལུ་བཀའ་བསྒོ་གནང་ནི། ཚེས་19ལུ་འཛམ་གླིང་ནང་ལུ་དམག་འཁྲུག་ལས་བརྟེན་དཔལ་འབྱོར་གྱི་གནས་སྟངས་སྐྱོ་དྲགས་ཐལ་ཡོདཔ་ལས་རྒྱུ་ནོར་ལོངས་སྤྱོད་དར་ཞིང་རྒྱས་ནི་ལུ་དམིགས་ཏེ་ཚོགས་འཁོར་དང་ཛམ་བྷ་ལའི་བཀའ་དབང་བཅས་གནང་ནི་ཨིནམ་ལས་ག་ར་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དབང་འདུས་རྫོང་ཁག་20རྒེད་འོག་གི་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྤྲུལ་སྐུ་རྣམ་རྒྱལ་རིན་པོ་ཆེ་མཆོག་གི་དབུ་བཞུགས་ཀྱི་ཐོག་རང་ཟླ་གཉིས་པའི་ཚེས་11ལས་14ཚུན་བསམ་གཏན་སྒང་རྒེད་འོག་ཡར་རྒྱས་ཚོགས་ཁང་ནང་ལུ་སྦེ་ཚོགས་གནང་ནི་ཨིནམ་ལས་དེ་གི་སྐབས་འཕགས་པ་སྤྱན་རས་གཟིགས་ཀྱི་བཀའ་དབང་ཡང་གནང་ནི་ཨིནམ་ད་ཚེས་15ལུ་གསེར་ཁང་ལྷ་ཁང་ནང་སྦེ་ཞིང་གཤེགས་དམ་པ་སྐྱབས་རྗེ་ཁྲི་ཟུར་རིན་པོ་ཆེ་བསྟན་འཛིན་དོན་གྲུབ་མཆོག་གིས་སྐུ་གཤེགས་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་ཡོངས་མ་ཎི་དུང་སྒྲུབ་ཚོགས་པར་བྱོན་གནང་ཟེར་དུང་སྒྲུབ་ཚོགས་པ་ཡོངས་ཀྱིས་ཞུ་བ་ཕུལཝ་ཨིན་མས། མགར་ས་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བརྒྱད་པ་འདི་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་རང་ཟླ་གཉིས་པའི་ཚེས་15ཤུལ་མམ་ལས་ཚེས་19སྤྱི་ཟླ་བཞི་པའི་སྤྱི་ཚེས་2ལས་6ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ད་ཚེས་19ལུ་སངས་རྒྱས་སྨན་བླའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་དགོངས་ཁའི་ཚེས་གྲངས་ལུ་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་མས། དེ་མ་ཚད་སྨོན་ལམ་ཆེན་མོ་ཚོགས་པའི་སྐབས་གསོལ་ཚོགས་དང་སེར་སྐྱ་དྲང་ནི་དང་ཞལ་འདེབས་ཕུལ་ནི་གི་ཐུགས་འདོད་ཡོད་མི་དད་ལྡན་སྦྱིན་བདག་ཚུ་གིས་དགོངས་ཁའི་ཚེས་གྲངས་ལུ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་16288104དང་17536465ནང་ལུ་འབྲེལ་བ་འཐབ་གནང་ཟེར་མས། Bhutan Lottery, changing people's lives. རང་ཟླ་གཉིས་པའི་ཚེས་11ལས་25ཚུན་སྤུངས་ཐང་ཁ་ཁུ་རུ་ཐང་བཛྲ་གུ་རུ་དུང་སྒྲུབ་ལྷ་ཁང་ནང་ལུ་སྦེ་གཞུང་གྲྭ་ཚང་གི་འགོ་འདྲེན་ཐོག་ལས་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཉིན་གྲངས་ལྔ་གི་རིང་ལུ་སློབ་ལྷན་རྒྱས་དབུ་བཞུགས་ཀྱི་ཐོག་བླ་སློབ་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་རང་སོའི་ཞལ་རས་དང་ཞལ་ཆས་ཚུ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་1777699་དང་1750273ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པ་རའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པ་རའིཛ་སྤུས་ཚད་ཅན་གྱི་ཚོང་ལས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་ ང་ལ་དྭགས་ཀྱི་ལུང་གཤོང་ནང་འགྲོ་འགྲུལ་འབད་ཞིནམ་ལས་དེ་ནང་གི་མི་ཚུ་གི་ལུགས་སྲོལ་དང་སྤྱོད་ལམ་ཚུ་རང་གི་ཉམས་མྱོང་ལེན་བལྟ་བའི་སྒང་ཨིན། ལ་དྭགས་ཟེར་མི་གི་ས་གནས་འདི་འབྲུག་རྒྱལ་ཁབ་ལས་ཐག་རིང་ས་ཅིག་ནང་འབད་རུང་དེ་ཁར་གྱི་མི་ཚུ་གིས་ང་བཅས་རའི་རྒྱལ་ཁབ་ཀྱི་སྐོར་ལས་ལེགས་ཤོམ་སྦེ་ར་ཧ་གོ་སྟེ་མཐོངམ་མ་ཚད་འབྲུགཔ་ལུ་བརྩི་མཐོང་སྦོམ་སྦེ་བསྐྱེད་དེ་སྡོད་མི་ལེ་ཤ་ཆེ་ཅི། ཨམ་འབྲུག་པ། ང་ལ་དྭགས་ལུ་སྡོད་པའི་རིང་ལུ་གླེ་གི་ཁྲོམ་ཁར་སྡོད་མི་གི་མི་ཚུ་དང་འབྲེལ་བ་འཐབ་སྟེ་བལྟཝ་མ་ཚད་དེ་ནང་ཡོད་པའི་རྒྱལ་རབས་ཅན་གྱི་ས་ཆ་ལེ་ཤ་ཅིག་ཡོད་མི་ཚུ་ནང་བཤལ་བལྟ་ཡི། ང་གླེ་ཁྲོམ་ཁ་ལས་ལོག་འབྲུག་ལུ་འོང་པ་ཅིན་ལ་དྭགས་ཀྱི་མཐའ་ཟུར་གྱི་མི་ཚུ་གི་བདེ་ཐང་དང་མཐའ་འཁོར་གནས་སྟངས་ཚུ་གི་སྐོར་ལས་ལེགས་ཤོམ་སྦེ་ཧ་མ་གོ་བར་ཤུལ་ལས་བློ་གིས་བཀོད་པའི་གཞི་ཅིག་འབདཝ་ལས་མཐའ་ཟུར་གྱི་གཡུས་ཚུ་ནང་བཤལ་བལྟ་ཡི། ས་གི་མིང་ག་ཅི་སྨོ། ས་གི་མིང་གཡུས་ཀྱི་མིང་། མིང་། བསོད་ནམས། ང་བཤལ་འགྱོ་བའི་ལམ་དང་མི་ཚུ་ག་ར་ཉམ་ཆུང་སྦེ་མཐོངམ་མ་ཚད་དམ་པའི་ཆོས་ལུ་དད་པ་བསྐྱེད་དེ་བསམ་པ་བཟང་པོ་ཡོད་མི་ཙང་ཙང་དང་ཕྱད་ཅི། क्या है ये? Then. Then. ཙུག་དེན། ཙུག་དེན། ང་བྱང་ཐང་ལུང་ཕྱོགས་ནང་བཤལ་འགྱོ་མི་ས་ཆ་ནང་མི་ཚུ་འཚོ་བ་གཙོ་བོ་ལ་ནོར་དང་ར་དང་ལུག་ཚུ་ལུ་བརྟེན་ཏེ་སྡོད་མི་ཚུ་དང་འབྲེལ་བ་འཐབ་སྟེ་ཁོང་གི་མི་ཚེ་གནས་སྟངས་དང་དེ་ནང་གི་ས་ཆ་དང་སེམས་ཅན་མ་འདྲཝ་ཚུ་བལྟ་ནི་སྦེ་ཨིན། ཨ་ནི་འདི་མཚོ་དཀར་ཟེར་མི་འདི་མེན་པ་ལགས། ད་ཨ་ནི་མཚོ་ཁག་གཉིས་སྦེ་འདུག་ལགས། ཡར་སྟོད་ཁ་ཐུག་ལུ་འབད་བ་ཅིན་ཏེ་ཚྭ་མེད་པའི་གི་ཏེ་མཚོ་སྦེ་འདུག་ལགས། ཏེ་མར་སྨད་ཁ་ཐུག་ལུ་འབད་བ་ཅིན་ཏེ་ཚྭ་ཁུ་སྦེ་ཏེ་ཚྭ་ཐོན་པའི་གི་ཏེ་མཚོ་ཅིག་འདུག་ལགས། མཚོ་དཀར་གྱི་ས་གནས་འདི་བྱང་ཐང་ལུང་ཕྱོགས་ནང་ཡོདཔ་མ་ཚད་ས་ཆ་འདི་ལ་དྭགས་ལུ་དགའ་ཤོས་ཅིག་སྦེ་བརྩིཝ་ཨིན་མས། དེ་ནང་ཡོད་མི་གི་མཚོ་ཁག་གཉིས་ཀྱི་བཀག་སྒོ་གཙོ་བོ་ར་སྦོ་ལོགས་ཁར་ཡོད་པའི་སྒང་སྦོམ་ཚུ་ལས་ཞུ་བའི་ཁྱེགས་དང་ཁཝ་ཚུ་ཨིན་མས། ས་ཆ་འདི་ནང་བཤལ་བལྟ་བའི་སྐབས་མཐོང་སྣང་འདི་མཛེས་ར་མཛེས་པའི་ཁར་སྒང་ལས་འབབ་པའི་ཁྱེགས་ཆུ་ཚུ་མཚོ་ནང་འགྱོ་ཞིནམ་ལས་དེ་ནང་བྱ་དང་སེམས་ཅན་མ་འདྲཝ་ལེ་ཤ་ཅིག་མཚོ་འདི་ལུ་བརྟེན་ཏེ་སྐྱིད་ཉམས་སྐྱོང་སྟེ་འདུག། སེམས་ཅན་ཚུ་གིས་མ་ཚད་པར་མི་ཚུ་ཡང་མཚོ་འདི་ལུ་བརྟེན་ཏེ་སྒོ་ནོར་སེམས་ཅན་ཚུ་གསོ་ཞིནམ་ལས་གཡུས་ཡང་སྦོམ་སྦེ་ཆགས་ཏེ་འདུག། ཨ་ནི་འདི་སྟག་ཚང་ཕུ་མཚོ་ཟེར་མི་གི་གཡུས་འདི་ཨིན། གཡུས་ཚན་འདི་མཚོ་ཁག་གཉིས་འཁྱིལ་ཏེ་ཡོད་མི་ལས་ཚྭ་ཁུ་མེད་པའི་གི་མཚོའི་སྦོ་ལོགས་ཁར་ཆགས་ཏེ་འདུག། གཡུས་འདི་ནང་ང་བཤལ་འགྱོ་བའི་སྐབས་ག་ར་ལ་ནོར་དང་ར་དང་ལུག་ཚུ་བྱ་ས་གནས་སྤོ་སྟེ་སོང་ཡོདཔ་ལས་ག་ཡང་མེད་པར་སྟོང་ཧ་ཧ་སྦེ་འདུག། གཡུས་འདི་ནང་ག་ཡང་མེད་པར་སྟོངམ་སྦེ་ཨིན་རུང་ཁོང་གིས་སྒོ་ནོར་སེམས་ཅན་ཚུ་ག་དེ་སྦེ་བཞག་དོ་ཡོདཔ་ཨིན་ན་ཧ་གོ་ཚུགས་པས། གནམ་དགུན་གྱང་བའི་སྐབས་ར་དང་ལུག་ཚུ་གི་ཕྱུ་གུ་ཚུ་སའི་དོང་ནང་སྦེ་རྩིགཔ་གིས་བསྐོར་ཏེ་ཚ་ཏོག་ཏོ་སྦེ་བཞག་དོ་ཡོདཔ་ཨིནམ་ང་གིས་ཧ་གོ་ཡི། དེ་གིས་མ་ཚད་པར་ས་གནས་འདི་ནང་གངས་གཟིག་དང་འཕརཝ་འམ་ཚུ་འོང་དོ་ཡོདཔ་ལས་ནུབ་མོ་གཅན་གཟན་འདི་ཚུ་གིས་གནོདཔ་མི་རྐྱབ་ནི་གི་ཐབས་ཤེས་ཅིག་ཡང་འོང་ནི་མས། ང་གིས་དེ་སྦེ་བལྟཝ་ད་མཚོ་དཀར་འདི་གིས་མི་དང་སེམས་ཅན་ཚུ་ལུ་ཕན་ཐོགས་ཅན་ཅིག་སྦེ་ཡོད་པའི་གུ་ལུ་གནམ་བྱ་བྱ་ཡི་རིགས་འདི་ཚུ་ཡང་ས་གནས་འདི་ནང་འོང་ཞིནམ་ལས་བྱིའུ་ཅུང་བརྟེན་སའི་ས་གོ་ཅིག་ཨིན་མས། ཨ་ཕར་མཚོ་གི་སྦུག་ན་ལུ་ཏེ་ཚང་བཅའ་མི་འདི་ཚུ་འདི་ཨིང་སྐད་ནང་འབད་བ་ཅིན་Brown Headed Gull ཟེར་མི་འདི་གི་ཚང་འདི་ཚུ་ཨིན་མས་ལགས། ཏེ་མ་པ་ཆུ་བྱ་གི་རིགས་ཅིག་མས་པ་ལགས། གཅིག་གཉིས་གསུམ་བཞི་ལྔ་དྲུག་བདུན། ད་ནི་ཚང་གཅིག་ནང་ལུ་ར་ཁོང་བྱ་འདི་ཚུ་གིས་ཏེ་སྒོང་རྡོག་བདུན་དེ་ཅིག་སྦེ་སྡོད་འདུག་ལགས། ཏེ་ཨ་ནི་ག་ར་ཚང་གཅིག་ལུ་སྦེ་མས་པ་ལགས། ད་ནི་གླངམོ་སྦོམ་འདི་གི་དོན་ལས་ཁོང་བྱ་འདི་ཚུ་དགའ་སྤྲོ་རྐྱབ་སྟེ་གི་སྦེ་ང་བལྟ་བ་ཅིན་བང་ཨིན་མི་འདི་ཚུ་གིས་བྱིན་ར་མ་བྱིནམ་བཟུམ་ཅིག་མཐོངམ་མས་ལགས། ཨ་མི་མེད་དེ་ལགས། ཡ། ཨ་འདི་འགྱོ་ཡར་སོ་ཡི་ལགས། ཕྱུ་གུ་འདི་ཚུ་ཚང་ནང་འཛུལ་ཡི་ལགས། མ་པ་ནི་མཚོ་གི་མཐའམ་ད་འདི་གིས་ཁྲུང་ཁྲུང་དང་དེ་ལས་བྱ་ཡི་རིགས་འདི་ཚུ་ལུ་གནོད་པ་བཀལ་མི་འདི་ཨ་མི་མེད་པ་དེ་ལགས། པའོ། ཕྱུ་གུ་འདི་ཨ་ནཱ་དོང་ནང་འཛུལ་སོ་ཡི་ལགས། གཅིག་གཉིས་གསུམ་བཞི་ལྔ། མ་གོ་མ་ཚོར་ར་ས་སྒོ་བཞི་འདུག་ལགས་ནཱ་ལགས། རོགས་སེམས་ཅན་ཡང་བལྟ་ཤིག་ལགས། རང་ལུ་གནོད་པ་རེ་བཀལ་མི་འོང་པ་ཅིན་འགྱོ་འགྱོ་ནི་གི་དོན་ལས་ས་སྒོ་བཞི་དེ་རེ་བཟོ་སྟེ་འདུག་སྟེ། པ་པ་པ་པ། རོགས་སྦོམ་ཤོས་ལགས། ཀེ་ཇི་འབད་བ་ཅིན་ཀེ་ཇི་10ཙམ་དེ་ཅིག་འོང་ནི་མས་ལགས། ཀེ་ཇི་10ཙམ་དེ་ཅིག་མགུ་ཏོ་ཁར་བཀལ་སྦེ་ལམ་ར་འགྱོ་མི་ཚུགས་ནི་གི་ལཱ་ཨིན་མས་ནེམ་ལས། ཏེ་ང་བལྟ་བ་ཅིན་ཨ་ནི་སེམས་ཅན་འདི་མང་ཤོས་ར་གངས་གཟིག་གིས་བསད་མས་པ་ལགས། ཨ་ནི་སེམས་ཅན་འདི་གཉན་ཟེར་སླབ་མི་འདི་ཨིན། ཨིང་སྐད་ལས་འབད་བ་ཅིན་ཊི་བེ་ཊན་ཨར་ག་ལི་ཟེར་སླབ་དོ་ཡོདཔ་ད་སེམས་ཅན་འདི་རི་ཁའི་ལུག་གི་གྲས་ལས་སྦོམ་ཤོས་ཅིག་ཨིན་མས། སེམས་ཅན་གཉན་འདི་རྐངམ་རིངམ་སྦེ་ཡོདཔ་མ་ཚད་གཟུགས་དང་རྭཝ་གཉིས་ཡང་སྦོམ་པའི་ཁར་ཁ་དོག་སྨུགཔོ་འབད་དེ་བྱང་ཁོག་དང་ཕོཝ་དེ་ལས་ཀླད་རྡོག་གི་སྤུ་དཀརཔོ་སྦེ་འོངམ་ཨིན་མས། སེམས་ཅན་འདི་ས་ཁར་མཐོ་ས་མི་ཊར་3600ལས་4500གི་བར་ན་འཁྱམས་ཏེ་སྡོདཔ་ཨིན་མས། པ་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 པ། ས་ཆ་དགའ་མི་དགའ་སྨོ་ལགས། མི་གིས་བཟོ་བཞག་བཞགཔ་བཟུམ་སྦེ་ལགས། པགས་དང་པགས་ཏོ་འདི་ཚུ་གཟིགས་ཤིག་ལགས། པ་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 པ། ཨ་ཕར་མཚོ་གི་སྦུག་ན་ར་ཁྲུང་ཁྲུང་སྐེ་ནག་གི་ཚང་ཅིག་འདུག་སྟེ་ལགས། ཁྲུང་ཁྲུང་དཀརམོ་འདི་ལ་དྭགས་ཀྱི་ས་གནས་ནང་འབད་བ་ཅིན་གནམ་བྱཱར་ལུ་ལྷོད་དོ་ཡོདཔ་ད་ཁོང་ཚུ་ས་གནས་ནང་འོང་ཞིནམ་ལས་སྒོང་རྡོག་བུད་དེ་བྱེ་ཆུ་བཏོན་ཏེ་གནམ་དགུན་རན་པའི་སྒང་ལས་བྱ་དེ་ཚུ་ལོག་ས་ཁ་དམའ་ས་ལུ་འཕུར་འགྱོ་དོ་ཡོདཔ་ཨིན་མས། ཁྲུང་ཁྲུང་དཀརམོ་གི་བྱེ་ཆུ་བཏོན་ས་གི་ས་གོ་གཙོ་བོ་འདི་བོད་ཀྱི་ས་གོ་ནང་ཨིན་རུང་བོད་ཀྱི་ཕྱི་ཁར་གནམ་བྱཱར་དེ་སྦེ་འཁྱམས་སྡོད་ས་གི་ས་གནས་འདི་ཧི་མ་ལ་ཡའི་གངས་ལྗོངས་ནང་ལ་དྭགས་ཀྱི་ས་གནས་དག་པ་ཅིག་ནང་ཡོདཔ་ཨིན་མས། དེ་ཚུ་གི་གྲས་ལས་གཅིག་ཨ་ནི་མཚོ་དཀར་གྱི་ལུང་གཤོང་ནང་ཨིན་པའི་ཁར་དེ་ནང་ཁྲུང་ཁྲུང་གྱངས་ཁ་ལེ་ཤ་སྦེ་མེད་རུང་ལོ་ཨ་རྟག་ར་15དང་21གི་བར་ན་ས་གནས་ནང་འོང་ཞིནམ་ལས་བྱེ་ཆུ་བཏོན་ཏེ་འགྱོཝ་ཨིན་མས། ང་བཅས་རའི་འབྲུག་ལུ་འབད་བ་ཅིན་ཁྲུང་ཁྲུང་སྦོམ་ཚཝ་ད་རྐྱངམ་ཅིག་ལྷོད་དོ་ཡོདཔ་ལས་བྱེ་ཆུ་ཚུ་ག་དེ་སྦེ་མཐོང་དོ་ཡོད་ག་བལྟ་དགོ་མནོ་སྟེ་ཡོདཔ་ཨིན། ཨ་ནི་འདི་ ལཱ་ཐོས་བསམ་ལྡན་མི་གི་རྗེ་བཙུན་ཅིག་མས་ལགས། ཏེ་ཨ་ནི་ང་གིས་བལྟ་བ་ཅིན་ཁྲུང་ཁྲུང་གི་ཐུག་བཟའ་ས་མཐོང་ཅི་ལགས། ཁོ་གི་མིང་ཚེ་དབང་རིག་འཛིན་ཟེར་སླབ་མས། ཁོ་འཛམ་གླིང་རི་དྭགས་སྲུང་སྐྱོབ་ཀྱི་ཁ་ཐུག་ལས་སྦེ་མཚོ་དཀར་གྱི་ས་ཁོངས་ནང་ཁྲུང་ཁྲུང་ཚུ་གི་ཕན་བདེ་འཛིན་སྐྱོང་འབད་མི་ཅིག་ཨིན་མས། ང་བཅས་གཉིས་ཁྲུང་ཁྲུང་གི་རྗེས་ཤུལ་བལྟ་ནི་སྦེ་འཚོལ་བའི་སྒང་ཨིན། ཁྲུང་ཁྲུང་གི་ཚང་དང་སྒོང་རྡོག་མཐོང་ནི་ལཱ་ཁག་མེད་རུང་ཚང་ནང་ལས་བྱིའུ་ཆུང་བཏོན་ཞིནམ་ལས་བྱིའུ་ཆུང་མཐོང་ཚུགས་ནི་འདི་ལཱ་ཁག་ཅིག་ཨིན་མས། ཁྲུང་ཁྲུང་ཚུ་ར་དང་ལུག་དེ་ལས་གཡག་ཚུ་འཁྱམས་སྡོད་སའི་ས་གནས་ནང་ལས་སླ་བསྲེ་སྟེ་སྡོད་དོ་ཡོདཔ་ལས་འདི་གི་མཐའ་འཁོར་ནང་འཚོལ་བའི་སྒང་ཨིན། ང་བཅས་མི་འོང་ས་མཐོང་པའི་སྒང་ལས་བྱིའུ་ཆུང་འདི་གིས་རྩྭ་དང་ཤིང་ཆུང་ཀུ་ཚུ་གི་འོག་ལུ་འཛུལ་ཏེ་ཡིབ་སྡོད་དོ་ཡོདཔ་མས། ང་བཅས་གཉིས་དུས་ཡུན་ལེ་ཤ་འཚོལ་བའི་ཤུལ་ལས་ཁྲུང་ཁྲུང་གི་བྱིའུ་ཆུང་འདི་མཐོང་ཚུགསཔ་ལས་ང་ཡང་ཁྲུང་ཁྲུང་ཚུ་གི་བྱིའུ་ཆུང་བལྟ་ནི་གི་གོ་སྐབས་ཐོབ་མི་ལུ་གནམ་མེད་ས་མེད་སེམས་དགའཝ་མ་ཚད་བསམ་པ་ཡང་རྫོགས་ཅི། ཨ་མ་ལྕང་རྟ་གཉིས་རྩྭ་ཟ་སྟེ་འདུག་ལགས། ཏེ་མ་པ་ནཱ་གི་ཁ་ལས་འབད་བ་ཅིན་རྐྱང་ཟེར་སླབ་མས་ལགས། རྐྱང་འདི་ཚུ་ཆུང་ཆུང་སྦེ་སྡོད་མས་པ་ལགས། ཏེ་ཆུ་ལ་ལུ་ནང་ལས་ཕར་50་60་སྦེ་སྡོད་མི་འདུག་ལགས། ལ་ལུ་ནང་ལས་ཕར་ལྔ་ལྔ་དྲུག་དྲུག་སྦེ་མཐོང་མས་ལགས། ཨ་ནཱ་འབད་བ་ཅིན་ཁོང་གཉིས་འདུག་ལགས། ཏེ་ལ་ལུ་རེ་རེ་སྦེ་ཁོང་རྐྱང་པ་སྦེ་སྡོད་མི་འདུག་ལགས། ལྕང་རྟ་འདི་ཡང་བྱ་ཁྲུང་ཁྲུང་བཟུམ་སྦེ་གྱངས་ཁ་མཐོ་དྲགས་མེད་མི་གི་སེམས་ཅན་ཅིག་ཨིནམ་ལས་ཁོང་ཚུ་ད་ལྟོ་ལས་ར་ཉེན་སྲུང་འབད་དགོ་པའི་གི་སེམས་ཅན་སྦེ་བརྩིཝ་ཨིན་མས། ལྕང་རྟ་ཚུ་དེ་སྦེ་བལྟཝ་ད་ང་བཅས་རའི་ཨི་རྟ་དང་འདྲ་སུ་སྦེ་མཐོང་བའི་ཁར་ཁ་དོག་འདི་སྨུག་ཁ་སྦེ་ཡོད་པའི་གུ་དམརཔོ་ཚམ་ཅིག་སྦེ་འདུག། ཁོང་ཚུ་ཡང་ས་ཁ་མཐོ་སར་སྡོད་མི་གི་སེམས་ཅན་ཅིག་ཨིནམ་མ་ཚད་ཆུ་སྦེ་ཉིནམ་གཅིག་ར་རྩྭ་ཟ་སྡོད་ས་མཐོང་མས། ཁོང་ཚུ་ས་གནས་འདི་གི་མི་ཚུ་གིས་དང་འདོད་སྦོམ་ཅིག་མི་བསྐྱེད་དོ་ཡོདཔ་མས། དེ་ཡང་ཁོང་ཚུ་གིས་སྒོ་ནོར་སེམས་ཅན་ཚུ་གི་དོན་ལུ་དགོ་པའི་རྩྭ་ཚུ་ཟ་དོ་ཡོདཔ་ལས་འཕྲལ་འཕྲལ་ར་མི་ཚུ་གིས་ཐག་རིང་ས་ལས་ཕར་བདའ་བཏངམ་ཨིན་མས། ཨ་ནི་ཨི་ཚན་གྱི་མིང་འདི་ཐུགས་རྗེ་ཟེར་སླབ་ཨིན་མས། ཨི་འདི་མཚོ་དཀར་གྱི་མཚོ་གཉིས་ལས་ཚ་ཁུ་སྦེ་ཡོད་པའི་གི་མཚོ་ཡི་སྦོ་ལོགས་ཁར་སྦེ་འདུག། ཨི་འདི་གི་ལྟག་ལུ་ལྷ་ཁང་ཅིག་ཡོད་མི་ནང་ནང་རྟེན་གཙོ་བོ་འཕགས་པ་ཐུགས་རྗེ་ཆེན་པོ་ཡོདཔ་ལས་བརྟེན་ཏེ་མིང་ཡང་ཐུགས་རྗེ་དགོན་པ་ཟེར་ཞུ་མི་ལས་དར་ཁྱབ་སོང་ཡོདཔ་ཨིན་མས། ཨི་འདི་ནང་ཡང་བཤལ་བཏང་བའི་སྐབས་མི་ག་ཡང་མེདཔ་ལས་མི་ཚུ་དང་འབྲེལ་བ་འཐབ་མ་ཚུགས་རུང་ཁོང་གི་ཁྱིམ་གྱི་སྐད་ཚུ་ག་དེ་སྦེ་མཐོང་དོ་ཡོད་ག་ཧ་གོ་ཚུགས་ཅི། ཁྱིམ་ཚུ་ལུ་བལྟཝ་ད་ག་ར་ཐོག་གཅིག་སྦེ་ཡོདཔ་མ་ཚད་སྒོ་སྒྲིག་ཡང་ཆུང་ཀུ་སྦེ་བཙུགས་ཏེ་ལ་ལུ་ནང་སྒོ་ཅུང་ཅིག་ཡང་མེདཔ་ལས་གནམ་དགུན་ཁཝ་རྐྱབ་ཁྱེགས་ཀྱི་འདམ་སྦེ་འདི་ལུ་ཚ་ཏོག་ཏོ་སྦེ་བཞག་ནི་གི་ཐབས་ལམ་ཅིག་འོང་ནི་མས། ཏེ་ཁྱིམ་ཚུ་ལས་ཁྲོམ་ཁར་ཡོད་མི་དང་མཐའ་ཟུར་གྱི་ཁྱིམ་གཉིས་མ་འདྲཝ་སྦེ་མཐོངམ་མ་ཚད་ཁྱིམ་ཐོག་ཡང་བཀབ་སྟེ་མིན་ནུག། དང་ཕུ་འབད་བ་ཅིན་མཚོ་དཀར་འདི་ནང་ལས་ཚྭ་ཐོན་སའི་ས་གོ་ཡོངས་གྲགས་ཅིག་ཨིནམ་ལས་ལ་དྭགས་ཀྱི་ས་གནས་གཞན་ཚུ་ནང་ཚྭ་ཡང་འདི་ནང་ལས་འབག་འོང་བའི་གི་ལོ་རྒྱུས་བཤད་ནི་འདུག། ས་གནས་ནང་ལས་ཚྭའི་རིགས་མ་འདྲཝ་གཉིས་ཐོན་ཏེ་མཐོངམ་མས། དེ་ཡང་ང་བཅས་ར་གི་མིག་གིས་སྤྱོད་མི་ཚྭ་ཨིང་སྐད་ལས་སོ་ཌི་ཡམ་ཀློ་རའིཌ་དང་གཞན་མི་འདི་བོ་རེགསི་ཟེར་མི་གི་ཚྭའི་རིགས་གཉིས་ཆ་ར་ཐོནམ་ལས་མང་ཤོས་ཅིག་བོ་རེགསི་ཟེར་མི་གི་ཚྭ་འདི་མཐོངམ་མས། ས་གནས་ནང་གི་མི་རྒན་ཤོས་ལ་ལུ་གིས་རྒྱ་ལས་ཐོན་པའི་ཚྭ་འདི་མེན་པར་ད་རེས་ནངས་པ་ར་འབད་རུང་འདི་ནང་ལས་ཐོན་པའི་ཚྭ་འདི་ར་འཚོལ་དོ་ཡོད་པའི་གི་ལོ་རྒྱུས་སླབ་ནི་འདུག། ས་གནས་འདི་ཆུང་ཀུ་ཅིག་འབད་རུང་སྐྱེ་ལྡན་རིགས་སྣ་ལེ་ཤ་ཡོདཔ་ལས་འདི་ནང་ཞིབ་འཚོལ་པ་ཚུ་ཡང་མ་ཆད་པར་འོང་དོ་ཡོདཔ་ཨིན་མས། ཞིབ་འཚོལ་པ་ཚུ་མང་ཤོས་ར་སྔོ་སྨན་དང་སེམས་ཅན་དེ་ལས་ཆུ་བྱ་ཚུ་གི་སྐོར་ལས་ལྷབ་ནི་གི་དོན་ལས་འོང་དོ་ཡོདཔ་ཨིན་མས། This is the one which is behind me is a freshwater lake. The birds which migrate used to breed here. The different bird species present here are black-necked crane, bar-headed goose, ruddy shelduck, redshank, great crested grebe, and a lot. A total 38 different species of bird have been recorded from this region. Not particularly the breeding birds here in the wetland. I'm basically focusing upon the entire birds species present here. Terrestrial birds, raptors, and this wetland birds. So basically, till now I've recorded some 40 different species, including water birds and this terrestrial birds. Biodiversity wise, I found this area really rich, and you can find different type of mammals like, you know, red fox, even kiang, argali. Even among the small mammals, you can find marmot, pika. མཚོ་ནང་ང་བཅས་ར་གིས་དེ་སྦེ་བལྟ་སྟེ་འབད་རུང་བྱ་ངང་པ་དང་ཁྲུང་ཁྲུང་གིས་བརྩིས་ཏེ་བྱའི་རིགས་ལེ་ཤ་ཅིག་ར་མཐོང་ཚུགས་པས། སྤྱིར་བཏང་གི་ལ་དྭགས་ཀྱི་ས་ཆ་འདི་བྱེ་མའི་ཐང་སྦེ་ཡོདཔ་ལས་ཤིང་ནགས་ཚུ་ལེ་ཤ་མེད་དེ་ར་འབད་རུང་ས་གནས་ནང་གི་གནམ་གཤིས་གནས་སྟངས་དང་བསྟུན་ཏེ་སེམས་ཅན་མ་འདྲཝ་ལེ་ཤ་མཐོང་ཚུགས་པས། མི་ཚུ་གིས་སླབ་མི་ནང་མཚོ་དཀར་འདི་དང་ཕུ་འབད་བ་ཅིན་སྦོམ་སྦེ་འཁྱིལ་ཏེ་ཡོད་པའི་གི་ལོ་རྒྱུས་ཡོདཔ་ལས་ད་ལྟོ་མཚོའི་མཐའམ་བལྟ་སྟེ་བལྟ་རུང་དང་ཕུ་མཚོ་སྦོམ་སྡོད་པའི་ཤུལ་ཚུ་ཧིང་སངས་ས་སྦེ་མཐོང་ཚུགས་པས། མཚོ་འདི་གི་ཤུལ་ལུ་བལྟ་སྟེ་ངེ་གི་སེམས་ཁར་ད་རེས་ནངས་པ་འཛམ་གླིང་ཚ་དྲོད་ཡར་འཕར་འགྱོ་མི་ལས་བརྟེན་ཏེ་ཁྱེགས་མཚོ་ཚུ་བཞུ་མ་ཚད་ལ་ཁར་ཡོད་པའི་གི་མཚོ་འདི་ཚུ་སྐམ་སྟེ་གངས་ལས་འབབ་པའི་གཙང་ཆུའི་རྐ་ངོ་མ་ཚུ་ཡལ་ནི་ཨིན་མི་གི་ཉེན་བརྡ་བཟུམ་ཅིག་སྦེ་ཚོརཝ་ལས་མཐའ་འཁོར་གནས་སྟངས་ཉམས་མ་བཅུག་པར་བདག་འཛིན་འཐབ་དགོཔ་འདི་ཁག་ཆེ་བའི་སྐོར་ལས་དྲན་པ་ཐེབས་ཅིག་ར་ཚོར་ཡི། མཚོ་དཀར་གྱི་ལུང་གཤོང་ནང་ལས་ཐག་མ་རིངམ་ཅིག་ཁར་སྣུམ་འཁོར་ནང་འགྲོ་འགྲུལ་འབད་དེ་འགྱོཝ་ད་སྤུ་དགའ་ཟེར་སླབ་མི་གི་ས་ཆ་ཅིག་འདུག། ས་ཆ་འདི་ཡང་དགའ་ཏོག་ཏོ་སྦེ་ཡོད་པའི་ཁར་འདི་ནང་ཡང་ཁྲུང་ཁྲུང་དག་པ་ཅིག་དང་བྱ་དང་སེམས་ཅན་གཞན་ལེ་ཤ་ཅིག་འཁྱམས་ཏེ་འདུག། ས་གནས་ནང་ས་ཆུ་དག་པ་ཅིག་ཡོད་མི་ཚུ་ནང་རང་གིས་ལགཔ་རྐྱབ་ཚུགས་མ་ཚུགས་ཀྱི་དྲེག་མཐོ་དྲགས་སྦེ་ཡོད་པའི་ཆུ་སྲིན་ཚུ་སའི་ནང་ལས་ཤུགས་སྦེ་འཐོན་ཏེ་འདུག། དེ་འབདཝ་ལས་ས་གནས་ནང་རྒྱ་གཞུང་གི་ཁ་ཐུག་ལས་ཨ་ནི་ཆུ་སྲིན་ཚུ་ལས་ནུས་ཤུགས་བསྡུ་ལེན་འབད་ནི་གི་ལས་འགུལ་གཞི་བཙུགས་འབད་ནི་གི་འཆར་གཞི་ཡོདཔ་ཨིན་མས། ལ་དྭགས་ཀྱི་ས་ཆ་ནང་འགྲོ་འགྲུལ་འབད་དེ་འགྱོ་བའི་སྐབས་ས་ཆ་ག་ཏེ་ར་འབད་རུང་ཕྱི་རྟེན་ཚུ་ང་བཅས་རའི་རྒྱལ་ཁབ་ནང་བཟུམ་སྦེ་ལ་མཐོ་ས་དང་གཞུང་ལམ་ཚུ་ནང་བཞེངས་ཏེ་འགྱོཝ་མས། ཨ་ནི་འདི་ང་བཅས་ར་གི་རྒྱལ་ཁབ་ནང་བཟུམ་སྦེ་མ་ཎི་གདང་རིམ་གྱི་ཚུལ་སྦེ་ཨིན་མས། མ་ཎི་ལ་ལུ་དེ་སྦེ་བཞེངས་ཏེ་ར་མཇལ་རུང་ས་གནས་ལ་ལུ་ནང་རྡོ་ཚུ་དེ་སྦེ་ར་བརྩིགས་བཞག་སྟེ་སྦེ་དེ་གི་ཐོག་ཁར་མ་ཎི་ཡི་གུ་ཚུ་རྡོ་ལེབ་གུ་བརྐོ་སྟེ་བྲིས་བཞག་སྟེ་སྦེ་ང་བཅས་རའི་རྒྱལ་ཁབ་ནང་ཡོད་མི་དང་དུམ་གྲ་ཅིག་མ་འདྲཝ་སྦེ་འདུག། ལ་དྭགས་ཀྱི་ས་གནས་ནང་བཤལ་སོང་ཞིནམ་ལས་མཐའ་འཁོར་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་ཧ་གོ་མ་ཚད་མི་ཚུ་གི་སྤྱོད་ལམ་དེ་ལས་ཁོང་ཚུ་གི་མི་ཚེ་གནས་སྟངས་ཚུ་ལེགས་ཤོམ་སྦེ་ར་ཧ་གོ་ཚུགས་ཅི། ས་ཆ་ཚུ་གཞན་དང་མ་འདྲཝ་སྦེ་འཇའ་ཆི་ཆི་སྦེ་ཡོདཔ་མ་ཚད་མི་ཚུ་དང་འབྲེལ་བ་འཐབ་སྟེ་ལམ་སྲོལ་མ་འདྲཝ་དང་མི་མ་འདྲཝ་ཚུ་དང་ཕྱད་དེ་ཁོང་གི་ལམ་ལུགས་སྲོལ་ཚུ་གི་སྐོར་ལས་ཡང་ལེ་ཤ་ར་ཧ་གོ་ཚུགས་ཅི་ཟེར་ཞུ་ནི་ཨིན། སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་འབྲུག་གི་རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་མཆོག་གིས་ད་རེས་བཀྲ་ཤིས་སྒང་ཁ་གླིང་རྒེད་འོག་ནང་ལུ་བྱ་འབབ་ཀྱི་དུས་སྟོན་ལས་རིམ་ཉིནམ་དང་པའི་ནང་ལུ་དབུ་བཞུགས་གནང་ནུག། དུས་ཅི་ལོ་མཇུག་བསྡུ་ཁ་གཅིག་ཁར་ལུ་སྤ་རོ་ལུ་སྦེ་འཛམ་གླིང་བཟའ་འཐུང་ལམ་ལུགས་ཡར་དྲག་གཏང་ནི་གི་དོན་ལུ་ཞལ་འཛོམས་ཅིག་ཚོགས་ནི་ཨིན་མས། དབང་པོ་སྐྱོན་ཅན་ཚུ་གིས་ཤེས་ཡོན་སྦྱང་པའི་གི་ཤུལ་སེམས་དཔའ་མ་ཞུམ་པར་ཁོང་ར་གི་འོས་འབབ་དང་ལྕོགས་གྲུབ་དང་འཁྲིལ་ཏེ་ལཱ་གཡོག་གི་གོ་སྐབས་ཚུ་ཐོབ་དོ་ཡོདཔ་ཨིན་མས། ད་ནཱ་ལས་མར་གནས་ཚུལ་ཁ་གསལ་འདི་ཞུ་གེ། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་མཆོག་གིས་ད་རེས་བཀྲ་ཤིས་སྒང་ཁ་གླིང་རྒེད་འོག་ནང་བྱ་འབབ་ཀྱི་དུས་སྟོན་ལས་རིམ་ཉིནམ་དང་པའི་ནང་ལུ་དབུ་བཞུགས་གནང་ནུག། ཏེ་ཉིནམ་གསུམ་གྱི་དུས་སྟོན་འདི་གཟའ་ཟླཝ་ལུ་མཇུག་བསྡུ་ནི་ཨིན་མས། དུས་སྟོན་འདི་ཡང་ཁོལ་གདོང་གཡུས་ཚན་ནང་ལུ་སྦེ་འགོ་འདྲེན་འཐབ་དོ་ཡོདཔ་ད་ད་རེས་ལས་རིམ་ཉིནམ་དང་པའི་ནང་སློབ་ཕྲུག་ཚུ་བརྩིས་ཏེ་མི་3000ལྷགཔ་ཅིག་འཛོམས་ཡོདཔ་ཨིན་མས། ཏེ་ཉིནམ་གསུམ་གྱི་དུས་སྟོན་འདི་ནང་རང་ལུགས་ཀྱི་ལས་རིམ་དང་ས་གནས་ཀྱི་ཐོན་སྐྱེད་ཚུ་འགྲེམས་སྟོན་འབད་དོ་ཡོད་པའི་ཁར་སྐྱེ་ལྡན་དང་བྱ་བལྟ་ནི་གི་ལྟ་བཤལ་ལས་རིམ་ཚུ་ཡང་དར་ཁྱབ་བཏང་དོ་ཡོདཔ་ཨིན་མས། ཏེ་ཝམ་རོང་དང་ཁ་གླིང་གི་བར་ན་ཡོད་པའི་ཁ་རུང་ལ་གི་ས་གནས་དེ་ཁར་བྱ་འབབ་ཀྱི་རིགས་གསུམ་ཆ་ར་མཐོང་ཚུགས་དོ་ཡོདཔ་མ་ཚད་རྒྱལ་ཡོངས་ཀྱི་ཕྱེམ་ལ་དང་རབས་ཆད་ནི་གི་ཉེན་ཁ་ཡོད་པའི་སྲོག་ཆགས་ཀྱི་རིགས་ལེ་ཤ་ཅིག་ར་ཡོདཔ་སྦེ་བཤད་ཅི། དེ་དང་གཅིག་ཁར་ད་རེས་ཀྱི་དུས་སྟོན་ནང་འཛོམས་མི་མི་སེར་ཚུ་ལུ་མི་དབང་རྒྱལ་ཚབ་མཆོག་གིས་ཉི་མའི་ལྟོ་ཁ་ཡང་གནང་ནུག། ཏེ་དུས་སྟོན་དེ་ཡང་མི་སྡེ་གི་ནང་འཁོད་ཐོན་སྐྱེད་ཚུ་གསལ་སྟོན་འབད་ནི་དང་མཐའ་འཁོར་ཉམས་སྲུང་འབད་ནི་དེ་ལས་གཞུང་གིས་ཤར་ཕྱོགས་ཁ་ཐུག་ལུ་ལྟ་བཤལ་ཡར་དྲག་གཏང་ནི་སྦེ་ཡོད་མི་དང་བསྟུན་སྐྱེ་ལྡན་ལྟ་བཤལ་གོང་འཕེལ་གཏང་ནི་གི་དོན་ལས་འགོ་འདྲེན་འཐབ་ཡོདཔ་ཨིན་མས། ཏེ་དུས་སྟོན་འདི་ལྟ་བཤལ་ལས་ཁུངས་ཀྱི་མ་དངུལ་རྒྱབ་སྐྱོར་ཐོག་ལས་ཝམ་རོང་དྲུང་ཁག་གིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། བུམ་ཐང་ལུ་སོ་ནམ་དང་སྒོ་ནོར་ལྷན་ཁག་གི་ཞལ་འཛོམས་ཚོགས་ས་ལུ་སོ་ནམ་བློན་པོ་གིས་རྒྱལ་ཁབ་ནང་ལུ་བཟའ་འཐུང་ཉེན་སྲུང་དང་གྲོང་གསེབ་གཡུས་སྒོ་ཚུ་ནང་ལུ་ཡུན་བརྟན་དཔལ་འབྱོར་གོང་འཕེལ་གྱི་དོན་ལུ་ག་ར་གིས་འགན་ཁུར་འདྲན་འདྲ་འབག་དགོཔ་འདི་ཁག་ཆེ་གསུངས་ནུག། ད་རུང་བློན་པོ་གིས་གསུངས་མི་ནང་ལུ་ཞིབ་འཚོལ་འབད་མི་དང་སྲིད་བྱུས་བརྩམ་མི་དེ་ལས་ས་གནས་གཞུང་གི་འགོ་ཁྲིདཔ་ཚུ་གི་བར་ན་ཡང་མཉམ་འབྲེལ་འབད་དགོཔ་སྦེ་ཨིན་མས། ཁ་ཉིནམ་ཞལ་འཛོམས་ཉིནམ་དང་པའི་ནང་གྲལ་ཁར་གཏོགས་མི་ཚུ་གིས་མི་སྟོབས་མ་ལང་པའི་དཀའ་ངལ་དང་ལོ་ཐོག་དང་སྒོ་ནོར་གྱི་ཉེན་བཅོལ་དེ་ལས་གོང་ཚད་བགོ་བཤའ་ཚུ་གི་སྐོར་ལས་ལོ་རྒྱུས་ཚུ་ཐོན་ནུག། དེ་ཡང་ལོ་ལྔའི་འཆར་གཞི་13པའི་ལཱ་གི་གྲུབ་འབྲས་ཚུ་དང་ལོ་ཐོག་དང་སྒོ་ནོར་གྱི་ཉེན་བཅོལ་ལམ་ལུགས་དེ་ལས་སྤྱི་ལོ་2025འི་གོང་ཚད་བགོ་བཤའ་གི་ཐབས་ལམ་ཚུ་གི་སྐོར་ལས་བསྐྱར་ཞིབ་ཀྱི་བསྟུན་གྲོས་ཚུ་འབད་ཡོདཔ་ཨིན་མས། ད་རུང་སོ་ནམ་དང་འབྲེལ་བའི་ཞིབ་འཚོལ་དང་སྲིད་བྱུས་མཉམ་འབྲེལ་འབད་ནི་དང་སོ་ནམ་ཚོང་འབྲེལ་གྱི་ལམ་ལུགས་ཡར་དྲག་གཏང་ནི་དེ་ལས་འཕྲུལ་རིག་དང་འབྲེལ་བའི་ཐབས་ལམ་ཚུ་གི་སྐོར་ལས་གྲོས་བསྡུར་འབད་ཡོདཔ་ཨིན་མས། གཅིག་ལ་གཅིག་ཁེ་ཕན་ཡོད་པའི་གི་དོན་ཚན་འདི་ཚུ་གུ་ལུ་ང་བཅས་རའི་ཁ་ཐུག་ལས་དཀའ་ངལ་དང་འདྲ་མིན་ག་དེ་སྦེ་འདུག་ག་གྲུབ་འབྲས་ག་དེ་སྦེ་ཐོན་ཏེ་ཡོད་ག། ཏེ་ནཱ་ལས་ཕར་ད་ང་བཅས་ར་གིས་ཕྱག་ལཱ་གནང་དགོཔ་ག་ཅི་འདུག་ག། ད་ཨ་ནི་འདི་ཚུ་ཡང་ཏེ་འདི་ཚུ་ལུ་ལྟ་སྟེ་འབད་དེ་འབད་རུང་དོན་ཚན་གྱི་ཐད་ལས་འབད་དེ་འབད་རུང་ད་རེས་ཀྱི་ཞལ་འཛོམས་འདི་ཨ་ནི་བཟུམ་ཁྱད་པར་ཅན་ང་ར་གིས་གོ་བ་ལེན་དོ་ཟེར། ཞལ་འཛོམས་འདི་ནང་རྫོང་ཁག་21ལས་འགོ་དཔོན་ཚུ་དང་སྲིད་བྱུས་བརྩམ་མི་དེ་ལས་ཁྱད་ཆོས་ཚུ་བརྩིས་ཏེ་མི་130ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཞལ་འཛོམས་འདི་ད་རེས་མཇུག་བསྡུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། འཛམ་གླིང་ནང་བཟའ་འཐུང་གི་ཐོན་སྐྱེད་ཚུ་ཡར་སེང་འབད་ནི་ལུ་གཙོ་བོ་བཏོན་དོ་ཡོད་རུང་ད་རེས་ནངས་པ་གི་བཟའ་འཐུང་ཚུ་གིས་གནམ་གཤིས་དང་མཐའ་འཁོར་གནས་སྟངས་དེ་ལས་མི་གི་འཕྲོད་བསྟེན་ལུ་ཕན་པ་ག་དེ་སྦེ་ཡོདཔ་ཨིན་ན་བལྟ་དོ་མེདཔ་ཨིན་པས། དེ་གིས་སྦེ་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ལུ་སྤ་རོ་ལུ་སྦེ་འཛམ་གླིང་བཟའ་འཐུང་ལམ་ལུགས་ཀྱི་ཞལ་འཛོམས་འགོ་དང་པ་འདི་འགོ་འདྲེན་འཐབ་ནི་ཨིན་པས། ཏེ་ཞལ་འཛོམས་འདི་གི་གྲ་སྒྲིག་བཟུམ་ཅིག་སྦེ་ཁ་ཙ་ཡོངས་འབྲེལ་གྱི་ཐོག་ལས་ལས་རིམ་ཅིག་འགོ་འདྲེན་འཐབ་ནུག། གོང་འཕེལ་འགྱོ་མི་དང་གོང་འཕེལ་འགྱོ་བའི་སྒང་ཡོད་མི་རྒྱལ་ཁབ་མང་ཤོས་ཅིག་ནང་སོ་ནམ་པ་ཚུ་གིས་སོ་ནམ་གྱི་ལཱ་ཤུགས་བཏོན་དོ་ཡོདཔ་ཨིན་མས། དེ་ཡང་སོ་ནམ་ཞིང་ལམ་ཚུ་རྒྱ་སྐྱེད་འབད་མི་དང་ཐོན་ཤུགས་ཆེ་བའི་ལོ་ཐོག་ཚུ་བཏབ་ནི་དེ་ལས་འབུ་སྨན་དང་ལུད་ཚུ་མང་སུ་སྦེ་ལག་ལེན་འཐབ་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་ནངས་པའི་སོ་ནམ་གྱི་ཐབས་ལམ་བཏོན་ཏེ་ཐོན་སྐྱེད་ཚུ་ཡར་སེང་འབད་དོ་ཡོད་རུང་གནམ་གཤིས་འགྱུར་བ་དང་འཕྲོད་བསྟེན་ལུ་གནོད་མི་ཚུ་སེལ་ནི་ནང་ལཱ་ཁག་བཏང་དོ་ཡོདཔ་སྦེ་བཀོད་ནུག། ཨིན་རུང་གཞན་མི་རྒྱལ་ཁབ་དག་པ་ཅིག་བཟུམ་སྦེ་འབྲུག་རྒྱལ་ཁབ་ཀྱིས་ཡང་ཡུན་བརྟན་སོ་ནམ་དང་མཐའ་འཁོར་ཉམས་སྲུང་འབད་ནི་ལུ་འཕྲོ་མཐུད་དེ་ར་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ཏེ་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཞལ་འཛོམས་འདི་འབྲུག་ལུ་འགོ་འདྲེན་འཐབ་དགོ་མི་འདི་འབྲུག་པའི་ཆོས་དང་ལམ་སྲོལ་དེ་ལས་ཡུན་བརྟན་ལུ་གཞི་བཞག་པའི་བཟའ་འཐུང་གི་ལམ་ལུགས་ཚུ་གི་སྐོར་ལས་ཤེས་ནི་གི་དོན་ལུ་ཨིན་ཟེར་གསུངས་ཡི། ཨིན་རུང་བློན་ཆེན་གྱིས་འབྲུག་པའི་བཞེས་སྒོ་ཚུ་མ་བཟའ་བའི་ཧེ་མ་དཀོན་མཆོག་ལུ་ཕུལ་ནི་ཚུ་བརྩིས་ཏེ་གཞན་མི་ཁྱད་ཆོས་མ་འདྲཝ་ལེ་ཤ་ཅིག་ར་ཡོད་ཟེར་ཨིན་མས། དེ་བཟུམ་སྦེ་འབྲུག་པའི་མི་གཅིག་ར་རྒྱབ་ཁར་མ་ལུས་པར་བཞག་ནི་གི་དོན་ལས་སོ་ནམ་གྱི་ཞིང་ཆུ་ཚུ་ཡར་དྲག་བཏང་ནི་དང་བཟའ་འཐུང་གི་རིགས་ཚུ་ཟས་བཅུད་ཡོདཔ་སྦེ་བཟོ་ནི་གི་དོན་ལུ་མ་རྩ་བཙུགས་དོ་ཟེར་ཨིན་མས། ཏེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་བདག་སྐྱོང་འགོ་དཔོན་གྱིས་སླབ་མི་ནང་འབྲུག་ལུ་གོང་འཕེལ་གྱི་ལྟ་བ་དང་ཆོས་དང་ལམ་སྲོལ་དེ་ལས་རང་བཞིན་གནས་སྟངས་ལུ་གཙོ་བོ་བཏོན་མི་ཅིག་འབདཝ་ལས་ཞལ་འཛོམས་འདི་འབྲུག་ལུ་འགོ་འདྲེན་འཐབ་མི་འདི་ཁག་ཆེ་ཤོས་ཅིག་ཨིན་ཟེར་བཤད་ཅི། We could not have dreamed of ཞལ་འཛོམས་འདི་འགོ་འདྲེན་འཐབ་སའི་ས་གོ་འབྲུག་རྒྱལ་ཁབ་ནང་ར་དྲག་པས་ཟེར་མནོ་ཡི། དེ་ཡང་འབྲུག་ལུ་ཡར་རྒྱས་ཀྱི་ལཱ་ཚུ་དང་འབྲེལ་ཞི་བདེ་དང་ལམ་སྲོལ་དེ་ལས་རང་བཞིན་དང་ཡུན་བརྟན་གོང་འཕེལ་ལུ་གཙོ་རིམ་བཟུངམ་མས། Nature and sustainability at the center of development. ཏེ་ཞལ་འཛོམས་འདི་སྤྱི་ཟླ་བརྒྱད་པའི་སྤྱི་ཚེས་31ལས་སྤྱི་ཟླ་དགུ་པའི་སྤྱི་ཚེས་4ཚུན་ཚོགས་ནི་ཨིནམ་ད་དེ་སྒང་མི་350དེ་ཅིག་འཛོམས་ཚུགས་པའི་རེ་བ་འདུག། ད་རུང་ཞལ་འཛོམས་ཀྱི་སྐབས་བཟའ་འཐུང་གི་ལམ་ལུགས་ཡར་དྲག་བཏང་ནི་གི་དོན་ལུ་གཞི་བཀོད་ཅིག་ཡང་བཟོ་ནི་ཨིན་མས། ཏེ་གཞུང་གིས་ཞལ་འཛོམས་འདི་བཟའ་འཐུང་ལམ་ལུགས་མཐུན་ཚོགས་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ཚུ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་དགའ་གླིང་སྤྱི་འོག་ནང་སོ་ནམ་ཞིང་ལཱ་གི་དོན་ལུ་སྐོམ་ཆུ་ལས་ཞིང་ཆུ་བཏོན་མི་གི་གཡུར་བ་འདི་ཉམས་བཅོས་འབད་དོ་ཡོདཔ་ཨིན་མས། དེ་ཡང་ཧེ་མ་གི་ཆུ་དུང་བཙུགས་མི་ཚུ་ནང་ལས་ཆུ་འཛག་དོ་ཡོདཔ་ལས་དེ་གིས་མི་སེར་ཚུ་ལོ་ལས་བཅད་དེ་སྦེ་ཞིང་ཆུ་མ་ལང་པའི་གི་དཀའ་ངལ་ཐོན་ཏེ་སྦེ་ཡོདཔ་སྦེ་བཤད་ཅི། ཏེ་ཉམས་བཅོས་ཀྱི་ལས་འགུལ་འདི་ལས་བརྟེན་ཏེ་གིས་སྦེ་གཡུས་སྒོ་འདི་ནང་ལུ་སོ་ནམ་གྱི་ཐོན་ཤུགས་ཡར་དྲག་བཏང་ཚུགས་པའི་གི་རེ་བ་འདུག། ཞིང་ཆུའི་དོན་ལུ་ཆུ་དུང་ཚུ་ལོ་10ལྷགཔ་ཅིག་གི་ཧེ་མ་ལས་བཙུགས་ཡོདཔ་ཨིན་མས། ཏེ་ཆུ་དུང་ཚུ་རྙིངམ་ཐལ་ཏེ་ཡོད་པའི་གུ་ཆུའི་ཤུགས་ཚད་ལས་བརྟེན་འཕྲལ་འཕྲལ་ར་ཆུ་དུང་འགག་འགྱོ་སྟེ་ཆུ་འཛག་འགྱོ་དོ་ཡོདཔ་ལས་གཡུས་ཁ་ལུ་ཆུ་མ་ལང་པའི་དཀའ་ངལ་ཐོན་དོ་ནུག། ཨིན་རུང་དཀའ་ངལ་འདི་སེལ་ནིའི་དོན་ལས་ད་རེས་ཉམས་བཅོས་ཀྱི་ལཱ་ཚུ་འབད་དོ་ཡོདཔ་སྦེ་བཤད་ཅི། དེ་ཡང་ཆུ་དུང་གསརཔ་བཙུགས་ནིའི་དོན་ལུ་ས་དོང་བརྐོ་དོ་ཡོདཔ་ད་ལ་ལུ་ཅིག་གིས་ཆུའི་གཡུར་བ་ཚུ་བཟང་དོ་ཡོདཔ་ཨིན་མས། ཆུ་མ་ལང་པའི་དཀའ་ངལ་ལས་བརྟེན་སྤང་ཐང་གཡུས་ཚན་གྱི་ཁྱིམ་གུང་པ་15དེ་ཅིག་གིས་ར་ཨ་རི་ཚུ་སྤང་སྦེ་བཞག་ཡི། ཏེ་ནཱ་ལུ་ཡང་ཨ་རི་དག་པ་ཅིག་སྤང་ལུས་ཅི། ཞིང་ཆུ་བརྟན་ཏོག་ཏོ་ཅིག་ཐོབ་པ་ཅིན་ལོ་འདི་ལཱ་འབད་ཆོག་ཆོག་ཨིན། ང་གིས་ལྕང་ལཱ་དེ་ཅིག་རྐྱབ་ནི་མེད། ཨིན་རུང་ངེའི་ཁྱིམ་ཚང་ཚུ་ལུ་ཆུ་མ་ལང་པའི་དཀའ་ངལ་སྦོམ་སྦེ་ར་ཐོན་སོ་མཐོང་ཅི། ཏེ་ང་བཅས་ཀྱི་ས་གཞི་ཆུང་ཀུ་ཅིག་ནང་ལུ་ཆུ་མ་ལང་དོ་ཡོདཔ་ལས་ཆར་ཆུ་ལུ་བརྟེན་དགོ་པས། དེ་འབདཝ་ལས་ལཱ་དུས་ཚོད་ཁར་མཇུག་བསྡུ་མི་ཚུགས་པས། ཉམས་བཅོས་ཀྱི་ལཱ་འདི་སྤྱི་ཟླ་དྲུག་པའི་ནང་ལས་མཇུག་བསྡུ་བའི་རྩིས་ཨིནམ་ད་འདི་གི་དོན་ལུ་རྫོང་ཁག་བདག་སྐྱོང་གིས་དངུལ་ཀྲམ་ས་ཡ་6བགོ་བཀྲམ་འབད་ནུག། ཏེ་ཞིང་ཆུ་འདི་ལས་བརྟེན་ཁྱིམ་གུང་པ་200གི་ས་ཞིང་ཨེ་ཀར་250ལྷགཔ་ཅིག་ནང་ཆུ་ལངམ་སྦེ་སྐྱེ་ཚུགས་ནི་ཨིན་མས། སོ་ནམ་པ་ཚུ་དང་འཁྲིལཝ་ད་ཆུ་གི་དཀའ་ངལ་མེད་པ་ཅིན་སྤང་བཞག་མི་ས་ཞིང་ཚུ་ཡང་ལོག་བཟའ་སྤྱོད་འབད་དེ་བྱཱ་གི་ཐོན་ཤུགས་ཡར་དྲག་བཏང་ཚུགས་པའི་རེ་བ་འདུག། ཏེ་ན་ཧིང་དགའ་གླིང་སྤྱི་འོག་ནང་ལས་ཆུམ་མེ་ཊིག་ཊོན་180དེ་ཅིག་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། Community for Skilled Labour ཟེར་མི་མི་སྡེ་ནང་ལུ་རིག་རྩལ་གོ་སྐབས་ཀྱི་ལས་རིམ་འདི་གིས་རྒྱལ་ཁབ་ནང་བཟོ་སྐྲུན་དང་འབྲེལ་བའི་གི་ལཱ་ཚུ་ནང་ཕན་ཐོགས་ཏེ་ཡོདཔ་མ་ཚད་རིག་རྩལ་ཡོད་རུང་ར་ལཱ་གཡོག་མ་ཐོབ་མི་ཚུ་ཡང་ཏེ་གཡོག་གི་གོ་སྐབས་བྱིན་ཏེ་གིས་སྦེ་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཏེ་བཟོ་སྐྲུན་ལས་འགུལ་ཚུ་ནང་ལཱ་འབད་ནི་འདི་རྒྱ་གར་གྱི་ལས་མི་ཚུ་དྲག་ཟེར་སླབ་མི་འདི་ཡང་ད་རེས་སྡེ་ཚན་འདི་གི་ཐབས་ལམ་ལས་བརྟེན་ཏེ་གིས་སྦེ་བསྒྱུར་བཅོས་འབད་ཚུགས་དོ་ཡོདཔ་སྦེ་བཤད་ཅི། ད་རེས་སྡེ་ཚན་འདི་གིས་ལས་འགུལ་ཁག་270མ་ལངམ་ཅིག་བལྟ་དོ་ཡོདཔ་ད་ལཱ་འབད་མི་ཡང་སྟོང་ཕྲག་ལས་ལྷག་སྟེ་སྦེ་ཡོདཔ་ཨིན་མས། ཧེ་ཇོ་ལུ་བཟོ་སྐྲུན་གྱི་ལཱ་ཚུ་འབདཝ་དང་འབྲེལ་བསམ་རྩེ་ལས་ཊི་ཀ་རམ་བཱས་ནེཊ་གིས་ཆུ་དུང་དང་ལག་ཆ་ཚུ་འབག་སྟེ་ལག་ས་འཐེན་ནི་གི་གྲ་སྒྲིག་འབདཝ་ཨིན་མས། ཏེ་སྐྱེས་ལོ་31ལང་མི་ཊི་ཀ་གིས་ཆུ་བཙུགས་ནི་དང་འབྲེལ་བའི་ཤེས་ཡོན་ལོགས་སུ་སྦེ་མ་སྦྱངམ་ཨིན་རུང་ལཱ་འདི་འབད་དེ་ར་ལོ་10དེ་ཅིག་གི་ཉམས་མྱོང་ཡོདཔ་ཨིན་མས། ཁོ་གིས་སླབ་མི་ནང་ཧེ་མ་ཚར་གཅིག་ལཱ་བརྟན་ཏོག་ཏོ་ཅིག་མ་ཐོབ་པའི་ཁར་ཁག་འབག་གི་ལཱ་ཚུ་ཐོབ་པའི་སྐབས་དངུལ་ཕོགས་དུས་ཚོད་ཁར་མ་ཐོབ་ནི་དང་གཞན་མི་སྟབས་མ་བདེཝ་ཚུ་ལས་བརྟེན་བཟའ་ཚང་སྐྱོང་ནི་འདི་ལཱ་ཁག་བཏང་ཡི་ཟེར་ཨིན་མས། ཨིན་རུང་C4SW ཟེར་མི་སྡེ་ཚན་ནང་འཛུལ་བའི་ཤུལ་མ་ཁོ་གི་གནས་སྟངས་འདི་འགྱུར་བཅོས་སོང་ཡི་ཟེར་བཤད་ཅི། ད་རེས་ཁོ་གིས་ཟླཝ་རེ་ལུ་དངུལ་ཀྲམ་350000དེ་ཅིག་བཟོ་ཚུགས་དོ་ཡོདཔ་ཨིན་མས། པེ་ཏི་ཀོན་ཊེཀ་འབད་དེ་འོང་པ་ལགས། པེ་ཏི་ཀོན་ཊེཀ་འབད་དེ་འབདཝ་ད་ལུ་ད་ལ་ལུ་ཅིག་ནི་སྦྱིན་བདག་འདི་ཚུ་གིས་ཏི་རུ་མ་སྤྲོད་ཨ་ནི་བཟུམ་སྦེ་དེ་འབདཝ་ད་ལུ་ཨ་ཙི་ལཱ་ཁག་བཏང་ཡི་པ་ལགས། ད་ང་ཕར་ཚུར་ཚ་རུ་ནང་ལས་འགོ་སྦེ་C4SW་ནང་ཇོའིན་འབད་ཡི་པ་ལགས། ཏེ་ཨ་ནཱ་C4SW་ནང་ཇོའིན་འབདཝ་ད་འདི་གནམ་མེད་ས་མེད་ལེགས་ཤོམ་ཨིན་མས་པ་ལགས། ང་བཅས་ལཱ་ཤེས་པས་ལགས། ཏེ་མ་ཤེས་མི་ལཱ་འདི་ཚུ་སར་འདི་ཚུ་གིས་སྟོན་ཨ་ནི་བཟུམ་འབདཝ་ད་ལེགས་ཤོམ་ཨིན་མས་པ་ལགས། ད་རེས་རྒྱལ་ཁབ་ནང་བཟོ་སྐྲུན་གྱི་ལས་འགུལ་ཚུ་ཡར་སེང་འགྱོ་དོ་ཡོད་རུང་རིག་རྩལ་ཡོད་མི་འབྲུག་མི་ལེ་ཤ་ཅིག་ར་ལཱ་གཡོག་མ་ཐོབ་པའི་དཀའ་ངལ་ཐོན་དོ་ཡོདཔ་ཨིན་མས། ཏེ་ཁག་འབགཔ་ཚུ་གིས་ཕྱི་རྒྱལ་གྱི་ལས་མི་ཚུ་ལེན་དོ་ཡོད་མི་དང་ནང་འཁོད་ཀྱི་ལས་མི་ཚུ་ལུ་ལཱ་གཡོག་འདི་ཨིན་ཟེརཝ་ཅིག་མེད་མི་དེ་ལས་རྒྱབ་སྐྱོར་ཚུ་མི་ཐོབ་མི་ལུ་བརྟེན་C4SW་ཟེར་མི་སྡེ་ཚན་འདི་གཞི་བཙུགས་འབད་ནུག། སྡེ་ཚན་འདི་ན་ཧིང་གཞི་བཙུགས་འབད་བའི་ཤུལ་ལུ་བཟོ་སྐྲུན་ནང་རིག་རྩལ་ཡོད་མི་འབྲུག་མི་ཚུ་ལཱ་གཡོག་འཚོལ་ནི་ནང་གྲོགས་རམ་འབད་དོ་ཡོདཔ་ཨིན་མས། ད་རེས་སྡེ་ཚན་འདི་ནང་ཆུ་བཙུགས་མི་དང་གློག་མེ་བཙུགས་མི་1080་དེ་ཅིག་ཡོདཔ་ད་ཁོང་ཆ་ཁྱབ་ཀྱིས་དངུལ་ཀྲམ་ས་ཡ་45་དེ་ཅིག་གནས་པའི་ལས་འགུལ་ཁག་270་མ་ལངམ་ཅིག་ནང་ལཱ་འབད་དོ་ཡོདཔ་ཨིན་མས། ང་བཅས་ཊེན་ཌར་བཙུགས་ཏེ་གི་སྦེ་འབད་དགོཔ་ལས་བརྟེན་ཏེ་གི་སྦེ་འདི་ལུ་ཏེ་ཏན་ཏན་ཅིག་ག་ནི་མིན་འདུག་ལགས། ཐེངས་ཐེངས་སྐབས་ལོསི་ཕོག་ཐེངས་ཐེངས་སྐབས་ཁེབ་ས་ལགས། ཏེ་འདི་ནང་ལྷོད་ནི་ལས་ང་མཇུག་གི་ཀོན་ཊེཀ་འདི་མར་མོང་སྒར་ལུ་རྐྱབ་སྦེ་འབདཝ་ད་ལུ་ལགས་མར་ལས་ཏ་ཐ་ཀེམ་ལོསི་ཅིག་ཕོག། དེ་ལས་རམ་སྤྲོད་ནི་ཡང་ཧ་ལམ་ཅིག་ཡོད་སྦེ་དེ་ལས་ནཱ་ཐིམ་ཕུག་ལུ་འོང་སྦེ་འབདཝ་ད་ལུ་དེ་ལས་ཨ་ནི་བཟུམ་ཅིག་ཀོ་མིའུ་ནི་ཊི་ཅིག་འདུག་ཟེར་གོ་གོཝ་ཨིན་ལགས། དེ་ལས་རང་ཡང་ཧེ་མ་ལས་ར་ཕིལཌ་ནང་བཟུམ་ཅིག་གི་ཉམས་མྱོང་ཅིག་ཡོདཔ་ལས་བརྟེན་ཏེ་གི་སྦེ་ལགས། ཏེ་ཨ་ནི་བཟུམ་ཅིག་C4SW་གི་ནང་ལུ་ཇོའིན་འབད་སྦེ་ལགས། ཏེ་ཧེ་མ་དང་ད་ལྟོ་གི་གནས་སྟངས་འདི་ཨ་ཙི་ཅིག་མ་འདྲཝ་ཅིག་སྦེ་ར་ལོག་ལྟབ་གསུམ་ལྟབ་ཀྱིས་སྦེ་ར་འགྱུར་བཅོས་འགྱོ་སྟེ་གི་སྦེ་ཡོད་ལགས། ཐབས་ལམ་འདི་ལས་བརྟེན་ལཱ་གཡོག་གི་གོ་སྐབས་ཚུ་བཟོ་ཚུགས་ཏེ་ཡོད་རུང་ལཱ་གཡོག་ནང་ལེན་མི་མི་ངོམ་ཚུ་གིས་སླབ་མི་ནང་ད་རུང་ར་ཞབས་ཏོག་ཡར་དྲག་གཏང་ནི་གི་གོ་སྐབས་འདུག་ཟེར་ཨིན་མས། དེ་ཡང་ཁོང་གིས་སླབ་མི་ནང་ལཱ་འབད་མི་ཚུ་གིས་ད་རེས་ལས་འགུལ་དག་པ་ཅིག་གི་ལཱ་ཚུ་སྟབས་གཅིག་ཁར་སྦེ་ཁ་བཟེད་དོ་ཡོད་མི་འདི་མེདཔ་སྦེ་བཟོ་དགོཔ་འདུག་ཟེར་ཨིན་མས། ད་རུང་ལཱ་གི་སྤུས་ཚད་ཡར་དྲག་གཏང་ནི་གི་དོན་ལུ་ལས་འགུལ་རེ་ནང་ལཱ་འབད་མི་སྡེ་ཚན་རེ་གཏང་དགོཔ་འདུག་ཟེར་བཤདཔ་ཨིན་མས། གདོང་ཁར་ཐོན་འོངམ་ད་ལུ་ཏེ་འབྲུག་མི་འདི་ཚུ་གིས་ར་རྒྱབ་སྐྱོར་འབད་དགོཔ་འདི་གནམ་མེད་ས་མེད་གལ་ཆེ་དྲགས་སྦེ་ཨ་ནི་སྦེ་མཐོང་ཡི་ལགས། ང་རའི་ཁ་ཐུག་ལས་འདི་ལགས། ཏེ་ད་ཁོང་གིས་ཏེ་ད་ཕན་མི་ཚུགས་པས་ཚ་ཁ་མི་ཚུགས་པས་ཟེར་སྡོད་པ་ཅིན་ཁོང་གི་རིག་རྩལ་འདི་ག་དེ་སྦེ་ག་ང་བཅས་ཧ་མི་གོ་ནི་མས། ཏེ་ཁོང་གི་ཞབས་ཏོག་འདི་ལེན་སྦེ་བལྟ་འབདཝ་ད་ལུ་ཏེ་ད་ཁོང་གིས་འབད་མི་གི་ལཱ་འདི་ལུ་འདི་ཏེ་ད་ལྟོ་འདི་ཏེ་ད་ཐད་རི་བ་རི་བརྒྱ་ཆ་ལས་བརྒྱ་ཆ་འདི་ཡོད་ཟེར་མི་འདི་ཏེ་ད་ག་ར་མེད་སྨོ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཁོང་གིས་ད་ལྟོ་འབད་མི་གི་ལཱ་འདི་བཏུབ་པས་ཟེར་ཨ་ནི་སྦེ་མནོ་ཡི་ལགས། ཕན་པ་འདི་འདུག་ཟེར་ཞུ་ནི་སྦེ་ཨིན། ད་དང་པ་ཏེ་ཁོང་ན་གཞོན་ཁོང་ར་ལུ་ཕན་མས་པ་ལགས་ལཱ་གཡོག་གི། ད་ཨིནམ་ད་ལུ་འདི་ནང་ལུ་གཅིག་འདི་ཨ་ནི་འདུག་ལགས། ད་ང་ར་གི་ཨི་ལེག་ཊི་ཤཱན་གྱི་ཐད་ཁར་ལྷོདཔ་ད་གནམ་མེད་ས་མེད་སྟབས་མ་བདེཝ་མ་ཐོན་ལགས། ཨིནམ་ད་ལུ་ད་པླམ་བར་གྱི་ཐད་ཁར་འབདན་ཏེ་ཕྲང་སྟེ་ཞུ་དགོ་ནི་མས། ཨེགསི་པི་རི་ཡེནསི་ལེགས་ཤོམ་འདུག། ཕིལཌ་ནང་ལེགས་ཤོམ་འབདཝ་མས། ཨིནམ་ད་ལུ་ཏེ་བར་ན་ཁམས་ཅིག་ལས་སྟབས་མ་བདེཝ་སྦོམ་སྦེ་ཐོན་ཟེར་ཞུ་ནི་སྦེ། ད་སའིཊ་ནང་ང་ར་གི་སའིཊ་ནང་འོངམ་འདི་ཁོ་གིས་མ་འོངམ་ནེམ་གྱངས་ཁ་མ་འོངམ་ཡར་སོ་ཡི་ཟེར་ཞུ་ནི་སྦེ། དེ་ལས་འདི་ནང་དུ་ཉིན་ལས་ཡང་ཅིན་ཀོལ་རེ་འབད་མེ་སེཇ་རེ་བཏང་འབད་དོ་ལན་ཟེར་མེད། ཨ་ནི་འབདཝ་ད་ལུ་སྟབས་མ་བདེཝ་སྦོམ་ཅིག་ཨ་ནི་སྦེ་བྱུང་ཡི། ཏེ་སྟབས་མ་བདེཝ་ཚུ་ཐོན་དོ་ཡོད་རུང་ད་རེས་སྡེ་ཚན་འདི་ཡར་དྲག་འགྱོ་དོ་ཡོདཔ་ཨིན་མས། དེ་བཟུམ་མའི་གི་ལཱ་འགོ་བརྩམས་སྦེ་འབདཝ་ད་ལུ་ཏེ་དཀའ་ངལ་འདི་དང་གདོང་ལེན་འདི་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཏེ་ཨིན་དུས་ཅིག་གིས་འབད་རུང་ར་ད་ང་བཅས་ཀྱིས་དཔའ་མ་ཞུམ་པར་མ་འོངས་པ་ན་གཞོན་དང་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས་ནི་མས་ཟེར་མནོ་སྟེ་གིས་སྦེ་ཏེ་ང་བཅས་ཀྱི་ཁ་ཐུག་ལས་ད་རེས་ཁྱད་རིག་ལག་རྩལ་མཐུན་ཚོགས་Community for Skilled Workers་གི་ཁ་ཐུག་ལས་ད་ timely services དང་ high quality standards་གི་ལཱ་གི་སྤུས་ཚད་འདི་ཚུ་ཏེ་སྟོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ང་བཅས་ཀྱི་1 year warranty period འདི་ཚུ་ཡང་ཏེ་ཕུལ་དང་ཕུལ་བཞིན་དུ་སྦེ་ར་ཡོད་ཟེར་ཞུ་ནི་ལགས། འདི་ཧེ་མ་ཕྱི་ལས་མི་གིས་འབདཝ་ད་ལུ་དེ་སྦེ་མ་དེ་སྦེ་ཟེར་ཞུ་ནི་ལགས། ད་ང་བཅས་ཀྱི་ total project cost ནང་ལས་10% of retention money ཟེར་ལོ་གཅིག་གི་དོན་ལུ་ཏེ་ག་དེ་མེདཔ་ག་ཅི་མེདཔ་ཤོར་ཚུགས་འབད་རུང་དེ་གི་ལོ་གཅིག་གི་ནང་འཁོད་ནང་ལུ་ང་བཅས་ཀྱིས་སར་བིསི་འདི་ཚུ་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། C4SW་འདི་ཏེ་ད་ལྟོ་ཚུན་ཚོད་ཨ་ནེམ་ཅིག་ཏེ་འབད་མི་འདི་ཚོང་དང་བཟོ་གྲྭ་ལཱ་གཡོག་ལྷན་ཁག་གིས་མ་དངུལ་གྱི་རྒྱབ་སྐྱོར་ཨ་ཙི་རེ་གནང་སྟེ་གིས་སྦེ་ཨ་ནེམ་ཅིག་འགྱོ་ཡི་ཟེར་ཞུ་དོ་ལགས། ད་ད་ལས་ཕར་ཏེ་ཡུན་རིངམོ་སྦེ་ལེགས་ཤོམ་སྦེ་འགྱོ་དགོ་པ་ཅིན་ང་བཅས་C4SW་ལུ་གཏན་འཇགས་མ་དངུལ་ས་ཡ་20་དེ་ཅིག་ཏེ་དགོཔ་སྦེ་ཁག་ཆེཝ་སྦེ་ར་ཡོད་ཟེར་ཞུ་དོ་ལགས། ཏེ་ས་ཡ་20་དགོ་པས་ཟེར་ཞུ་དགོ་མི་འདི་ཏེ་དང་པ་ཏེ་སོཕཊ་ལོན་སྦེ་ང་བཅས་ལོན་བཟུམ་སྦེ་ཏེ་བྱིན་བཏུབ་པས་ལགས། གཉིས་པ་ཟེརཝ་ད་ལུ་ཏེ་ tools and equipment སའིཊ་གཉིས་གསུམ་དེ་ཅིག་ཏེ་འབད་བའི་སྒང་ལས་ཏེ་ tools and equipment མཇུག་བསྡུཝ་མས། ཏེ་དེ་ནང་ལུ་ཡང་ཏེ་ང་བཅས་ཀྱིས་ཁ་སྐོང་རྐྱབ་ཉོ་བཏུབ་པས། གསུམ་པ་ཟེརཝ་ད་ལུ་ཏེ་ན་གཞོན་འདི་ཚུ་ ཏེ་ཊི་ཊི་ཨའི་མཇུག་བསྡུ་འོང་མི་ན་གཞོན་འདི་ཚུ་ཏེ་སྤྲོ་བ་ཐེབས་ཅིག་བསྐྱེད་ནི་མས་ལགས། ཏེ་ལས་མི་ལས་ཁུངས་ཀྱི་རྒྱབ་སྐྱོར་དང་གཅིག་ཁར་ལྷན་ཐབས་མ་དངུལ་ཚུ་ཐོབ་པ་ཅིན་སྡེ་ཚན་འདི་གིས་གློག་མེ་དང་ཆུ་བཙུགས་ནི་ལས་ལྷག་སྟེ་གཞན་མི་ཞབས་ཏོག་ཚུ་ཡང་འགོ་བཙུགས་ནི་གི་ལས་རིམ་འདུག། དེ་ཡང་ལྕགས་འཐུ་ནི་དང་ཤིང་བཟོ་དེ་ལས་རྡོ་བཟོ་དང་ལྷ་བྲིས་ཀྱི་ཞབས་ཏོག་ཚུ་ཨིན་མས། སྡེ་ཚན་འདི་ལས་བརྟེན་རྒྱལ་ཁབ་ནང་ལཱ་གཡོག་མེད་པའི་ཚད་གཞི་མར་ཕབ་འབད་ནི་དང་གཅིག་ཁར་དཔལ་འབྱོར་ལུ་ཡང་ཁེ་ཕན་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དབང་པོ་སྐྱོན་ཅན་ཚུ་ལུ་ཁོང་ར་གི་འོས་འབབ་དང་བསྟུན་གོ་སྐབས་ཚུ་ར་བྱིན་པ་ཅིན་ཁོང་གིས་ལྕོགས་གྲུབ་ཀྱིས་འབད་མ་ཚུགསཔ་མེདཔ་ཨིན་པས། དེ་ཡང་ད་རེས་འབྲུག་དབང་པོ་སྐྱོན་ཅན་ཚོགས་སྡེ་ནང་ལཱ་འབད་མི་བརྒྱ་ཆ་70་དེ་ཅིག་དབང་པོ་སྐྱོན་ཅན་ཚུ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་དབང་པོ་སྐྱོན་ཅན་ཚུ་རོགས་ལུ་བརྟེན་ཏེ་སྦེ་སྡོད་ས་མཐོང་ཚུགས་དོ་ཡོད་རུང་ད་རེས་ནངས་པ་ལས་རིམ་ཚུ་འགོ་ཁྲིད་འབད་དེ་གིས་སྦེ་མི་སྡེ་ལུ་རྒྱབ་སྐྱོར་འབད་དེ་སྦེ་ཡོདཔ་ཨིན་མས། ཁྱོད་ད་ར་ཨ་ནི་ physical disability and special disorder སྦེ་གོ་ཡི་ལགས། སྐྱེས་ལོ་23་ལང་མི་ཊི་ཀ་དེ་བི་ཌ་ཀཱལ་གྱིས་འབྲུག་དབང་པོ་སྐྱོན་ཅན་ཚོགས་སྡེའི་ཡིག་ཚང་ཆུང་ཀུ་ཅིག་ནང་རྩིས་ཁྲ་གི་ཨང་གྲངས་ཚུ་འཛོལ་བ་ཡོད་ག་མེད་ག་ལེགས་ཤོམ་སྦེ་བརྟག་དཔྱད་འབདཝ་ཨིན་མས། དེ་ཡང་ཊི་ཀ་མོ་ར་ལས་སྡེ་འདི་གི་རྩིས་དྲུང་ཅིག་འབདཝ་ལས་དངུལ་འབྲེལ་དང་འབྲེལ་བའི་ལཱ་ཚུ་མོ་གིས་འགན་ཁུར་འབག་སྟེ་འབད་དོ་ཡོདཔ་ཨིན་མས། ཏེ་མོ་ར་དབང་པོ་སྐྱོན་ཅན་ཅིག་ཨིན་རུང་སློབ་གྲྭ་ནང་འཛུལ་ཏེ་སློབ་རིམ་12་པ་མཐར་འཁྱོལ་ཡོདཔ་ལས་ད་རེས་མོ་གིས་ལཱ་གཡོག་འདི་གི་གོ་སྐབས་འདི་ཐོབ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་མོ་ལུ་ཕམ་ཡང་གཅིག་ལས་བརྒལ་མེདཔ་ལས་འཕྲལ་འཕྲལ་སྐབས་ཕམ་གྱིས་མོ་གི་ཟད་འགྲོ་ཚུ་བཏང་ཚུགས་པར་ལཱ་ཁག་བཏང་དོ་ཡོདཔ་མ་ཚད་དེ་སྒང་ལཱ་གཡོག་གི་གོ་སྐབས་ཡང་དེ་ཅིག་མིན་འདུག་ཟེར་ཨིན་མས། Class PP ཚུ་ཚར་ཚར་ཅིག་དེ་ག་ལ་ཨའི་མོ་ར་ཙམ་ཅིག་འབད་ག་ལ། ཨ་ནི་ཙམ་ལས་ཏེ་ང་བཅས་ལན་ཏེ་མི་མ་དགོཔ་ད་ལུ་ཨ་ནི་ཨའི་ལུ་ཨ་ནི་ཁ་ནང་ལུ་ཨ་ཙི་རེ་ལཱ་འབད་སྦེ་ཨ་ཙི་རེ་ཨ་ནི་ཙི་ལུ་ཐོ་ཐོ་མི་ཅིག་ནང་ལས་ཏེ་ཨ་ནི་ཐོ་ནི་ཅིག་ལང་མས་ག་ལ། ཏེ་ཀ་ལཱསི་ཕོར་ནང་ཨིནམ་ད་ལུ་ཏེ་ང་བཅས་ཏེ་ཁྱིམ་རེནཊ་འབད་ཅི། དེ་ལས་ཨའི་མོ་ལ་ལཱ་འབད་སྦེ་དེ་ལས་ཨ་ནི་རེནཊ་འདི་ཚུ་སྤྲོདཔ་ད་ལུ་དེ་ལས་ང་བཅས་དེ་ལས་ཨ་ནི་གོ་ལ་འདི་ཚུ་གི་མི་གི་ཨའི་མོ་ར་མོ་ར་གི་ཙམ་ཅིག་འབད་ག་ལ། ཨིན་རུང་ཤེས་ཡོན་སྦྱང་པའི་ཤུལ་མོ་གི་གནས་སྟངས་འདི་འགྱུར་བཅོས་སོང་ཡི་ཟེར་བཤད་ཅི། ཏེ་ད་ལྟོ་ལཱ་འབད་ཅི་འབད་ག་ལས་ཏེ་ད་ལྟོ་ཏེ་ཕར་བེ་ཊར་ཨིན་ལགས། ད་ལྟོ་ཏེ་ང་ར་ལཱ་འབད་ཏེ་ཨའི་ཡང་ལཱ་འབད་ཨ་འབདཝ་ད་ལུ་རེནཊ་འདི་ཚུ་བཏབ་སྦེ་གི་ཟ་ནི་གི་འཐུང་ནི་གི་ཏེ་ཧེ་མ་ལས་ཏེ་ཕར་མོར་བེ་ཊར་ཨིན་ལགས། ཏེ་ཊི་ཀ་མོ་ར་བཟུམ་སྦེ་ར་མོ་གི་ཕོ་རྒནམ་འདི་ཡང་དབང་པོ་སྐྱོན་ཅན་ཅིག་ཨིནམ་ད་ཁོ་ད་རེས་སློབ་རིམ་12་པའི་ནང་དཔེ་ཆ་ལྷབ་དོ་ཡོདཔ་ཨིན་མས། དེ་བཟུམ་སྦེ་ཨའི་གི་ཁ་ཐུག་ལས་འབད་རུང་ཁོང་ཨ་ལུ་ཆ་ཁྱབ་དབང་པོ་སྐྱོན་ཅན་ཨིན་རུང་ཤེས་ཡོན་འདི་གིས་ཤུལ་ལས་ཁོང་རའི་མི་ཚེ་ནང་ཕན་ཐོགས་པའི་རེ་བ་བསྐྱེད་དེ་སློབ་གྲྭ་ནང་བཙུགས་ཡོདཔ་སྦེ་བཤད་ཅི། उनीहरूको दिमाग त अलिकति ཨ་ལུ་ཚུ་ཤེས་ཡོན་བྱིན་མི་འདི་གིས་མ་འོངས་པའི་ནང་ཁོང་རའི་མི་ཚེ་གནས་སྟངས་འདི་ལེགས་ཤོམ་སྦེ་སྡོད་ཚུགས་པའི་རེ་བ་བསྐྱེད་དེ་ཨིན། ཏེ་ཁོང་གིས་ང་ལུ་ཕན་ཐོགས་མ་ཚུགས་རུང་ཁོང་ར་ཆ་ཁྱབ་རོགས་ལུ་རེ་མ་དགོ་པར་བཟའ་སྡོད་ཚུགས་པ་ཅིན་ངེའི་སེམས་ཀྱི་དགའ་བ་ཟེར་རུང་འདི་ཨིན། मैले र अब मर्ने बेलामा पनि भरे मेरो ཏེ་འབྲུག་དབང་པོ་སྐྱོན་ཅན་ཚོགས་སྡེ་གིས་འབད་རུང་ཁོང་དབང་པོ་སྐྱོན་ཅན་ཚུ་ལུ་ལཱ་གཡོག་བྱིན་དགོ་མི་འདི་ཁོང་ལུ་དབང་ཆ་བྱིན་ཏེ་ལྕོགས་གྲུབ་སྟོན་ནི་གི་དོན་ལུ་ཨིན་ཟེར་བཤད་ཅི། དབང་པོ་སྐྱོན་ཅན་ལ་ལུ་ཅིག་རུང་ད་ཕམ་གྱིས་ཆུང་ཀུ་སྒང་ལས་དངུལ་རུ་བཀལ་ཏེ་སློབ་གྲྭ་ནང་བཙུགས་མི་འདི་ཚུ་ལགས། ད་ད་རེས་ནངས་པ་ལ་ལུ་ཅིག་རུང་ཌོག་ཊར་སྦེ་ཟ་མི་ཡོད་ལགས། ལ་ལུ་ཅིག་རུང་ཤེས་རིག་ལྷན་ཁག་ནང་ཡིག་ཚང་སྦོམ་དང་ལ་ལུ་ཅིག་ཕར་ཡུ་ཨེན་གྱི་ཡིག་ཚང་ཚུ་ནང་ཕར་ར་ལཱ་འབད་ཏོ་ལོབ་སྦེ་སྦོམ་ལེན་སྨོ་ལགས། ཨ་ནི་སྦེ་ཟ་མི་ཡོད། ཨ་ནི་སྦེ་བལྟཝ་ད་ལུ་ད་ཕམ་ཚུ་ལུ་ང་བཅས་ཀྱིས་བློ་སྟོབས་གོ་བ་བརྡ་སྤྲོད་ཀྱི་ཧོངས་ལས་ར་ཝའི་ཁྱོད་ཨ་ལུ་འདི་དེ་སྦེ་མ་བཞག་པར་ད་དེ་ལུ་ཤེས་རིག་གི་སྨོ་ལགས་རིག་རྩལ་ཅིག་སྦྱང་བཅུག་པ་ཅིན་ཡང་ན་ཤེས་རིག་ཡོན་ཏན་ཅིག་སྦྱང་བཅུག་པ་ཅིན། ཏེ་ཊི་ཀ་དང་གཞན་མི་དབང་པོ་སྐྱོན་ཅན་ལེ་ཤ་ཅིག་གིས་ཁོང་ར་ཆ་ཁྱབ་དབང་པོ་སྐྱོན་ཅན་ཨིན་རུང་འདི་ལུ་སེམས་པ་མ་ཞུམ་པར་ཧེ་མ་སློབ་གྲྭ་ནང་འཛུལ་དེ་ལས་ཤེས་ཡོན་ཚུ་ལེགས་ཤོམ་སྦེ་ལྷབ་སྟེ་མཐའ་མཇུག་ལུ་ཁོང་རའི་ལྕོགས་གྲུབ་དང་འཁྲིལ་ཏེ་ལཱ་གཡོག་ཐོབ་མི་འདི་འབད་ཚུགསཔ་དང་མ་ཚུགསཔ་མེན་པར་འབད་མ་འབད་གི་ཁྱད་པར་ཅིག་ཨིནམ་སྦེ་སྟོནམ་མས་ཟེར་ཞུ་ནི་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་གེ། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་མཆོག་གིས་ད་རེས་བཀྲ་ཤིས་སྒང་ཁ་གླིང་རྒེད་འོག་ནང་ལུ་བྱ་འབབ་ཀྱི་དུས་སྟོན་ལས་རིམ་ཉིནམ་དང་པའི་ནང་ལུ་དབུ་བཞུགས་གནང་ནུག། དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ལུ་སྤ་རོ་ལུ་སྦེ་འཛམ་གླིང་བཟའ་འཐུང་ལམ་ལུགས་ཡར་དྲག་གཏང་ནི་གི་དོན་ལུ་ཞལ་འཛོམས་ཅིག་ཚོགས་ནི་ཨིན་མས། དབང་པོ་སྐྱོན་ཅན་ཚུ་གིས་ཤེས་ཡོན་སྦྱང་བའི་གི་ཤུལ་སེམས་དཔའ་མ་ཞུམ་པར་ཁོང་ར་གི་འོས་འབབ་དང་ལྕོགས་གྲུབ་དང་འཁྲིལ་ཏེ་གིས་སྦེ་ལཱ་གཡོག་གི་གོ་སྐབས་ཚུ་ཐོབ་དོ་ཡོདཔ་ཨིན་མས། རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ནཱ་ལས་མར་གནམ་བཟང་ངན་སྐོར་ལས་ཞུ་བ་ཅིན། ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་ཏེ་ས་སྨུག་སྤུབས་ཏེ་གིས་སྦེ་ཆརཔ་ཟམ་ཟིམ་རེ་དང་ས་ཁ་མཐོ་ས་ལས་ཕར་ཏེ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབདཝ་ཨིན་མས། ད་ལྟོ་རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་དང་དེ་ལས་གནམ་བཟང་ངན་སྐོར་ལས་དེ་ཅིག་སྦེ་ཞུ་ཚར་ཡི་ཞུ་ནི། ཏེ་ནཱ་ལས་མར་མི་མང་གསལ་བསྒྲགས་དང་དེ་ལས་རིམ་ནང་ལུ་དབང་པོ་སྐྱོན་ཅན་དང་འབྲེལ་ཡོད་ཀྱི་ཏེ་གྲོས་བསྡུར་གྱི་ལས་རིམ་ཅིག་གཟིགས་ཚུགས་ཞུ་ནི། ཏེ་རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་དང་དེ་ལས་གནས་ཚུལ་འདི་གཟིགས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། ལོ་ལྟར་བཞིན་དུ་ནུས་ཤུགས་ཀྱི་དགོས་མཁོ་འདི་ཡར་སེང་འགྱོ་དོ་ཡོདཔ་ལས་དུས་རྒྱུན་དུ་གནམ་བྱཱར་ལུ་རླུང་བསིལ་གྱི་མཐུན་རྐྱེན་དང་དགུན་ལུ་དྲོད་རྫས་ལག་ལེན་འཐབ་ནི་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་ནུས་ཤུགས་མངམ་སྤྱོད་པའི་སྒང་ལས་ཏེ་གློག་མེ་གི་སྤྱོད་འཐུས་འདི་ཚུ་ཡང་མཐོ་སུ་སྦེ་སྤྲོད་དགོ་པས་ལགས། ཁྱོད་ལུ་གནས་སྟངས་འདི་བསྒྱུར་བཅོས་འབད་ནི་གི་དབང་ཚད་ཡོདཔ་ལས་ནུས་ཤུགས་སྤྱོད་ནི་གི་ཚད་གཞི་མར་ཕབ་འབད་དེ་མཐའ་འཁོར་གནས་སྟངས་ལུ་གནོད་པ་མར་ཕབ་འབད་གནང་། དེ་ཡང་ནུས་ཤུགས་ཀྱི་ཤུགས་ཚད་མཐོ་སུ་སྦེ་མ་དགོ་མི་ཨེལ་ཨི་ཌི་གི་ཤེལ་ཏོག་དང་གློག་མེའི་ཐགཔ་ཚུ་ལག་ལེན་འཐབ་གནང་ཟེར་ཞུ་ནི་ཨིན། དེ་བཟུམ་སྦེ་གློག་མེ་དང་འབྲེལ་བའི་ཅ་ཆས་ཚུ་ཡང་སྐར་རྟགས་ཀྱི་གནས་ཚད་ཡོད་མི་ཚུ་ལག་ལེན་འཐབ། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨོ་ནར་མེ་ཇིག་8་པྲོ་5G འགྲུལ་འཕྲིན་གསར་བཏོན་འབད་ཡོད་མི་འདི་བཀྲ་ཤིས་བརྒྱུད་འཕྲིན་ལས་ཐོབ་ཚུགས་ཟེར་ཨིན་མས། ཡུན་ཐུབ་ཅན་གྱི་འགྲུལ་འཕྲིན་འདི་གསར་བཏོན་འབད་མི་དང་འབྲེལ་གོང་ཚད་དངུལ་ཀྲམ་10་དེ་ཅིག་གནས་པའི་ཨོ་ནར་ཝཆ་དང་ཨོ་ནར་ཨོ་རི་ཇི་ནཱལ་ཀེསི་དེ་ལས་ཨོ་ནར་ཨིར་བཌསི་X7e་ཨེཀ་ཊིབ་ཚུ་རིན་མེད་སྦེ་བྱིན་དོ་ཡོདཔ་ད་ལོ་གཅིག་གི་རིང་ཟླཝ་རེ་ནང་ཌེ་ཊ་7GB་རེ་ཐོབ་ཟེར་ཨིན་མས། གོང་ཚད་མར་ཕབ་སྟེ་སྤྱི་ཟླ་3་པའི་སྤྱི་ཚེས་21་ལས་སྤྱི་ཟླ་4་པའི་སྤྱི་ཚེས་3་ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ས་གོ་ཁག་ཚུ་ནང་ལས་ཕར་ཊ་ཝར་ཕའུན་ཌེ་ཤཱན་དང་སོ་ལར་ཕའུན་ཌེ་ཤཱན་བཟོ་སྐྲུན་འབད་ནི་དེ་ལས་འབའ་འཇོག་དང་རྟ་རྒྱུག་ལུ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4་པའི་སྤྱི་ཚེས་6་དང་14་ཉིནམ་ཆུ་ཚོད་12་ཀྱི་ནང་འཁོད་ཡོངས་འབྲེལ་ཐོག་ལས་བཙུགས་དགོཔ་ད་ཡིག་ཆ་ཚུ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་གནམ་གྲུ་གི་ཐོག་ལས་སྤྱི་ཟླ་4་པའི་སྤྱི་ཚེས་15་ལས་ཉིན་གྲངས་21་གི་རིང་འཐུས་དངུལ་ཀྲམ་145,000་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་དེ་འཕུར་འགྲུལ་མ་འབད་བའི་གི་ཆུ་ཚོད་3་གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1་ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2་ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གི་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ ནཱ་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་བདུན་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་55%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ། ད་ནཱ་ལས་མར་འཕྲལ་གྱི་གྲོས་བསྡུར་གྱི་ལས་རིམ་ཕུལ་ད་ཅི་ག་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ད་རེས་ཀྱི་ལས་རིམ་འདི་ཨིནམ་འདྲཝ་འབད་བ་ཅིན་ཏེ་ང་བཅས་དམིགས་བསལ་གྱི་ལས་རིམ་ཅིག་ཨིན་ཟེར་ཞུ་ནི། ཏེ་དམིགས་བསལ་གྱི་ལས་རིམ་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ག་ང་བཅས་ར་འཛམ་གླིང་རྒྱལ་ཁབ་ག་ཏེ་ར་འབད་རུང་ཏེ་དམིགས་བསལ་གྱི་ཏེ་ང་བཅས་ར་དབང་པོ་སྐྱོན་ཅན་དང་འབྲེལ་བའི་གི་སྟབས་བདེཝ་མ་བདེཝ་གི་ལོ་རྒྱུས་ལེ་ཤ་ཐོན་ནི་ཡོད་ལགས། དེ་བཟུམ་སྦེ་ར་ང་བཅས་ར་འབྲུག་རྒྱལ་ཁབ་ལུ་འབད་རུང་ད་ཨ་ནི་བཟུམ་གྱི་ཏེ་ང་བཅས་ར་དབང་པོ་སྐྱོན་ཅན་ཟེརཝ་ད་ལུ་དེ་ནང་ལུ་ཏེ་ང་བཅས་ར་མིག་གིས་མ་མཐོང་མི་དེ་ལས་ང་བཅས་ར་དབང་པོ་ཡན་ལག་གཞན་མི་ཚུ་ཏེ་ལཱ་ལེགས་ཤོམ་སྦེ་འབད་མ་ཚུགས་མི་ཨ་ནི་བཟུམ་འདི་ཚུ་གུ་ད་ང་བཅས་ཀྱི་ད་རྒྱལ་ཁབ་ཀྱི་ཁ་ཐུག་ལས་འབད་རུང་ཏེ་མི་སྡེ་ལས་ཚོགས་ལེ་ཤ་འདུག། དེ་ལས་དེ་བཟུམ་སྦེ་ར་གཞུང་གི་དབང་གི་ལས་སྡེ་འདུག། དེ་ལས་གཞི་ཚོགས་འདི་ཚུ་གི་ཁ་ཐུག་ལས་ད་ང་བཅས་འབྲུག་རྒྱལ་ཁབ་ལུ་རྒྱབ་སྐྱོར་འདི་ཚུ་ག་དེ་སྦེ་གནང་དོ་ག། ཨ་ནི་གུ་གཞི་བཞག་ཞིནམ་ལས་ཏེ་ང་བཅས་ཀྱིས་གྲོས་བསྡུར་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་དྲག་ཚོགས་རིག་རྩལ་ཏེ་ལག་ལེན་སྦྱོང་བརྡར་ལྟེ་བ་ནང་ལས་ཏེ་བཀོད་ཁྱབ་མདོ་ཆེན་བདེ་སྐྱིད་བཟང་མོ་ཡོད་ཟེར་ཞུ་ནི། དེ་བཟུམ་སྦེ་ར་ཏེ་འདི་གི་རྩ་བ་ཞུ་མི་འདི་ཏེ་ང་བཅས་ར་འབྲུག་ལྕོགས་གྲུབ་སྤྱི་ཚོགས་ནང་ལས་ཀུན་བཟང་ཨེན་ཚེ་རིང་ཁོ་ར་ཏེ་ཕྱག་འགན་འདི་བཀོད་ཁྱབ་མདོ་ཆེན་གྱི་ཕྱག་འགན་ཨིན་ཟེར་ཞུ་ནི། དེ་བཟུམ་སྦེ་ར་ཏེ་འབྲུག་དབང་པོ་སྐྱོན་ཅན་ཚོགས་སྡེ་ནང་ལས་ཏེ་ཀུན་ལེགས་དབང་ཕྱུག་ཏེ་ཁོ་ཡང་ཏེ་བཀོད་ཁྱབ་མདོ་ཆེན་ར་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ང་བཅས་ནཱ་བཀོད་ཁྱབ་མདོ་ཆེན་གསུམ་ཏེ་ནཱ་བཞུགས་ཏེ་དྲག་ཚོགས་ཀྱི་ཁ་ཐུག་ལས་ཏེ་སྤྱིར་བཏང་གི་ད་ལྟོ་ང་བཅས་ར་མི་སེར་ལུ་ཞབས་ཏོག་འདི་ཚུ་ག་དེ་སྦེ་ཕུལ་དོ་ག། ད་ལྟོ་ཚུན་ཚོད་ཀྱི་རིང་ལུ་ང་བཅས་ཨ་ལུ་ཚུ་ལུ་ཏེ་ཁོང་ལུ་ཕན་པའི་གི་སློབ་སྟོན་འབད་རུང་འདྲ་སྦྱང་བ་སྦྱོང་བརྡར་འདི་ཚུ་ག་དེ་སྦེ་བྱིན་ཏེ་ཨ་ནི་སྐོར་མདོར་བསྡུས་ཅིག་ཧེ་མ་ར་ཨ་ནི་ང་བཅས་ནཱ་བུ་གི་གཞི་ཚོགས་འདི་ཚུ་ཧ་གོ་དགོཔ་ཁག་ཆེ་བས་ལགས། ཨ་ནི་གསུང་གནང་ཟེར་ཞུ་ནི་ཨིན་ལགས། ང་བཅས་ནཱ་དྲག་ཚོགས་འདི་ད་འགོ་བཙུགས་གནང་སྦེ་ང་བཅས་2001ནང་འགོ་བཙུགས་གནང་ཡི་ལགས། ད་ང་བཅས་འགོ་བཙུགས་གནང་སྦེ་སྦེ་དུས་ཅི་འབདཝ་ད་ལུ་ང་བཅས་ལོ་25འགྱོ་དོ། སོ་ད་ཨིང་སྐད་ནང་སྦེ་ཞུ་བ་ཅིན་ང་བཅས་དིས་ཡར་འདི་དུས་ཅི་འདི་ང་བཅས་སིལ་ཝར་ཇུབ་ལི་ཨིན་ཟེར་ཞུ་ནི་སྦེ་ཨིན་ལགས། སོ་ང་བཅས་དྲག་ཚོགས་ནང་ལུ་ཨ་ལུ་དང་ཨ་ནི་ཡུཐ་དབང་པོ་སྐྱོན་ཅན་ག་བཟུམ་འོང་དོ་ཟེར་འོང་ཆ་མ་འདྲཝ་ག་ར་འོང་ནི་ཡོད་ལགས། ད་ང་བཅས་གཟུགས་ལུ་ཨ་ཙི་སྐྱོན་ཡོད་མི་དེ་ལས་ང་བཅས་ཨིང་སྐད་ནང་ཞུ་བ་ཅིན་ཨིན་ཊེ་ལེག་ཅུ་ཨལ་ཌིས་ཨེ་བི་ལི་ཊི་དེ་ལས་ལོ་བི་ཞཱན་མིག་ཏོ་ལུ་ཨ་ཙི་ཙི་སྐྱོན་ཡོད་མི་ཨ་ནི་ཚུ་ག་ར་འོང་དོ་ལགས། སོ་ང་བཅས་ནཱ་དྲག་ཚོགས་ནང་མེན་འདི་ར་ང་བཅས་ཀྱིས་ག་བཟུམ་གྱི་སྦྱོང་བརྡར་བྱིནམ་སྨོ་ཟེར་བ་ཅིན་ང་བཅས་བཟོ་རིག་གི་ལཱ་འདི་ཚུ་ཨིན་ལགས། ཏེ་བཟོ་རིག་གི་ལཱ་ཟེརཝ་ད་ལུ་ང་བཅས་ཀྱིས་ཚོན་བཏང་མི་དེ་ལས་ཨ་ནི་པར་འདི་ཚུ་བྲི་མི་ཨིན་ལགས། ཏེ་གཅིག་འདི་ང་བཅས་ཀྱི་འཐག་བཟོ་གི་ལཱ་ཡོད་ལགས། ཐག་འཐག་མི་དེ་ལས་ང་བཅས་ཀྱི་པ་ཏྲ་གི་ལཱ་ཟེར་ང་བཅས་ཨིང་སྐད་ནང་ཞུ་བ་ཅིན་ཀར་པེན་ཊི་རི་སྦེ། དེ་ལས་ང་བཅས་ཀྱི་ནཱ་ལུ་ཊེ་ལར་རིང་ལགས། ཏེ་ཊེ་ལར་རིང་དེ་ལས་ང་བཅས་ཀྱི་ཨ་ནི་སུ་ཝི་ནིར་མེ་ཀིང་ཡོད་ལགས། སོ་ཨ་ནི་ཚུ་འདི་ང་བཅས་ཀྱི་མེན་ཨེག་ཊི་བི་ཊིས་འདི་ར་ཨ་ནི། ཏེ་དེ་ལས་ལྷགཔ་འདི་ང་བཅས་དོ་རུང་ག་ཅི་ར་ཕུལ་དོ་ཟེར་བ་ཅིན་ཨ་ལུ་ཆུང་ཀུ་ཡང་འོང་ནི་ཡོད་པ་ལགས། སོ་ཨ་ནི་ཨ་ལུ་ཆུང་ཀུ་འདི་ཚུ་ལུ་ང་བཅས་ཀྱིས་སི་པེ་ཤལ་ཨེ་ཇུ་ཀེ་ཤཱན་ཟེར་ལགས། སོ་ལ་ལུ་ཅིག་ཨ་ལུ་ཚུ་ད་ཁྱིམ་ནང་ཕར་ཕམ་གིས་དེ་སྦེ་ར་བཞག་ད་བཞག་མི་འདུག་པ་ལགས། སོ་ཨ་ནི་ལ་ལུ་ཅིག་ཨ་ལུ་རུ་སི་ཀུལ་ནང་ད་ཨིན་ཀུ་ལུ་སིབ་ད་Ministry of Education and Skills Development ནང་ལུ་འབད་བ་ཅིན་རུང་ཨིན་ཀུ་ལུ་སིབ་སི་ཀུལ་ཟེར་ཁོང་གི་སེན་པོ་རོ་གརམ་འདུག་སྨོ་ལགས། ཏེ་ལ་ལུ་ཅིག་རུང་ཨ་ནཱ་མི་ཚུད་པས་ལགས། ལ་ལུ་མ་ཚུད་དེ་སྦེ་ཏེ་ཁྱིམ་ནང་དེ་སྦེ་ར་བཞག་ད་པ་ཅིན་ཏེ་ང་བཅས་ནཱ་ འོང་མི་ལགས། སོ་ནི་འབདཝ་ད་སི་པེ་ཤལ་ཨེ་ཇུ་ཀེ་ཤཱན་དེ་ལས་ང་བཅས་བཟོ་རིག་གི་སྦྱོང་བརྡར་འདི་ཚུ་དེ་ལས་ང་བཅས་ཀྱི་life skills and social skills ཨ་ནི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འདི་ག་ཅི་སྦེ་ཁག་ཆེ་སྨོ་ཟེར་བ་ཅིན་ང་བཅས་དབང་པོ་སྐྱོན་ཅན་ཟེར་སླབ་ད་ལུ་ད་སི་ཝི་ཡ་རི་ཊི་འདུག་པ་ལགས། ལ་ལུ་མའིལཌ་མོ་ཌ་རེཊ་སི་ཝི་ཡར། ད་ཨ་ནི་སི་ཝི་ཡར་དང་པོ་རོ་ཕའུནཌ་ཀེསི་ཚུ་འབད་བ་ཅིན་ཨ་ཙི་ཅིག་ཁོང་འདི་ཚུ་ད་སྦྱོང་བརྡར་ལྷབ་ནི་ཨིན་རུང་དཔེ་ཆ་ལྟ་ནི་ཨིན་རུང་ད་གཡོག་ཐོབ་ནི་ཨིན་རུང་གནམ་མེད་ས་མེད་དཀའ་ངལ་སྦོམ་འདུག་ལགས། སོ་ཨ་ནི་འབདཝ་ད་ཁོང་ཕམ་གཅིག་ཁར་ཡང་ཅིན་ཁོང་གི་ཀེར་གི་ཝར་ཚུ་གཅིག་ཁར་ར་སྡོད་དགོ་པས་ལགས། སོ་ཨ་ནི་བཟུམ་ལུ་ང་བཅས་ཀྱི་ལའིཕ་སི་ཀིལ་ཟེར་མི་འདི་ད་ང་བཅས་ཨིང་སྐད་ནང་ཞུ་བ་ཅིན་activities of daily living། རང་གི་གོ་ལ་ཅིག་ག་དེ་སྦེ་གྱོན་ན་རང་གི་སོ་འཁྲུ་ཅིག་ག་དེ་སྦེ་རྐྱབ་ན་ཆབ་གསང་ཅིག་ར་ཨིན་ཌི་པེན་ཌེནཊ་སྦེ་ག་དེ་སྦེ་འགྱོ་ན་ཨ་ནི་ཁག་ཆེ་བས་ལགས། ཏེ་ལོག་ཤུལ་མ་རང་ཕམ་མེད་རུང་སྤུན་ཆ་མེད་རུང་ག་ཡང་མེད་རུང་ད་དཔེ་ཆ་ཅིག་ལྟ་མ་ཚུགས་རུང་ཡང་ཅིན་སྦྱོང་བརྡར་ཅིག་ཊེ་ནིང་ཅིག་སི་ཀིལ་ཅིག་མི་ཤེས་རུང་སྨོ་ར་ད་རང་གི་ཨེཀ་ཊི་བི་ཊིསི་རང་གིས་རང་བདག་འཛིན་འཐབ་ནི་འདི་ཨ་ནི་ཤེས་པ་ཅིན་གནམ་མེད་ས་མེད་ཁག་ཆེ་ཟེར་ལགས། སོ་ཨ་ནེམ་ཅིག་ཕུལ་དོ་ལགས། དེ་ལས་ང་བཅས་ཀྱི་སྤོརཊསི་ཨེགསི་ཊ་ཀ་རི་ཀུ་ལར་ཨེཀ་ཊི་བི་ཊི་དེ་ལས་ཞབས་ཁྲ་རྐྱབ་ནི་ཚུ་ཨ་ནི་ཚུ་ག་ར་ཕུལ་དོ། ཏེ་དེ་ལས་ཨ་ནི་ག་ར་མཇུག་བསྡུཝ་ད་ལུ་ཏེ་ག་ར་གི་དྲི་བ་འདུག་པ་ཏེ་སྨོ་ལགས། ང་བཅས་ཊེ་ནིང་ཡང་འབདཝ་མས་ཨ་ལུ་ག་ཅི་ལོ་དཔེ་ཆ་ཡང་སྟོནམ་མས། ད་ཨ་ནི་ཤུལ་མ་ལས་ག་ཅི་སྨོ་ཟེར་ལགས་སྨོ། What's next ཟེར་ལགས། སོ་ཨ་ནི་འབདཝ་ད་ང་བཅས་ར་ཡར་གྱི་ཨ་ལུ་མཐར་འཁྱོལ་འགྱོ་མི་ཟེར་གེ་རེ་ཇུ་ཨེཊ་ཚུ་ལུ་ང་བཅས་ཀྱིས་གཡོག་བྱིན་དོ་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་གཡོག་བྱིནམ་ད་ད་ལྟོ་ཚུན་ཚོད་ང་བཅས་ཨ་ལུ་10་དེ་ཅིག་ང་བཅས་འོག་ལུ་ར་དྲག་ཚོགས་ཀྱི་ནང་ལུ་ར་ཨེམ་པོ་ལོ་ཡི་སྦེ་ཡོད། སོ་ལ་ལུ་ཅིག་འདི་ང་བཅས་ཀྱིས་ཡར་འོང་སྦེ་ལཱ་འབད་དོ་ལགས། སོ་ལ་ལུ་ཅིག་འདི་ཁོང་ར་ཁྱིམ་ནང་སྦེ་སྡོད། ཏེ་ཁྱིམ་ནང་སྦེ་སྡོད་དགོ་མི་འདི་ཁོང་ར་ཕི་རི་ཌམ་འདུག་པ་ལགས། ལ་ལུ་ཅིག་ཁོང་ར་གཉེན་རྐྱབ་ཨ་ལུ་ཡང་ལྟ་སྡོད་རུང་ཏེ་ལ་ལུ་ཨ་ཙི་ཅིག་གཟུགས་ལུ་དཀའ་ངལ་ཡོདཔ་ད་ཡར་དང་མར་འགྱོ་ད་སྟབས་མི་བདེ་བས། སོ་ང་བཅས་ཀྱི་ཅ་ལ་འདི་ཚུ་ག་ར་ཁོང་ར་ལུ་ཉོ་བྱིན། ཏེ་ཁོང་ར་གི་ཁྱིམ་ནང་ལུ་ལེགས་ཤོམ་སྦེ་གཞི་བཙུགས་སྦེ་ཏེ་གཡོག་འདི་ཁོང་ར་ཁྱིམ་ནང་སྦེ་འབད་ད་ཟེར་ཏེ་ཟླཝ་ཕུལ་ད་ཏོ་ལོབ་ཅིག་སྦེ་ཕུལ་དོ་ལགས། ལགས་ལགས་ལགས་བཀའ་དྲིན་ཆེ། དེ་བཟུམ་སྦེ་ར་འབྲུག་ལྕོགས་གྲུབ་སྤྱི་ཚོགས་ཀྱི་ཁ་ཐུག་ལས་ལགས་ད་ཞབས་ཏོག་ཅིག་ག་དེ་སྦེ་ར་ཕུལ་དོ་ག་འདི་ཅིག་ལགས། དམིགས་བསལ་གྱི་ལས་རིམ་ནང་ལུ་ཏེ་ང་བཅས་ནཱ་དབང་པོ་སྐྱོན་ཅན་ལུ་ཞབས་ཏོག་ཕུལ་མི་ལས་ཚོགས་དག་པ་ཅིག་ནཱ་ལུ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ང་ར་འདི་ཡང་འབྲུག་ལྕོགས་གྲུབ་སྤྱི་ཚོགས་ཏེ་ཨིང་སྐད་ནང་འབད་བ་ཅིན་Ability Bhutan Society ག་ར་གིས་ABS ཟེར་སླབ་ཨིན་ལགས། ཨ་ནཱ་ལུ་ཕྱག་ཞུ་དོ་ལགས། ཏེ་ང་བཅས་ཀྱི་དམིགས་གཏད་འདི་ད་ངོ་མ་ར་ཨ་ལུ་ཚུ་ལུ་ཨིན་ལགས། ཨ་ལུ་ཆུང་ཀུ་ཚུ་ལུ་ཨ་ལུ་སྐྱེས་ཞིནམ་ལས་ལོ་18་མན་ཆད་ཀྱི་ཨ་ལུ་ཚུ་ཏེ་ཁོང་ལུ་ཏེ་ག་ཅི་ར་སྟབས་མ་བདེཝ་ཡོད་རུང་སེལ་ཞིནམ་ལས་ཁོང་ལོ་སློབ་གྲྭ་ལུ་འགྱོ་ནི་གི་ནམ་དུས་ལོ་ལང་མི་སྒང་ལས་ལོ་6་ལང་མི་སྒང་ལས་ང་བཅས་ཀྱིས་ཁོང་ག་ར་སློབ་གྲྭ་ནང་ལུ་ཚུད་ནི་ཡོདཔ་ཅིག། ལགས། ཨ་ནི་གི་དམིགས་གཏད་ར་ཨ་ནི་ལགས། ལགས་ལགས། ཨ་ལུ་ཆུང་ཀུ་འབད་ནི་འདི་ལགས། ཏེ་ང་བཅས་ཡར་ལུ་ཡང་ཏེ་ད་ཏེ་ཨ་ལུ་འདྲཝ་མ་འདྲཝ་དབང་པོ་སྐྱོན་ཅན་ཟེརཝ་ད་ལུ་ང་བཅས་ར་འབྲུག་པའི་མི་སེར་སྤྱིར་བཏང་གིས་བལྟཝ་ད་ལུ་གོ་ཐངས་འདི་ལུ་དབང་པོ་སྐྱོན་ཅན་ཟེརཝ་ད་ལུ་ང་བཅས་མཐོང་མི་མིག་ཏོ་གིས་མཐོང་མི་ལག་པ་གིས་བཤེད་ནི་ཡོད་མི་རྐྱངམ་ཅིག་ལུ་ཨིན་མས་པ་ལགས། ཏེ་ང་བཅས་ད་རེས་ནངས་པ་འབད་བ་ཅིན་ང་བཅས་ཡར་ལུ་ལྟེ་བ་ནང་འབད་བ་ཅིན་མངམ་ར་ང་བཅས་མིག་གིས་མ་མཐོང་མི་དབང་པོ་སྐྱོན་intellectual disabilities ཟེར་ཨ་ནི་ཚུ་མངམ་ར་ཨ་ནི་ཚུ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཡར་ལུ་ཏེ་ཁོང་ཨ་ལུ་ཡོདཔ་ཅིག་ཏེ་ང་བཅས་ལྕོགས་གྲུབ་སྤྱི་ཚོགས་འགོ་བཙུགས་ཞིནམ་ལས་2011་ལས་འགོ་བཙུགས་ཞིནམ་ལས་ད་རེས་འབདཝ་ད་ལོ་15་དེ་ཅིག་ཡར་སོང་ནུག་ལགས། ཨ་ནི་ནང་འཁོད་ནང་ལུ་ཧ་ལམ་ཨ་ལུ་500་ལྷག་ཙམ་ཅིག་ཡར་ལུ་ང་བཅས་ཡར་ལུ་ཞབས་ཏོག་ལེན་པར་འོང་ནུག་ལགས། ལགས། ཏེ་འོངམ་ད་ལུ་ཏེ་ང་བཅས་ཁ་ཐུག་ལས་བརྒྱ་ཆ་50་ལྷགཔ་ཅིག་250་ལྷགཔ་ཅིག་ལུ་ང་བཅས་ལྷགཔ་ཅིག་ང་བཅས་ཀྱིས་སློབ་གྲྭ་ཚུ་ནང་ལུ་བཏང་ཚུགས་ནུག་ལགས། ལགས། ཏེ་ཨ་ནི་འབདཝ་ད་ལུ་ཏེ་ད་སློབ་གྲྭ་ནང་འགྱོ་མ་ཚུགས་མི་ཁོང་མ་པ་ལས་ཏེ་གནམ་མེད་ས་མེད་ཨ་ནི་དབང་པོ་ལུ་སྐྱོན་ཡོད་མི་ཆ་ཁྱབ་ཏེ་ད་ད་ལྟོ་ནཱ་དྲག་ཚོགས་ནཱ་ང་ར་སྦོ་ལོགས་ཁར་ཡོད་མི་ཁོང་འབད་ས་ཨ་ནི་བཟུམ་ནང་ལུ་བཏང་ཞིནམ་ལས་ད་ཅིག་ནང་འདི་འགྱོ་ནི་ཡོདཔ་ཅིག་སྦེ་ར་ཏེ་ང་ར་ད་རེས་ནངས་པ་ང་བཅས་ར་ག་ར་ཨིན་ཀུ་ལུ་སིབ་ཨིན་ཀུ་ལུ་སིབ་ཟེར་སླབ་མས་ལགས། ག་ར་ཏེ་ད་ལེགས་ཤོམ་སྦེ་འགྱོ་དགོཔ་འདྲཝ་ཅིག་སྦེ་ག་ར་ཏེ་ག་ར་ག་ཅི་ནང་འབད་རུང་ཏེ་ཚུདཔ་སྦེ་ར་འབད་དགོ་ཟེར་འབདཝ་ད་ལུ་ཨ་ནི་འབདཝ་ལས་བརྟེན་ཏེ་ང་བཅས་ཁ་ཐུག་ལས་ཏེ་དམིགས་གཏད་འདི་ངོ་མ་ར་ཨ་ནི་ཨིན་ལགས། ལགས་ལགས་ལགས། ལགས། དབང་པོ་སྐྱོན་ཅན་ཚོགས་སྡེ་ཁ་ཐུག་ལས་ལགས། ད་ནཱ་གི་ཕྱག་འགན་ཅིག་ཡིག་ཚང་གི་ཁ་ཐུག་ལས་ག་ཅི་ར་གནང་དོ་ག། ད་ང་བཅས་འབྲུག་དབང་པོ་སྐྱོན་ཅན་ཚོགས་སྡེ་གིས་འབད་བ་ཅིན་ལགས། གནམ་ལོ་2010་ལུ་གཞི་བཙུགས་འབད་ནུག་ལགས། ལགས། ཏེ་གཞི་བཙུགས་འབད་དགོ་མི་འདི་ད་རུང་ཁོང་དབང་པོ་སྐྱོན་ཅན་ཏེ་ད་ཁོང་དག་པ་ཅིག་གིས་ད་ཨ་ཙི་རེ་ཤེས་ཡོན་སྦྱང་འབད་མི་ཚུ་གིས་ད་འབདཝ་ད་ལུ་ག་ཅི་གི་ད་འཛོམས་འདུ་ཅིག་འབད་དེ་འབད་རུང་གཡུས་ཁ་ལུ་གོ་ཤེསཔ་ཉན་ཤེསཔ་ཚུ་རྐྱངམ་ཅིག་ཤོག་ཟེར་འབོཝ་མས། དེ་ལས་ག་བཟུམ་གྱི་གོང་འཕེལ་གྱི་བསྟུན་གྲོས་རྐྱབ་ག་ཅི་འབད་དེ་འབད་རུང་དབང་པོ་སྐྱོན་ཅན་ཚུ་དེ་གི་གྲལ་ཁར་མ་པ་ལས་ཚུད་མ་ཚུགས་པས་ལགས། ཝའི་ད་ང་བཅས་ཏེ་ང་བཅས་ར་གི་ད་སེམས་ཀྱི་ད་རེ་བ་ཡོད། ག་ཅི་འབད་དེ་འབད་རུང་ཡང་དེ་ནང་སླབ་ཚུགས་ས་གོ་ཅིག་ག་ཏེ་མིན་འདུག་ཟེར། ད་ང་བཅས་ར་གིས་ར་ལས་ཚོགས་ཅིག་འགོ་བཙུགས་གེ་ཟེར་ལགས། ད་ཨ་ནི་སྦེ་ང་བཅས་ཀྱིས་འདི་ཨ་ཙི་ཅིག་ཨ་ནི་དེམ་དང་མ་འདྲ་མི་འདི་ང་བཅས་ཀྱི་ནང་ལུ་འགོ་བཙུགས་མི་ཚུ་ག་ར་དབང་པོ་སྐྱོན་ཅན་ཨིན་ལགས། ལགས། ཏེ་ཁོང་ཚུ་གིས་འོང་ཞིནམ་ལས་2010་ལུ་འགོ་བཙུགས་ནུག། ཏེ་ང་བཅས་ཀྱི་ལྟ་བ་ཟེར་རུང་for, by and of the person with disability ཟེར་ལགས། དབང་པོ་སྐྱོན་ཅན་ཚུ་གི་དོན་ལུ་དབང་པོ་སྐྱོན་ཅན་གྱིས་སྦེ་འགོ་བཙུགས་བཙུགསཔ་ཨིན་ས་ཅིག། ལགས། ད་རབ་ཏུ་བྱུང་པ་ཅིན་ད་ང་བཅས་བཟུམ་སྦེ་ཡར་ཨེག་ཛི་ཀིའུ་ཊིབ་ཌའི་རེག་ཊར་མེན་སྨོ་ལགས། ཨ་ནི་ཚུ་ཡང་ད་རབ་བྱུང་པ་ཅིན་འདི་ད་མ་འོངས་པ་ནང་འདི་དབང་པོ་སྐྱོན་ཅན་ཅིག་ར་འབད་དགོ་པས་པ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ནང་ལུ་འདི་ཁྱད་པར་ག་ཅི་ཡོདཔ་སྨོ་ཟེར་བ་ཅིན་ད་ལྟོ་བརྒྱ་ཆ་ལས་70་ག་ར་ཡར་ཡིག་ཚང་ནང་ལཱ་འབད་མི་ཐ་ན་ངེ་གི་བདག་སྐྱོང་འགོ་དཔོན་ཅིག་འབད་དེ་འབད་རུང་ངེ་གི་ད་ཨེ་ཀའུན་ཊེནཊ་ཅིག་འབད་དེ་འབད་རུང་ལས་རིམ་འགོ་དཔོན་ཅིག་འབད་དེ་འབད་རུང་ད་ཨའི་ཊི་མེན་སྨོ་ལགས། ཨའི་ཊི་འབད་དེ་མང་ཤོས་ཅིག་ག་ར་དབང་པོ་སྐྱོན་ཅན་ཙང་ཙང་ཨིན་ལགས། ཏེ་དེ་གིས་ག་ཅི་སླབ་སྨོ་ཟེར་བ་ཅིན་ཧམ་པ་གཉིས་སྦེ་གོ་བཏུབ་པས་པ་ལགས། མ་པ་ཧམ་པ་ལེ་ཤ་སྦེ་གོ་བཏུབ་པས་ལགས། དང་པ་ཅིག་འདི་དབང་པོ་སྐྱོན་ཅན་ཚུ་ལུ་ལྕོགས་གྲུབ་ཡོད་ཟེར་མི་ཅིག་ལགས། ད་སྟབས་མ་བདེཝ་འདི་ཁོང་གི་དབང་པོ་སྐྱོན་ཅན་གྱི་གཟུགས་ཁ་ལུ་མེན་པར་གནས་སྟངས་འདི་ང་བཅས་ཀྱི་རང་བཞིན་གནས་སྟངས་འདི་ལུ་སྟབས་མ་བདེཝ་ཡོད་པས་ཟེར། ད་གལ་སྲིད་ག་དེ་ཅིག་གིས་སྦེ་ཡིག་ཚང་འདི་ཡར་ཐོག་ཁ་ཐོག་གསུམ་བཞི་པའི་ནང་མེན་པར་ལུ་མར་འོག་ཐོག་ལུ་བཟོ། ད་འཁོར་ལོ་ཅན་གྱི་མི་ཅིག་གིས་ཨ་ནི་འབདཝ་ད་རུང་ཁོ་གིས་གཞན་དང་འདྲན་འདྲ་ལྕོགས་གྲུབ་འདྲན་འདྲ་བཏོན་ཏེ་ར་ལཱ་འབད་ཚུགས་ཟེར་ལགས། ཏེ་རྩ་བ་ར་ད་མི་གི་ད་དབང་པོ་ལུ་ཐོ་ཕོག་སོང་ཕོག་ནུག་ཟེར་སྒང་ལས་ད་དེ་གིས་ཚ་ཁ་མ་ཚུདཔ་བཟུམ་ཅིག་ད་དེ་གིས་འབད་མ་ཚུགསཔ་བཟུམ་ཟེར་ཁོང་གོ་སྐབས་མི་ཐོབ་པས་པ་ལགས། ད་གནས་སྟངས་འདི་གུ་ད་སྟབས་བདེ་ཏོག་ཏོ་སྦེ་ལིཕ་ཊ་རེ་ཡོད། དེ་ལས་རེམཔ་ཚུ་ལེགས་ཤོམ་སྦེ་སྨོ་ལགས། ཨ་ནི་སྦེ་བཟོ་སྟེ་ཡོད་པ་ཅིན་དབང་པོ་སྐྱོན་ཅན་གྱིས་ད་དབང་པོ་སྐྱོན་ཅན་ཅིག་མེན་མི་བཟུམ་སྦེ་ར་འབད་ཚུགས་ཟེར་གྱི་ལྟ་བ་ལུ་གཞི་བཞག་སྟེ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་ད་བརྒྱ་ཆ་ཨ་ནི་ལ་ལུ་ཅིག་ཤེས་རིག་སྦྱང་མི་ཨ་ལུ་ཚུ་ལུ་ལགས། ཤེས་རིག་སྦྱང་མི་ཨ་ལུ་དབང་པོ་སྐྱོན་ཅན་ཡོད་མི་ཚུ་ལུ་ཁོང་10་དེ་ཅིག་ལུ་ང་བཅས་ཀྱིས་མ་དངུལ་གྱི་ཆ་རོགས་ཅིག་འབད་དོ་ལགས། ཕམ་སྐྱིད་སྡུག་ཡོད་ཉམ་ཆུང་འབད་མི་ཚུ་ལུ། དེ་ལས་ཕར་སྤ་རོ་ལུ་ང་བཅས་ཀྱི་རྣལ་འབྱོར་ལུ་ཤེལ་ཊར་ཧོམ་ཟེར་ཁོང་གི་གནས་སྐབས་ཀྱི་ཁྱིམ་ཅིག་ཨ་ནི་ཚུ་འདི་ད་ཁོང་ར་དབང་པོ་སྐྱོན་ཅན་ནི་འདུག་ས་དེ་ནང་ཐོན་ནི་ལས་ཁྱིམ་ནང་ཡང་སྟབས་མ་བདེཝ་གནམ་མེད་ས་མེད་སྦེ་ལ་ལུ་སྐྱིད་སྡུག་ཡོད་མི་སྦེ་ལ་ལུ་ཁྱིམ་ནང་ལུ་ཨ་ཙི་ཅིག་རོགས་ཀྱིས་ལེགས་ཤོམ་འབད་མ་བཏུབ། ཨ་ནི་སྦེ་འབད་མ་ཚུགས་མི་ཚུ་གི་ད་ལུ་ཁོང་དྲུག་བདུན་དེ་ཅིག་ཕར་ཁྱིམ་ཅིག་ནང་ལུ་ཡང་ད་ང་བཅས་ཀྱིས་སྦེ་ར་ལཱ་འབད་མི་ཚུ་ཁྱིམ་མི་ཁ་ལས་ཡང་ང་བཅས་ཀྱིས་སྤྲོད་སྦེ་ཕར་བདག་འཛིན་འབད་བཞག་མི་ཅིག་ཡོད་ལགས། དེ་ལས་གསོ་བ་གི་ཐད་ཁར་ལུ་ལ་ལུ་ཅིག་ད་དབང་པོ་སྐྱོན་ཅན་དང་གཞན་མི་འདྲ་བས་ལགས། ཐ་ན་འཁོར་ལོ་ཅན་ཅིག་ནང་འགྱོ་མི་ཅིག་ཨིན་པ་ཅིན་ཊེག་སི་ཅིག་ནང་འབད་རུང་ད་རོགས་བཟུམ་སྦེ་ཨ་ནི་སྦེ་རུབ་སྟེ་འགྱོ་མི་བཏུབ་པས་ལགས། ཊེག་སི་འདི་ད་ཧྲིལ་བུམ་སྦེ་ར་ཁང་གླ་ཁོ་ར་གིས་སྤྲོད་དགོ་པས། རྒྱབ་ཁར་ལུ་ཨ་ནི་ཁོ་གི་རྐང་ཁྲི་འདི་བཙུགས་པའི་སྒང་ལས་གདོང་ཁར་ཁོ་ར་གཅིག་ལས་བརྒལ་མི་ཤོང་མས་པ་ལགས། ཨ་ནི་འབདཝ་ད་ཡར་དང་མར་སྐྱེལ་ལེན་འབད་ནི་གི་དེ་ལུ་ཡང་ཨ་ནི་སྨན་ཁང་ནང་འགྱོ་ནི་ཨ་ནི་སྦེ་ཨིན་པ་ཅིན་མ་དངུལ་གྱི་ཞབས་ཏོག་ཅིག། ཏེ་ལ་ལུ་ཅིག་ནཱ་ལས་སྦེ་ད་རུང་གཞུང་གིས་ར་མར་ཀོལ་ཀ་ཏ་ལས་མར་བཏང་འབདཝ་ད་ཨ་ནི་ལུ་ཡང་ང་བཅས་ཀྱིས་ཏེ་ད་མང་མང་ཉུང་ཉུང་སྟོང་ཕྲག་ཁ་རེ་དེ་རེ་ཕུལ་དོ་ལགས། ཁོང་གི་རྒྱབ་སྐྱོར་སྦེ། ད་དེ་དང་གཅིག་ཁར་ལུ་ད་ང་བཅས་ཀྱིས་ལ་ལུ་ཅིག་ཁོང་ཕྱི་ཁ་ལས་རོགས་རམ་འཚོལ་ཞིནམ་ད་ད་ཁོང་གསུམ་དེ་ཅིག་ང་བཅས་ཀྱིས་ད་ནཱ་རྐངམ་མ་པ་ལས་མིན་འདུག་པ་ལགས། ཏེ་ཁོང་སྤུན་ཆ་གཉིས་བསྡོམས་ཏེ་རྐངམ་གཅིག་ར་མེད། ཨ་ཅུ་འདི་གི་འདི་རྐངམ་གཅིག་འདུག། ནུ་གཅུང་འདི་རྐངམ་གཉིས་ཆ་ར་མིན་འདུག། ཏེ་ཨ་ཅུ་འདི་རྐངམ་ཡ་གཅིག་མེད། ད་རུང་ཨམ་ཅིག་ཡོད་ལགས། མོ་ཡང་རྐངམ་གཉིས་ཆ་ར་མིན་འདུག། ད་དེ་ཚུ་ཨ་ནི་སྦེ་ཤིང་གི་རྐངམ་བཙུགས་པ་ཅིན་ཏེ་ཡར་འདི་ལོང་སྡོད་ཚུགས་ནི་མས། དེ་འབདཝ་ད་ལཱ་འབདཝ་མི་བདེ་མས་པ་ལགས། ད་དེ་ཚུ་ཡང་ང་བཅས་ཀྱིས་ཕར་ཚུར་ལས་མ་དངུལ་འཚོལ་འབད་ཞིནམ་ད་མར་ཀོལ་ཀ་ཏ་དང་མར་ལས་རོགས་ཨ་ནི་རོགས་ཕྱི་རྒྱལ་ཁབ་ནང་ཕར་གྱི་བཟུམ་སྦེ་ལྕགས་ཀྱི་རྐངམ་འདི་བཙུགས་པའི་སྒང་ལས་ཏེ་ནཱ་ལས་མར་རྐང་ཁྲི་ནང་འགྱོ་མི་འདི་མར་ལས་ཡར་ལམ་རྒྱུས་སྦེ་འོང་། ཨ་ནི་སྦེ་འབད་དོ་ལགས། ཏེ་ད་གལ་སྲིད་ག་དེ་ཅིག་གིས་སྦེ་ཤེས་རིག་ཡོན་ཏན་མ་པ་ལས་སྦྱང་མ་ཚུགསཔ་ལ་ལུ་ཅིག་ཏེ་སློབ་གྲྭ་ནང་ར་མ་ཚུད་མི་ཚུ་ལགས། ཨ་ནི་ཚུ་ལུ་ང་བཅས་ཀྱིས་ད་ཤེས་རིག་ལྷན་ཁག་དང་གཅིག་ཁར་བསྡོམས་ཞིནམ་ད་ཏེ་ཨི་ཌི་བི་གི་མ་དངུལ་གྱི་རྒྱབ་སྐྱོར་གྱི་ཧོངས་ཏོ་ལས་ལོ་རིམ་བཞིན་ར་ལ་ལུ་ཅིག་ཨ་ནི་ཚེམ་ལཱ་གི་ཧོངས་ཏོ་ལས་ཚེམ་རྐྱབ་ནི་གི་ལགས། ཏེ་ལ་ལུ་ཅིག་མ་སཱཇ་རྐྱབ་ནི་གི་ནཱ་ལུ་ཧོ་ཊེལ་ནང་ཕར། ཏེ་ལ་ལུ་ཅིག་འདི་ད་ཧའུསི་ཀི་པིང་ཟེར་ཧོ་ཊེལ་ནང་ལུ་ཕྱག་བདའ་རྐྱབ་ཨ་ནི་འབད་ནི་གི་སྦྱོང་བརྡར་ཚུ་བྱིན། ཁོང་དབང་པོ་སྐྱོན་ཅན་ལེ་ཤ་ཅིག་ར་གཡོག་ཐོབ་སྟེ་ཡོད་ལགས། ད་རྩ་བ་ར་ཨ་ནི་ཤེས་རིག་ཡོན་ཏན་དང་ཏེ་རིག་རྩལ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་འདི་དང་གཅིག་ཁར་ལུ་ཅིག་ད་རེས་ང་བཅས་གཙོ་བོ་ར་ད་གནས་ཚུལ་ནང་འདི་ད་ང་བཅས་ར་དབང་པོ་སྐྱོན་ཅན་ཁ་ཐུག་ལས་ཏེ་ལཱ་འདི་ཚུ་འབད་དེ་གིས་སྦེ་ཏེ་རང་གི་རང་མགོ་རང་འདྲོངས་འབད་ནི་གི་ཨ་ནི་འབདཝ་ད་ལུ་ང་བཅས་མི་སྡེ་གི་ཁ་ཐུག་ལས་སོ་སའི་ཊི་གི་ཁ་ཐུག་ལས་ཨ་ནི་ངོས་ལེན་ཅིག་ག་དེ་སྦེ་འདུག་ལགས། ད་འདི་ཚུ་ད་ག་ར་གིས་ད་སྦྱོང་བརྡར་བཏང་མི་ད་ག་དེམ་ཅིག་སྦེ་ད་སྦྱོང་བརྡར་འདི་ཚུ་མཐར་འཁྱོལ་ཏེ་གིས་སྦེ་འབདཝ་ད་ལུ་གཡོག་ཐོབ་ནི་དང་ཟེར་ནང་ལུ་ཨ་ནི་དཀའ་སྡུག་ཅིག་ད་འདི་གཡོག་འདི་ད་ཨ་ནི་བཟུམ་གྱི་ལས་ཚོགས་གཞི་ཚོགས་ཚུ་གིས་ར་བཟོ་སྟེ་གིས་སྦེ་ཕུལ་དགོ་དོ་བཟུམ་སྦེ་ང་བཅས་ཀྱི་ཚོར་སྣང་འདི་ཨ་ནི་སྦེ་བྱུངམ་མས་ལགས། ག་དེ་སྦེ་འདུག་ལགས། འདི་ཚུ་ག་གིས་གསུང་ར་བཏུབ་ལགས། ལགས། ཨ་ནི་ང་གོ་སྐབས་ཅིག་ལེན་སྦེ་ཞུ་གེ་ལགས། ང་བཅས་ཀྱི་ཨིན་ནི་འདི་ཨིན་ལགས། གོ་བ་བརྡ་སྤྲོད་ཀྱི་ལས་རིམ་ད་ཨ་ནི་ང་བཅས་ར་རྒྱལ་ཁབ་ནང་དུ་འདི་རྫོང་ཁག་ཁལ་གཅིག་ག་ཏེ་ད་ཡར་རྫོང་ཁག་གི་ཡིག་ཚང་ལས་འགོ་བཙུགས་མར་རྒེད་འོག་གི་བདག་སྐྱོང་འདི་ཚུ་འགོ་ཁྲིདཔ་འདི་ཚུ་ད་དམངས་མི་ལོ་ཚོགས་པ་ལོ་དེ་ལས་མར་ཨ་ནི་སྒེར་སྡེ་ནང་ལཱ་འབད་མི་ཚུ་ག་ར་ལུ་གོ་བ་བརྡ་སྤྲོད་ཨ་ནི་སྦེ་ང་བཅས་ར་གི་ད་National Policy for Person with Disability ཡོདཔ་སྨོ་ལགས། ཨ་ནི་ལེགས་ཤོམ་སྦེ་ར་སྤེལ་གནང་ཡི་ལགས། ཨ་ནི་འབདཝ་ད་ལུ་དང་པ་ཅིག་འདི་དཀའ་ངལ་ག་ཅི་ཐོནམ་མས་ཟེར་བ་ཅིན་འདི་ང་བཅས་ར་གི་མི་སྡེ་ནང་ར་ད་ལྟོ་ཧེ་མ་ལས་ར་ད་ཨ་ནི་བཟུམ་དབང་པོ་སྐྱོན་ཅན་གྱི་ཨ་ནི་སྦེ་ལྕོགས་གྲུབ་ཅན་སྦེ་འབད་འབདཝ་གི་དཔེ་མེད་འབད་ཞིནམ་ད་ལས་མི་ཚུ་གིས་ཨ་ཙི་ཉེ་རིང་ཕྱི་ར་ཕྱེཝ་མས་ལགས། ད་དེ་ངེའི་ཞེན་ཁོག་འདི་གིས་ཨ་ནི་འབད་མི་ཚུགས་ཟེར། ཏེ་མིང་ར་ཏེ་ད་ལ་ལུ་ཅིག་ལུ་ཞཝ་ལོ་ཞིཝ་ལོ་ཟེར་སྒང་ལས་ང་བཅས་ཀྱིས་ ཨིན་ནི་འདི་ད་ང་བཅས་ར་རྫོང་ཁག་གི་ཚིག་མས། དེ་འབད་རུང་ཡང་ད་འདི་ཚུ་ཨ་རྟག་ར་ད་བློ་གསར་དྲགས་སྦེ་མ་ཧེམ་སྦེ་སླབ་སླབ་འབད་ནི་གི་གློན་མགོ་ལོ་ཟེར་ཨ་ནི་སྦེ་སླབ་སླབ་འབད་ནི་གི་ཏེ་འདི་ཚུ་གིས་མ་པ་ལས་ཚ་ཁ་མ་ཆོདཔ་བཟུམ་སྦེ་མི་ཚུ་གི་ཚོར་སྣང་ར་ཨ་ནི་སྦེ་ཡར་སོང་ནུག་པ་ལགས། ད་གོ་བ་བརྡ་སྤྲོད་ལེགས་ཤོམ་སྦེ་སྤེལ་ད་གྲལ་ཁར་ལེགས་ཤོམ་སྦེ་བཙུགས་དགོ་ཟེར་ཨ་ནི་ཚུ་ལུ་ཡང་གོ་སྐབས་བྱིན་དགོ། ཨ་ནི་ཚུ་ལུ་ཡང་ད་རང་མགོ་རང་འདྲོངས་སྦེ་སྡོད་དགོ་པ་ཅིན་ཁྱེད་ཀྱིས་ད་ལྟོ་ལས་ཤེས་རིག་ཡོན་ཏན་དང་ཨ་ནི་འབད་གེ་ཟེར་དང་པ་ཅིག་འདི་དང་པ་ར་བཟའ་ཚང་ནང་ལས་ར་ཕམ་འདི་ཚུ་གིས་ར་ད་དེ་གིས་ཚ་ཁ་མི་ཚུད་ཟེར་གྱི་ཨ་ནི་ཅིག་འདུག་ལགས། དེ་ལས་གཉིས་པ་ཟེརཝ་ད་ལུ་ཏེ་ད་ང་བཅས་ཀྱི་ད་རྒྱལ་ཁབ་ཀྱི་གནས་སྟངས་འདི་བལྟ་འབད་རུང་ག་ར་གངས་དང་རི་ཚུ་འབདཝ་འབད་ནི་གིས་ཏེ་དཔེར་ན་ལུ་ད་ལྷ་ཁང་ཅིག་ནང་འགྱོ་དགོ་རུང་རོགས་འགྱོ་ས་རང་མ་ལྷོད་པའི་མི་སྦེ་སྨོ་ཤིག་ལགས། ད་ཨེག་སེ་སི་བཱལ་མ་པ་ལས་མིན་འདུག་པ་ལགས། དེ་ལས་ག་ཅི་འབད་དེ་འབད་རུང་ད་རང་འདི་ཨ་ཙི་རེ་རྒྱལ་ཁབ་ནམ་ནང་ད་མི་ཚུ་གིས་ཧ་གོ་བའི་སྒང་ལས་ཝའི་རུང་གོ་སྐབས་འདི་ར་ལེགས་ཤོམ་སྦེ་བྱིན་ཨ་ནི་རང་བཞིན་གནས་སྟངས་འདི་ར་ལེགས་ཤོམ་སྦེ་སྟབས་བདེ་ཏོག་ཏོ་ཡོད་པ་ཅིན་དབང་པོ་སྐྱོན་ཅན་ཚུ་གིས་འབད་ཚུགས་ནི་མས་ཟེར་ཕྱི་ཨ་ཙི་རེ་རེ་རེ་གཉིས་གཉིས་ཐོནམ་མས་ལགས། ད་ཨ་ཙི་རེ་ཨ་ཙི་རེ་ད་པོ་རོ་གེ་སིབ་ལར་ནིང་ཟེར་སླབ་མས་སྨོ། ད་སྔོན་མ་ཧ་མ་གོ་མི་ཅ་ལ་འདི་ལོག་གོ་བ་བརྡ་སྤྲོད་ལེ་ཤ་འབད་དགོ་མི་ཁག་ཆེ་མི་འདི་ཨ་ནི་མས་ལགས། ད་ཕམ་མང་ཤོས་ཅིག་གིས་ཨ་ལུ་མ་པ་སློབ་གྲྭ་ནང་ཡང་བཙུགས་ཏེ་སློབ་གྲྭ་ནང་བཙུགས་ལ་ལུ་ཅིག་རུང་ཌོག་ཊར་འབད་མི་ཡང་ཡོད་སྨོ་ལགས། ད་ལ་ལུ་པོ་རོ་གརམ་ནང་ཕྱག་ལཱ་ཞུ་མི་ཡོད། ལ་ལུ་རུང་ཨ་ནི་ད་རང་རང་སོ་གི་རང་མགོ་རང་འདྲོངས་སྦེ་སྡོད་མི་ལེ་ཤ་ཡོད་ལགས། དེ་འབདཝ་ད་ཁག་ཆེ་བ་ར་ད་ཨ་ནི་ཆགས་སྡང་ཕྱོགས་རིས་མ་འབད་བར་འདི་གཞན་ཁོངས་ཨིན་དེམ་ཟེར་ཕར་གཡུས་ཁ་ལུ་ཁྱིམ་ནང་ར་བསྡམ་མ་བཞག། ད་འདི་ང་བཅས་ར་གིས་གསོ་ད་ནི་ཟེར་མ་བཞག་པར་ལགས། ས་འགན་འདི་སློབ་གྲྭ་ནང་ལགས། བཏང་མི་འདི་གནམ་མེད་ས་མེད་ཁག་ཆེ། ཀྱི་ལས་ལུ་ཁ་སྐོང་ཅིག་བཞག་པ་ཅིན་ད་ང་བཅས་ག་ཅི་ཁག་ཆེ་ཟེར་བ་ཅིན་ཨ་ལུ་དེ་སྦེ་དབང་པོ་སྐྱོན་ཅན་ཡོད་ཟེར་སྨོ། ད་སེམས་འདི་རིག་ཞུ་མས་ལགས། ག་ར་ཕམ་འབད་རུང་སེམས་འདི་ཞུ་སྨོ། ཐུགས་འདི་ཕམ་འོང་། དེ་འབདཝ་ད་ལུ་དེ་སྦེ་ར་བཞག་མ་ད་པར་ཡང་ཅིན་སློབ་གྲྭ་ནང་ར་བཏང་ཡང་ཅིན་ག་ཏེ་ནང་ཅིག་འདི་བཙུགས་ར་བཙུགས་དགོ་པས་ལགས། ད་ང་བཅས་ནང་ནས་སྦེ་ཕྲང་སྟེ་ཞུ་འབད་བ་ཅིན་ད་ཨ་ནི་སར་བི་སེས་ཟེར་སྨོ་ལགས། ཨ་ནི་ཚུ་ག་ར་ནཱ་ཨར་བཱན་སེ་ཊལ་མེནཊ་ནང་མེན་པ། ད་ཐིམ་ཕུག་ལོ་ལགས། སྤ་རོ་ལོ་ཕུན་ཚོགས་གླིང་ཚུ་བཟུམ་ད་གཡུས་ཁ་ལས་ཕར་ཡོད་མི་འདི་ཚུ་གིས་ད་ནཱ་ད་ཅི་ཀི་ལེ་གིས་ཞུ་དོ་བཟུམ་སྦེ་ང་བཅས་ནཱ་ཨ་ནི་རྒྱལ་ཁབ་ཀྱི་སྨོ་ཇི་ཨོ་གར་ཕི་ཀལ་ཊེ་རེན་ཨ་ནི་གི་ཨ་ཙི་ཅིག་ཅེ་ལེནཇ་སི་འདུག་པ་ལགས། ད་ཨ་ནི་ཕམ་འདི་གིས་ནཱ་ཨ་ལུ་སློབ་གྲྭ་ནང་འཁྱིད་པ་ཅིན་གྷན་ཊ་5་དེ་ཅིག་དགོཔ་མས། ལ་ལུ་གྷན་ཊ་6་དེ་ཅིག་དགོཔ་མས། ཏེ་ལ་ལུ་མ་དངུལ་གྱི་དཀའ་ངལ་ལས་འདུག་སྨོ། ཨ་ནི་འབདཝ་ད་ཨ་ལུ་ལྷོད་མི་ཚུགས་པས། སོ་ཨ་ནི་སྦེ་ལགས། དེ་སྦེ་ཁྱིམ་ནང་བཞག་ད་འདི་འབད་རུང་ར་ཏེ་ཁྱིམ་ནང་གི་ལཱ་འདི་ཚུ་ཨ་ཙི་འབད་བཅུག་པ་ཅིན་ལགས་ལའིཕ་སི་ཀིལ་སི་ལགས་འོང་པ། ཨ་ནི་གནམ་མེད་ས་མེད་ཁག་ཆེ་ལགས། སོ་ཁྱིམ་ནང་གི་ཕྱགས་འཕྱག་ནི་འབད་རུང་ལྟོ་ཅིག་འབད་ནི་འབད་རུང་ལགས། ཞིང་ཁར་འགྱོ་གླང་ཅིག་རྨོ་ནི་ཨིན་རུང་སྨོ་ར་ཨ་ནེམ་ཅིག་འབད་ད་རུང་ར་ང་བཅས་ཀྱི་ཧོངས་ལས་འདི་ཨ་ནེམ་ཅིག་ཞུ་ནི་ལགས། ཨ་ནི་ཅིག་ཁག་ཆེ་ཟེར་ལགས། ལགས། ལགས། ལྕོགས་གྲུབ་ཅིག་ཚུ་ཅན་ཞུ་དེ་གི་ལགས། ད་ནཱ་བུ་གིས་མང་ཤོས་ཨ་ལུ་ཆུང་ཀུ་དང་འབྲེལ་བ་འཐབ་དོ་ཟེར་གསུངས་ཏེ་ཨ་ནི་འབདཝ་ད་ལུ་ད་ལྟོ་ཨ་ནི་དང་རིགས་བསྒྲེས་ཏེ་ར་ལགས། ད་ཨ་ལུ་ཚུ་ང་བཅས་ར་ཕམ་གྱི་ཁ་ཐུག་ལས་ཨ་ནི་ཚུ་ད་ཨ་ཙི་ཙི་སྟབས་མ་བདེཝ་དབང་པོ་ལུ་སྐྱོན་ཡོད་མི་ཚུ་འདི་ཚུ་གདོང་ཁར་འཐོན་ཏེ་འོང་མི་འདུག་ག་ལགས། ད་འདི་ནཱ་ཡིག་ཚང་གི་ཁ་ཐུག་ལས་འཚོལ་ཏེ་འགྱོ་དགོ་པས་ག་ག་དེ་སྦེ་ཡོད་ལགས་ཚུ་ཤེས་ལགས། གདོང་ལེན་སྦོམ་ཤོས་ཅིག་ར་ཨ་ནི་ཨིན་ལགས། ལགས། ཏེ་ད་ནཱ་ཕམ་འདི་ཚུ་ཨ་ཙི་ཅིག་ཤེས་ཡོན་དང་ལྟ་རྒྱ་མཐོང་རྒྱ་ཡོདཔ་འདྲཝ་ཅིག་འབད་བ་ཅིན་འདི་ཏེ་གནམ་མེད་ས་མེད་སྟབས་མ་བདེཝ་མིན་འདུག་ལགས། ཏེ་ཤེས་ཡོན་དང་ལྟ་རྒྱ་མཐོང་གནམ་མེད་ས་མེད་མེད་མི་ཆ་ཁྱབ་ཏེ་དབང་པོ་ལུ་སྐྱོན་ཅིག་ཡོད་ཟེར་བའི་སྒང་ལས་ཏེ་གོ་མ་ཆོད་པའི་གྲངས་སུ་བཙུགས་བཞག་སྦེ་དེ་ལས་ཏེ་གདོང་ཁར་ཐོན་ནི་ཡང་ངོ་ཚ། ཏེ་ད་གདོང་བཟང་ནི་འོང་ནི་འདི་ཕར་བཞག། ཏེ་ཕར་ད་ཚུར་འཁྱིད་འགྱོ་ནི་ཡང་ངོ་ཚ་སྦེ་ཨ་ནི་སྡོད་མི་སྡོད། ཨ་ནི་ཅིག་ཏེ་ང་བཅས་ཁ་ཐུག་ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱིས་ད་གོ་བ་བརྡ་སྤྲོད་ད་ཨ་ནི་ཚུ་ཏེ་ག་དེ་དྲག་དྲག་འབད་ནི་འདི་གནམ་མེད་ས་མེད་ཁག་ཆེ་དྲགས་སྦེ་ཡར་སོ་ཡི་པ་ལགས། ཏེ་ཨ་ལུ་ཚུ་ཟེར་ང་བཅས་ཨ་ལུ་ཆུང་ཀུ་ཆ་ཁྱབ་འདི་ད་མང་ཤོས་ར་ཏེ་ཁ་ར་སླབ་མ་ཤེས་ལམ་ར་འགྱོ་མ་ཚུགས་མི་ནང་ལས་ར་ཨ་ནི་འབདཝ་ལས་བརྟེན་ཏེ་གིས་ཁོང་ལུ་ཁོང་ར་ལུ་དབང་པོ་སྐྱོན་ཡོད་ཟེར་མི་འདི་ཁོང་ར་གིས་མི་ཤེས་པས་ལགས་ཨ་ལུ། ཨ་ནི་འབདཝ་ལས་བརྟེན་ཏེ་ང་བཅས་ཁ་ཐུག་ལས་འདི་གཅིག་འདི་ང་བཅས་ཀྱི་དམིགས་གཏད་ང་བཅས་ཀྱི་གཅིག་འདི་ཕམ་འདི་ཚུ་ལུ་སྦྱོང་བརྡར་དབང་པོ་སྐྱོན་ཅན་གྱི་སྐོར་ལས་བདག་འཛིན་འབད་ཐངས་ཀྱི་སྐོར་ལས་ལགས། རྒྱབ་སྐྱོར་ཏེ་ད་གཡོག་འབད་རུང་ད་ནཱ་ཁོང་གཉིས་ཀྱིས་འབད་བ་ཅིན་འདི་རུང་ཁོང་ག་ར་སྦོམ་འགྱོ་མི་འབད་ནི་ཁོང་ར་གིས་འབད་ཚུགས་པའི་གཡོག་ནང་འཛུལ་ཚུགས་པས་ལགས། ལགས། ང་བཅས་ཀྱིས་འདི་ཨ་ལུ་ཆུང་ཀུ་འབད་ནི་འདི་གིས་ཏེ་ཕམ་འདི་ཚུ་ལུ་ག་ར་གཅིག་འབད་དེ་བཟའ་དགོ་པས་ལགས། ཨ་ནི་འབདཝ་ད་ལུ་ཏེ་ག་དབང་པོ་སྐྱོན་ཤུགས་སྦེ་ར་ཡོད་མི་ཆ་ཁྱབ་འདི་ཕམ་གཅིག་དབང་པོ་སྐྱོན་ཅན་ལྟ་སྟེ་ར་ཨ་ནི་སྦེ་ལག་ཐོག་བཅར་ད་མས་ལགས། ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ཕམ་འདི་ཚུ་ལུ་ཡང་སྦྱོང་བརྡར་ད་དཔེ་འབད་བ་ཅིན་ད་ཐེམ་རྐྱབ་ནི་བཟུམ་ཅིག་འབད་རུང་ར་ཏེ་ག་ཅི་གུ་ཅི་བཟོ་རིག་གི་ལཱ་ཨ་ནི་ཅིག་ང་བཅས་སྦྱོང་བརྡར་ཕམ་འདི་ཚུ་ལུ་བྱིན་ཞིནམ་ལས་ཁོང་ལུ་ཏེ་ཁོང་ལུ་རྒྱབ་སྐྱོར་ཆུང་ཀུ་ཅིག་རང་མགོ་རང་འདྲོངས་སྦེ་སྡོད་ནི་གི་ཨ་ནི་བཟུམ་ཅིག་སྦེ་ང་བཅས་ཨ་ནི་ཚུ་ཨ་ནི་འབད་དོ་ལགས། ལགས། ཕམ་འདི་ཚུ་དོན་དག་ལས། ལགས། ཏེ་ལགས། ལགས། ཏེ་ད་ཨ་ནི་ང་བཅས་ཀྱི་སྤྱིར་བཏང་གི་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་ད་ང་བཅས་གོ་བ་བརྡ་སྤྲོད་འགྱོ་བའི་སྒང་ལས་གནམ་མེད་ས་མེད་ལཱ་ཁག་འདུག་ལགས། ཏེ་བཅའ་མར་གཏོགས་མི་ཚུ་ཏེ་ད་དང་པ་ཏེ་ཨ་ནི་དབང་པོ་སྐྱོན་ཅན་ཁོང་གོ་མི་ཤེས་ག་ཅི་འབད་ནི་ཟེར་ཏེ་ཨ་ནི་བཟུམ་མནོ་བསམ་བཏང་སྦེ། གཉིས་པ་ལུ་ཏེ་ཨ་ནི་ཏེ་ངོ་ཚ་བའི་ཤུགས་ཀྱིས་ཏེ་ང་གིས་ཨ་ལུ་ད་འཁྱིད་འོང་ནི་ཏེ་ང་བཅས་ཨ་ནི་འབད་ནི་གི་ཏེ་འཕྲལ་འཕྲལ་སྐབས་ང་བཅས་ཀྱིས་ཏེ་ཕྱི་ཁ་ལུ་ཏེ་ཨ་ནི་ས་གོ་ཅིག་ནང་ལུ་འཛོམས་འདུ་རྐྱབ་ནི་མེན་པར་ང་བཅས་ཀྱིས་ཏེ་ཁྱིམ་རང་སྦེ་འགྱོ་སྟེ་གིས་ཨ་ནི་སྦེ་འབད་དགོཔ་ཐོན་འོང་མས་ལགས། ཨ་ནི་ཚུ་ཏེ་ག་ར་ཏེ་ཕྱི་ཡང་མེད་པར་ང་བཅས་བཀོ་མ་བཞག་ནི་དོན་དག་ལས་ཏེ་ང་བཅས་ཨ་ནི་བཟུམ་ཚུ་ཏེ་ད་ལཱ་འབད་བའི་སྒང་ར་ཨིན། ལགས་ཨམ་ཏེ་གི་ལགས་ཨ་ནི་ཞུ་དེ་གི་ལགས། ད་ད་ལྟོ་ནཱ་མདོ་ཆེན་གྱིས་གསུངས་དོ་བཟུམ་སྦེ་ང་བཅས་ར་དུས་ཚོད་ཁར་ལྷོད་ཚུགསཔ་དང་མ་ཚུགསཔ་གི་ཁྱད་པར་ཡོད་ག་ལགས། ད་སྦྱང་བ་འབད་ནི་དང་ད་རིག་རྩལ་ལྷབ་ནི་དང་ཨ་ནི་ཚུ་ནང་ལུ་ཕར་ སློབ་གྲྭ་ནང་བཙུགས་ཚུགསཔ་འབད་བ་ཅིན་ཏེ་ཤུལ་ལས་ཏེ་ཨ་ནི་ཁོང་ཚུ་ལུ་གོ་སྐབས་ལེགས་ཤོམ་ཐོབ་ནི་མས་ཟེར་ལགས། ད་གཞུང་གཡོགཔ་ནང་འབད་དེ་འབད་རུང་ད་ཡང་ཅིན་ཀོ་ཊ་ཅིག་བཟོ་དགོཔ་མེན་ན་ཟེར། དབང་པོ་སྐྱོན་ཅན་ཚུ་གི་དོན་ལུ་སི་ཀོ་ལར་ཤིཔ་གི་ཧོངས་ལས་འབད་དེ་འབད་རུང་དབང་པོ་སྐྱོན་ཅན་འབདཝ་ད་ལུ་ལོགས་སུ་སྦེ་ཁོང་གི་ཚུ་གི་དོན་ལུ་ཀོ་ཊ་དང་ཨ་ནི་ཚུ་བྱིན་པ་ཅིན་ཏེ་དེ་ལས་མི་ཚུ་གིས་ཝའི་ད་ཨ་ནི་དབང་པོ་སྐྱོན་ཅན་མས། ཁོ་གིས་ཨ་ནི་སྦེ་འབད་ཚུགས་པས། ང་ཡང་ཁོ་བཟུམ་སྦེ་ར་ད་དབང་པོ་སྐྱོན་ཅན་འདྲན་འདྲ་ཨིན་ཟེར་བ་ཅིན་བློ་སྟོབས་ཅིག་བསྐྱེད། ང་གིས་ང་བསྐྱེད་འབད་འབད་དེ་ལས་མངམ་མངམ་མངམ་གྱིས་ཤེས་ཡོན་སྦྱང་ནི་གི་ཏེ་གོ་སྐབས་མཇལཝ་མས་ཟེར་ལགས། ཨ་ནི་འབད་ནི་འདི་གིས་ད་ཁག་ཆེ་བ་ར་ག་དེ་དྲག་དྲག་ད་ཨ་ནི་ཚུ་ཤེས་རིག་ཡོན་ཏན་བྱིན་ནི་འདི་ཁག་ཆེ་ཟེར་ཞུ་ནི་སྦེ་ཨིན། མ་པ་རྒྱབ་སྐྱོར་ཟེརཝ་ད་ལུ་འདི་ད་གཞུང་རྐྱངམ་ཅིག་མེན་པར་ང་བཅས་ར་མི་སྡེ་ཁ་ཐུག་ལས་དང་གཞན་གྱི་ལས་སྡེ་ཁ་ཐུག་ལས་བྱིན་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ག་ར་སྤྱི་རུབ་དང་རབ་རུབ་བཏང་འབད་བ་ཅིན་ག་ཅི་འབད་རུང་ཁུར་ཆ་ཡང་མས་པ་ལགས། ཏེ་ཨིན་དེ་འབད་ཟེར་རུང་ཨ་ནི་ད་ལྟོ་སྐྱོན་སུ་ཅིག་ཨིན་ལགས། ཏེ་ད་ཚོང་པ་ལུ་ཨ་ནི་ཚུ་ཁོང་ར་ཁོང་ར་གིས་ཏེ་ད་ཨ་ནི་ཁེབ་ས་གུ་ད་འདི་གནམ་མེད་ས་མེད་འབད་མི་ཅིག་ཡང་ལཱ་ཁག་འདུག་ལགས། ཏེ་མི་སྡེ་ཆ་ཁྱབ་འདི་མང་ཤོས་ལྕོགས་གྲུབ་མིན་འདུག་ལགས། ཨ་ནི་སྦེ་ཏེ་ཁོང་གི་ཁ་ཐུག་ལས་ཏེ་འབད་ཐབས་ཟེར་རུང་ར་ཁོང་གི་ཁ་ཐུག་ལས་གདོང་བཟང་ཞིནམ་ལས་ང་བཅས་ལུ་སྟབས་མ་བདེཝ་ཨ་ནི་སྦེ་ང་འབད་ས་ཁར་དབང་པོ་སྐྱོན་ཅན་གྱི་མི་ཨ་ནི་སྦེ་སྟབས་མ་བདེཝ་ཨ་ནི་སྦེ་གཞུང་ལུ་ཞུ་བ་འབད་བ་ཅིན་མི་སེར་གྱིས་ཞུ་བ་འབད་སྒང་ལས་གཞུང་གིས་གསན་འོང་མནོ་བཏངམ་མས་ལགས། ཨ་ནི་ཅིག་ང་བཅས་མི་སྡེ་ཨ་ནི་ལས་ཚོགས་ཚུ་ལུ་ཨ་ནི་ཁོང་གིས་རྒྱབ་སྐྱོར་ཅིག་ཨ་ནི་འབད་ཚུགས་པ་ཅིན་ད་ཨ་ནི་ད་འབྲེལ་ཏེ་གིས་ད་ལྟོ་གོ་སྐབས་ལེན་ཞིནམ་ལས་ཨ་ནི་ཅིག་ཞུ་བཞག་པས་ལགས། ང་བཅས་ཡར་ལུ་ད་ང་བཅས་འབྲུག་ལྕོགས་གྲུབ་སྤྱི་ཚོགས་ནང་ལུ་ཏེ་ཁོང་གིས་ག་ཅི་འབདཝ་ཟེར་སླབ་མས་པ་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་སློབ་གྲྭ་ནང་འགྱོ་ནི་གི་གྲ་སྒྲིག་སི་ཀུལ་རེ་ཌི་ནེསི་རྐྱངམ་ཅིག་མེན་པར་ཞིན་ད་ང་བཅས་ཁ་ཐུག་ལས་ཁོང་ཡར་འོངམ་ཅིག་ཁོང་ལུ་ཉིན་ལྟར་བཞིན་དུ་ཁོང་ལུ་ཕན་པའི་གི་ཏེ་ཨ་ནི་སི་ཀིལ་འདི་ཚུ་ལགས། དཔེ་འབད་བ་ཅིན་ད་དབང་པོ་སྐྱོན་ཡོད་མི་ཆ་ཁྱབ་ཕྱེད་ཀ་ལྟོ་ཅིག་ར་རང་གིས་བདའ་མ་ཚུགས་མི། ཆབ་གསང་ཅིག་ར་རང་གིས་བདའ་འབད་མ་ཚུགས་མི་ལགས། ཏེ་ང་གིས་སླབ་ཨིན། ཨ་ནི་གཉིས་ང་བཅས་ཀྱིས་ལྟོ་བདའ་ནི་ཅིག་དང་ཆབ་གསང་འབད་ནི་ཅིག་ང་བཅས་ཁོང་ལུ་སྟོན་ཚུགས་རུང་ར་ཕམ་གྱི་ཁུར་ཆ་ཕམ་གྱི་འགན་ཁུར་འདི་བརྒྱ་ཆ་50་བཏོག་འགྱོཝ་མས། ལགས། ཏེ་ཨ་ནི་བཟུམ་སྦེ་ད་གཉིས་པ་དང་པ་ཨ་ནི་ལགས། གཉིས་པ་ལུ་ང་བཅས་འབྲུག་རྒྱལ་ཁབ་ནང་ལུ་གཞན་ཁར་བཟུམ་སྦེ་ང་བཅས་ཨ་ནི་ཨ་ལུ་དབང་པོ་སྐྱོན་ཅན་འདི་ཕར་བཞག་ཨ་ལུ་སྤྱིར་བཏང་ཨ་ལུ་བལྟ་མི་ཡང་སྦྱོང་བརྡར་འབད་མི་མེད་ལགས། ག་ཡང་སྦྱོང་བརྡར་འབད་དེ་ཊེན་འབད་དེ་ཀེར་གི་བར་ཟེར་མི་འདི་ག་ཡང་མེད་ལགས། ག་ར་རང་གི་ཕམ་ཡང་ན་ཨ་རྒས་དང་ཨང་རྒས་མས་ལགས་བལྟ་མི། ཨ་ནི་ཚུ་ཆ་ཁྱབ་ཀྱིས་འདི་ལྟོ་ཅིག་བྱིན་སྒོ་ཅིག་ཨ་ནི་བྱིན་ཆ་མ་གཏོགས་གཞན་ག་ནི་ཡང་མི་ཤེས་པས་ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱིས་ཏེ་ཨ་ནི་སྦྱོང་བརྡར་འདི་ཡང་ང་བཅས་ར་འབད་ཚུགས་ཟེར་ང་བཅས་ར་འབད་མ་ཚུགས་པའི་གཞུང་ལུ་ཞུ་ཞིནམ་ལས་ཏེ་ང་བཅས་ཨ་ནི་དབང་པོ་སྐྱོན་ཅན་བདའ་སྟེ་འབད་ནི་གི་སྦྱོང་བརྡར་ཚུ་ཡང་གཞུང་གིས་སྦེ་འགོ་འདྲེན་འཐབ་གནང་དགོ་པས་ཟེར། ཨ་ནི་བཟུམ་སྦེ་ང་བཅས་ར་ཁ་ཐུག་ལས་འབད་དོ་གཞུང་གིས་རྒྱབ་སྐྱོར་གནང་དགོ་པས་ཟེར། ཨ་ནི་ཚུ་ཁག་ཆེ་ཏོག་ཏོ་འདུག་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། མཇུག་ར་ལགས་ཨམ་འདི་གི་ཁ་ཐུག་ལས། Every child has a right to education མས་སྨོ་ར། ཧེ་མ་ལས་ཨ་ལུ་ར་སློབ་གྲྭ་ནང་འགྱོ་ནི་གི་སི་ཀུལ་ནང་འགྱོ་ནི་གི་ད་ནི་དཔེ་ཆ་གི་འདི་ཨ་ནི་རའིཊ་འདུག་པ་ལགས། ས་ནི་འབདཝ་ད་ང་བཅས་ཨ་ལུ་དབང་པོ་སྐྱོན་ཅན་ཚུ་འདི་མང་ཤོས་ར་འདི་མི་ཐོབ་པས་ལགས། སི་ཀུལ་ནང་ལུ་མི་ཐོབ་པས། ད་ལ་ལུ་ཅིག་ཁོང་གནམ་མེད་ས་མེད་སི་བི་རི་ཊི་ཧའི་འདུག་ཟེར་ལ་ལུ་སི་བི་ཡར་ཀེ་སེསི་ཡོད་མི་ཏེ་རོགས་གཞུང་གིས་རོགས་ག་དེ་དྲག་དྲག་འབད་དེ་སྨོ་ལགས། དེ་འབདཝ་ཨ་ནི་འབད་དེ་འབད་རུང་ར་ད་ང་བཅས་གཞུང་དང་ད་ང་བཅས་མི་སྡེ་ལས་ཚུ་ལགཔ་གཅིག་ཁར་བསྡོམས་སྦེ་ད་ཨ་ནི་གེཔསི་དང་ཨི་ཤུསི་འདི་ཚུ་ག་དེ་སྦེ་ད་ང་བཅས་ཀྱིས་ཨེ་ཌེ་རེསི་འབད་དགོཔ་འདུག་ལགས། སོ་ཨ་ནི་སྦེ་ང་བཅས་དཔེ་སྦེ་ཞུ་བ་ཅིན་ཨ་ལུ་དབང་པོ་སྐྱོན་ཅན་ཅིག་མས་ལགས། ད་ཨ་ནི་འབདཝ་ད་ལུ་ཁོ་ར་ཌེ་ཀེར་ནང་བཙུགསཔ་མས་སྨོ་ལགས། ཨ་ལུ་གཞན་མི་དང་ཅོག་ར་འཐདཔ་སྦེ་ཏེ་ཌེ་ཀེར་ནང་བཙུགས་སྦེ་ཉིནམ་གཉིས་གསུམ་འགྱོ་བའི་སྒང་ལས་དེ་ལས་མར་ལས་འབད་དེ་ཚུ་གིས་ཕམ་ལུ་ཀོལ་རྐྱབ། ཁྱོད་ཨ་ལུ་འདི་གིས་ཙང་ཙ་སྡོད་མི་བཏུབ་པས་ཟེར། ཡར་འགྱོ་མར་འགྱོ་གནམ་མེད་ས་མེད་འབདཝ་མས་ཟེར་སྨོ། ཏེ་ཕམ་ནཱ་ལས་མར་ཤོག་ཁྱོད་ཨ་ལུ་བཙུགས་ས་མིན་འདུག་ཟེར། ཏེ་ང་བཅས་ཌེ་ཀེར་ECCD ལས་ར་སྨོ་ཨ་ནི་བཟུམ་ཨ་ལུ་དབང་པོ་སྐྱོན་ཅན་ཨ་ནཱ་ལས་ར་ཨར་ལི་ཨིན་ཊར་ཝེན་ཤཱན་མིན་འདུག། ཨ་ནཱ་ལས་ར་བཏོན་བཏང་མ་ཅིག་ཏེ་ར་ཕམ་གྱིས་ག་ཏེ་མཁྱེན་ནི་ལགས། སོ་ཨ་ནི་འདི་ང་གིས་གནམ་མེད་ས་མེད་ད་ལྟོ་སི་ཊེསི་འབད་དགོཔ་འདུག་ལགས། བི་ཀོཛ་ཁོང་ཡང་ཨ་ལུ་ཅིག་འབད་ག་ལས་ཨ་ལུ་དབང་པོ་སྐྱོན་ཅན་འབད་ག་ལས་I think they have every right སྨོ། ཏེ་ཌེ་ཀེར་ནང་འགྱོ་ནི་གི་རའིཊ་གོ་སྐབས་འདི་ཡོད་ར་ཡོད་ལགས། སོ་ཨ་ནི་འབདཝ་ད་ལུ་ད་ང་བཅས་ཐབས་ཤེས་ག་ཅི་འདུག་ཟེར་བ་ཅིན་ད་མི་སྡེ་ལས་ཚུ་དང་གཞུང་འདི་ཚུ་གཅིག་ཁར་བསྡོམས་དེ་ལས་ཨིན་ཊར་ནེ་ཤ་ནཱལ་ཨེ་ཇེན་སི་ཚུ་འདུག་སྨོ། ཨ་ནི་ཚུ་གིས་ར་གྲོགས་རམ་རེ་འབད་འབད་བ་ཅིན་ཊེན་ལགས། ང་བཅས་སློབ་དཔོན་འདི་ཚུ་ཡོད་མི་ཕེ་སི་ལི་ཊེ་ཊརསི་ཡོད་མི་ཚུ་ཊེན་འབད་ད་པ་ཅིན་ཏེ་ད་དེ་ལས་ཨ་ལུ་ཚུ་ར་བདག་འཛིན་འབད་ཚུགས་པས་ལགས། ཏེ་ཐེངས་ཐེངས་སྐབས་ད་རུང་སི་ཀུལ་ནང་ལྷོདཔ་ད་ལུ་ཁྱོད་ཨ་ལུ་ད་རུང་ཉིནམ་གཉིས་གསུམ་ཅིག་ལས་སྨོ་ར་ཁྱོད་ཨ་ལུ་འདི་ཙང་ཙ་སྡོད་མི་བཏུབ་པས། ཡང་ཅིན་ཁྱོད་ཨ་ལུ་འདི་གིས་ངེའི་ཨ་ལུ་འདི་དྲང་ད་ནུག་ཟེར། ཨ་ནི་བཟུམ་སྦེ་དེ་ལས་བི་ཧེ་བི་ཡར་གྱི་ཨི་ཤུ་འདུག་ཟེར་ལེ་ཤ་ཐོན་པས། ཨ་ནི་འབདཝ་ད་ང་བཅས་ཨ་ལུ་དབང་པོ་སྐྱོན་ཅན་ཨ་ཙི་སི་བི་ཡར་ཡོད་འབད་མི་འདི་ཚུ་ཏེ་ཌེ་ཀེར་ལས་ར་བཏོན་བཏངམ་མས། སློབ་གྲྭ་ནང་ལས་བཏོན་བཏངམ་མས། ད་ཨ་ནི་འབད་བ་ཅིན་ཁོང་འགྱོ་ས་མིན་འདུག་པ་ལགས། སོ་ཨ་ནི་འདི་གནམ་མེད་ས་མེད་ང་བཅས་ད་རྒྱལ་ཁབ་ནང་ལུ་ར་ང་གིས་འབད་བ་ཅིན་ཨི་ཤུ་སྦོམ་མཐོངམ་མས། སོ་ཨ་ནི་འབདཝ་ད་ང་བཅས་ར་ག་ར་ཁ་གཅིག་ཁར་བསྡོམས་སྦེ་སྦེ་ཏེ་ཁོང་ཌེ་ཀེར་ལས་ར་ཁོང་ཡང་རོགས་འགྱོ་ནི་ཡོདཔ་ཅིག་ང་ར་ཨ་ལུ་དབང་པོ་སྐྱོན་ཅན་ཚུ་སྨོ་ཁོང་ཨེག་སེསི་ཡོདཔ་ཅིག་སྦེ་བཟོ་ཚུགས་པ་ཅིན་ཏེ་let's say སྨོ་ཨིན་ཀུ་ལུ་སིབ་སོ་སའི་ཊི་ལགས། ཨ་ནེམ་ཅིག་སྦེ་ མཐོང་མས་ལགས། ལགས་ལགས་ལགས། བཀའ་དྲིན་ཆེ། ད་ནཱ་གསུམ་གྱི་ཁ་ཐུག་ལས་སྦ་གསང་མེད་པར་སྦེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ཅི་ག་ལུ་ད་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚང་མས་ཟེར་ཞུ་ནི། ད་ང་རའི་ཁ་ཐུག་ལས་ཐེབས་ཞུ་དགོཔ་ག་ནི་ཡང་མིན་ནུག་ལགས། ད་ང་བཅས་ར་དབང་པོ་སྐྱོན་ཅན་དང་འབྲེལ་བའི་གི་སྟབས་བདེཝ་མ་བདེཝ་དང་དེའི་གནས་སྟངས་འདི་ཚུ་ད་མཁས་མཆོག་ཟེར་རུང་འདྲ། ད་ང་བཅས་ར་ནཱ་སྐད་ཆ་དོ་ཤལ་གསུམ་གྱི་ཁ་ཐུག་ལས་མ་བཏུབ་བཏུབ་སྦེ་ནཱ་ལས་མར་ཏེ་གསལ་བཤད་རྐྱབ་སྟེ་གི་སྦེ་ར་ཕུལ་ཏེ་ཟེར་ཞུ་ནི། ད་ང་བཅས་ར་རྒྱང་མཐོང་གཟིགས་མི་ཚུ་དང་སྙན་གསན་མི་ཚུ་གིས་ཐུགས་ཁར་བསྣམ་དགོཔ་འདི་ར་ད་ཨ་ནི་བཟུམ་གྱི་དབང་པོ་སྐྱོན་ཅན་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་མི་སྡེའི་ཁ་ཐུག་ལས་འབད་རུང་རྒྱབ་སྐྱོར་འབད་དགོ་པའི་ཁག་ཆེ་འབད་ནི་གི་ཐབས་ལམ་ཡང་ལེ་ཤ་འདུག་ལགས། ཏེ་ང་བཅས་ར་ཕམ་འདི་ཚུ་གིས་འབད་དེ་འབད་ཞུ་རུང་ཏེ་རང་གི་ཨ་ལུ་ལུ་བལྟ་སྟེ་གི་སྦེ་ངོ་ཚ་སྟེ་ཞེན་ལོག་བལྟ་སྟེ་གི་སྦེ་མ་བདེ་བར་འབད་ཞིནམ་ལས་སྦེ་འདི་ཚུ་ཡང་ཐབས་ལམ་སྟོན་ཞིནམ་ལས་སྦེ་ཏེ་ང་བཅས་ར་གཞུང་གི་ཁ་ཐུག་ལས་རྒྱབ་སྐྱོར་ལེ་ཤ་ར་འདུག། དེ་ལས་ང་བཅས་མི་སྡེ་ལས་ཚོགས་དང་འདི་ཚུ་ཏེ་ང་བཅས་སློབ་གྲྭ་དང་དེ་ལས་ཁོང་གི་རྒྱབ་སྐྱོར་འདི་ཚུ་གནང་ནི་གི་ཐབས་ལམ་ལེ་ཤ་འདུག་ལགས། འདི་ཚུ་ནང་ལུ་ཨ་ལུ་ཚུ་ཡང་འབག་འོང་དགོཔ་འཁྱིད་འོང་དགོཔ་གནམ་མེད་ས་མེད་ཁག་ཆེ། མཇུག་ར་ཏེ་ང་བཅས་ར་ག་ཏེ་ར་སྡོད་དེ་ར་འབད་རུང་ཏེ་ང་བཅས་དབང་པོ་སྐྱོན་ཅན་དང་འབྲེལ་བའི་མི་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་ལུ་ང་བཅས་ར་ག་རའི་ཁ་ཐུག་ལས་ཆ་རོགས་དང་རྒྱབ་སྐྱོར་འབད་དགོཔ་འདི་ཁག་ཆེ་ནི་མས་ཟེར་ཞུ་ནི། ད་ཅི་ག་ལུ་ད་རིས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། བཟོ་སྟེ། Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. His Royal Highness Gyaltsab Jigme Dorji Wangchuck graces Tragopan Festival opening. Bhutan to host first Global Conscious Food Systems Summit. And inclusive opportunities enable persons with disabilities to thrive in work and life. And now the details. The much anticipated Tragopan Festival opened in Khaling, Trashigang. His Royal Highness Gyaltsab Jigme Dorji Wangchuck graced the first day of the festival today. More than 3,000 people, including students, took part in the first day of the festival at Khuldung village. The three-day festival, featuring various cultural programs and exhibitions of local products, celebrates biodiversity and promotes birding tourism. The Kharungla area between Wamrong and Khaling is the only place where three species of tragopan can be spotted together. The area is also home to Bhutan's national butterfly, Ludlow's Bhutan Glory, and several endangered animal species. His Royal Highness the Gyaltsab also granted tokha to the gathering. Wamrong Dungkhag organized the festival with support from the Department of Tourism. The festival, which will conclude on Sunday, aims to promote nature, community, and biodiversity-based tourism in line with the government's efforts to boost tourism in eastern Bhutan. From Sonam Dargay in Trashigang, this is Samten Dolkar, BBS News. At the Ministry of Agriculture and Livestock's conference in Bumthang, the Agriculture Minister called for a shared commitment to enhance food security, promote sustainable rural livelihoods, and build a resilient agri-food system. The minister added that there is need for stronger collaboration and better alignment from policymakers to researchers and local government officials. On the first day of the conference, participants discussed human resource challenges and crop and livestock insurance and cost-sharing schemes. Key areas of focus during the conference included tracking and reviewing the progress of the 13th Five-Year Plan and implementation of the National Crop and Livestock Insurance Scheme and the Cost-Sharing Mechanism 2025 to build a more resilient agri-food sector. Participants also discussed ways to strengthen linkages from research to policy and action, enhancing agricultural marketing systems to improving market access, and integrating digital systems to support data-driven decision-making. Midway through this 13th Five-Year Plan, this is our time to reset what is working, to scale it, what is not working, to fix it, and what is missing, to address it. And from intention to transformation, which is stronger coordination amongst departments and dzongkhags. More than 130 participants, including officials from 20 districts, policymakers, and sector experts, attended the conference. The three-day conference, which concluded today, was organized in collaboration with the UN Food Systems Coordination Hub and the Food and Agriculture Organization of the United Nations. For Thinley Dorji in Bumthang, Tashi Dekar, BBS News. All around the world, there is so much focus on increasing food production with little to no attention on how the current food production methods impact human health and the climate and the environment at large. Bhutan will host the first Global Conscious Food System Summit in Paro later this year. This new international effort will call on global partners to rethink how the world produces and consumes food. A virtual kickoff event was held yesterday to prepare for the summit. Farmers across much of the developed and developing world are engaging in intensive farming. They are expanding farmlands using high-yielding crops and intensive amounts of pesticides and fertilizers. These modern farming methods are boosting production but falling short in addressing climate change, inequality, and unhealthy diets. Bhutan is among the few nations that continue to promote sustainable agriculture and environmental conservation. Speaking at the virtual event, Prime Minister Tshering Tobgay said Bhutan is hosting the summit to share its unique approach to food systems rooted in culture, spirituality, and sustainability. He said food in Bhutan is not seen as a commodity, but as a relationship with nature and across generations, guided by the philosophy of gross national happiness. For us, conscious food is not new. It is how we live. You see it in our fields. Our farmers, for instance, begin with prayers to the earth. We say, "The soil must be fed before it can feed us." Herders take only what they need. Communities save seeds for the next season, but also for the next generation. He said Bhutan is investing in regenerative agriculture, improving water systems, and linking food to nutrition to ensure no one is left behind. The Global Conscious Food System Summit is not just a meeting, it is a moment. A moment to rethink food, a moment to restore balance, a moment to act with clarity and with purpose. So when you come to Bhutan, you will not just hear about conscious food systems, you will feel them. You will feel them in our land. UNDP Associate Administrator Haoliang Xu said Bhutan is an ideal host, noting that its development philosophy places well-being, culture, and nature at the center. We could not have dreamed of a better country than Bhutan to host this important gathering. Bhutan's leadership in placing well-being, culture, nature, and sustainability at the center of development sets exactly the right tone for our discussions and reminds us that development is ultimately about how we choose to live and what we choose to value. Around 300 to 350 participants are expected to gather for the summit from 31st August to 4th September. The government is collaborating with Conscious Food Systems Alliance and the United Nations Development Programme to host the summit. During the summit, a framework for conscious food systems will be developed, which will include policy recommendations to promote sustainable and inclusive food systems. Namgay Wangdi, BBS News. After years of irrigation water shortage, relief is on the way for farmers of Galing in Trashigang. The Komchu irrigation system is undergoing major renovation to address frequent pipe damage leading to water shortages. The project aims to improve agricultural productivity in the area. The old pipelines, which pass through rugged terrain, are more than a decade old. Due to high water pressure and leakages, the pipes often burst, leading to frequent water shortages. To ensure an uninterrupted water supply, maintenance work is currently underway. Some workers are digging trenches to replace old pipelines with better quality ones, while others are clearing irrigation canals. Almost 10 to 15 households in Pangthang village have left their paddy fields fallow due to water shortage. Even here, some land remain unused. If we get a reliable water supply, we are ready to cultivate again, as most of our land is in the middle of the village. I do not cultivate much, but my neighbors who grow paddy face serious problems. Although we cultivate a small area, we still face water problem and have to rely on rainfall, so we cannot finish work on time. Trashigang District Administration has allocated 5.5. Once complete, it will benefit over 250 acres of land belonging to 200 households. Kaling Chiwog produced around 180 metric tons of rice last year. With a reliable irrigation system, farmers are hopeful of reviving fallow fields and increasing paddy production in the coming seasons. For Sonam Dargay in Trashigang, this is Kinley Bidha for BBS News. The Community for Skilled Workers, C4SW, is beginning to change the construction landscape for Bhutanese skilled workers, helping many who were once unemployed find work. Despite the long-held perception that Bhutanese workers are less capable than the foreign workers, the initiative is steadily challenging that view. Today, C4SW manages nearly 270 project sites and employs more than 1,000 workers. As construction begins in Hejo, Tikaram Basnet from Samtse carefully carries his pipes and tools to start the day. The 31-year-old plumber has 10 years of hands-on experience, though he has no formal plumbing education. He once struggled to find stable work, moving from one short-term contract to another as a subcontractor. Payments often came late, and the lack of job security made supporting his family difficult. That changed last year when he joined the Community for Skilled Workers. Today, Tika earns around 35,000 ngultrum a month. Earlier, I worked as a subcontractor and often faced difficulties because the employer did not pay me on time. I learned about the C4SW through a friend, and joining it turned out to be a good decision. Here, I can learn new skills from seniors and my friends. Tika's experience reflects a broader challenge in Bhutan's labour market. Despite growing construction and infrastructure projects, many Bhutanese skilled workers struggle to secure steady employment. Contractors often rely on foreign labour, while local workers face irregular work and limited support. To address this, C4SW was launched last year to connect Bhutanese skilled workers with employers and strengthen confidence in local expertise. The community now includes 1,080 plumbers and electricians working on nearly 270 projects worth 45 million ngultrum. Since my work depended on tenders, it was not secure. Some days I earned, while other days I incurred losses. My last contract was in Mongar, where I suffered a huge loss and was left with debts to repay. I then came to the capital and heard about the community. With prior experience in the same field, I decided to join, and my situation has improved since. While the initiative has created new opportunities, individuals who hire them say there's still room for improvement. They recommended limiting the number of projects workers take on at once and assigning dedicated teams to each site to maintain consistent quality. I believe it is important to support them and use their services. If we keep assuming they are incapable, we will never understand their true potential. From my experience, their work is good. While not excellent, it is satisfactory. ཏེ་ད་ཐུ་ཏེ་ད་ཐེ་རེ་བ་རེ་བརྒྱ་ཆ་ལས་བརྒྱ་ཆ་འདི་ཡོད་ཟེར་མི་འདི་ཏེ་ད་ག་ར་མེད་སྨོ་ལགས། ཕན་པ་འདི་འདུག་ཟེར་ཞུ་ནི་སྦེ་ཨིན། ད། It benefits us to hire them and also the youth to get employed. However, I feel there should be someone to monitor progress and check the quality once a project starts. I had no issues with the electrician, but the plumber was unreliable. Although he was experienced and good at his work, and he sometimes didn't show up or respond, which delayed the work. ཨིནམ་ད་ལུ་ཏེ་བར་ན་ཁམ་ཅིག་ལས་སྟབས་མ་བདེཝ་སྦོམ་སྦེ་ཐོན་ཟེར་ཞུ་ནི་སྦེ། Despite these challenges, the community for skilled workers continues to grow. དེ་བཟུམ་མའི་གི་ལཱ་འགོ་བརྩམས་སྦེ། We face challenges but remain committed to creating opportunities for youth by delivering timely, high-quality work. We have also introduced a 1-year warranty, retaining 10% of the total project cost to cover maintenance services when needed by the employer. ཁ་ཐུག་ལས་ ད་ཊའིམ་ལི་སར་བི་སེས་དང་། C4SW འདི་ཏེ་ད་ལྟོ་ཚུན་ཚོད་ཨ་ནེམ་ཅིག། We are still in need of 20 million ngultrum as seed money to sustain this project. This will allow us to purchase equipment and tools as we run out of tools once we use them on our site. It will help us to provide soft loans and help TTI graduates who want to work. ས་ཡ་ 20 དེ་ཅིག། Additional funding and support from the Department of Labour, the initiative hopes to expand its services beyond plumbing and electrical work to include masonry, welding, carpentry and painting. For plumbers like Tikaram Basnet, the opportunity means more than just a steady income. It represents dignity in skilled work and the chance for Bhutanese workers to build the country's future with their own hands. This is Sonam Yuden for BBS News. Given the right opportunity, disability does not limit ability. About 70% of the employees working in the Disabled People's Organization are persons with disabilities. What was once a group often seen as dependent is now leading programs and supporting communities. For many of them, education has been the key that opened the door to opportunity. I am a person with a physical disabilities and a speech disorder. At a small office of the Disabled People's Organization, a civil society organization, 23-year-old Tika Devi Dhakal carefully checks numbers on a ledger, making every figure balance. As the organization's accountant, she is responsible for keeping track of finances. Though she lives with disability, her determination carried her through school. She completed class 12, an achievement that opened the door to employment. Growing up, her family struggled financially. Coming from a single-parent family, supporting daily expenses was often difficult and opportunities were limited. Class PP to 3 From PP to class 3, my mother managed everything on her own, working wherever she could, and it was only enough for ration. When I reached class 4, we had to rent a house because the school was far from home. We received ration support from the government, which helped a little, but my mother still had to bear the rent and other expenses. But education slowly changed that reality. Now that I am working and my mother also works, paying rent and meeting daily needs have become far better than before. Far more better. Tika's elder brother, who has the same disability, is now studying in class 12, continuing the same path shaped by education. For their mother, sending her children to school was never a question of choice, but of hope. उनीहरूको दिमाग त They are cognitively stable, so I believed that providing them with an education would help secure their future. Even if they may not be able to fully take care of me, knowing they can stand on their own gives me peace of mind, especially when I am no longer around. र अब मर्ने बेलामा पनि भरे मेरो The organization intentionally employs persons with disabilities to empower them and demonstrate their abilities. དབང་པོ་སྐྱོན་ཅན་ལ་ལུ་ཅིག་རུང་ད། Some persons with disabilities who received education through their parents' support are now working in UN offices, the Ministry of Education, and even as doctors. Seeing this, it is important to raise greater awareness among parents about the need to educate their children. ས་མི་ཡོད་ཨ་ནི་སྦེ་བལྟ་འབདཝ་ད་ལུ་ད། For Tika and many others, the journey from exclusion to empowerment begins with a classroom and continues into workplaces where their abilities are finally recognized. For Sangay Chozom, Kezang Chopel, BBS News. A recap of the headlines. His Royal Highness Gyaltsab Jigme Dorji Wangchuck graces Tragopan Festival opening. Bhutan to host first Global Conscious Food Systems Summit. And inclusive opportunities enable persons with disabilities to thrive in work and life. In the weather forecast, cloudy weather with light to moderate rainfall is expected across the country tomorrow. Mostly cloudy weather will continue on Sunday and Monday with light rainfall across the country. Light snowfall is also expected in the high altitude areas or passes, and thunderstorms with gusty winds likely over isolated places during the next three days. That's all from the newsroom. For news and updates, visit bbs.bt or follow us on social media. Thank you for joining us. Introducing the all-new Honor Magic 8 Pro 5G, now available at TashiCell. Experience cutting-edge performance, a stunning design, and powerful camera innovation, all in one device built for the future. To celebrate the launch, enjoy exclusive bundles worth around Ngultrum 10,000. Get the Honor Watch 4, Honor original case, Honor Earbuds X7e Active, and 7 GB data every month for 12 months. This limited time launch offer is valid from 20th March to 3rd April 2026. Visit your nearest TashiCell customer care center to grab yours today. Honor Magic 8 Pro 5G, innovation in your hands. The Bhutan Telecom Limited invites construction of 35-meter tower foundation, solar foundation, chain link fencing, DG shelter at various places, repair and maintenance of Bajo counter, Wangdue PC and store, drain maintenance at Punakha Exchange as package work, and repair and maintenance of Tajo Colony under Paro PC. Tender documents for repair and maintenance of Bajo counter and repair and maintenance of Tajo Colony must be submitted within 6th of April, and for rest of the tender, it must be submitted within 14th of April 2026. Interested bidders are requested to submit their tenders online before 12 noon. The tenders will be open on the same day at 2:30 PM. For more details, please log on to www.tender.bt. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The headquarter Royal Bhutan Army in Lungtenphu announces the availability of four SSC 123 male and four females in SSC W37 for pre-commission training in India. The candidates must have bachelor's degree in any engineering, IT or other technical field from recognized universities with minimum 60% aggregate marks. Furthermore, the candidates must not exceed 26 years of age as of 1st April 2026, with minimum height of 5 feet 6 inches for male candidates and 5 feet 2 inches for female candidates, and must be unmarried. The selection will be based on assessment consisting of preliminary medical tests, psychometric aptitude tests, written exams, physical tests, viva, and performance in classes 10, 12, and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu from 30th of March 2026 from 9 a.m. to 2 p.m. Mandatory documents required to be produced are given in the application or registration form. Applicants should produce NOC, CID copy for self and parents, and family tree during the registration day. For further details, please call 17418936 before 9 p.m. only on weekdays. The Druk Air Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. Check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Druk Air appreciates your cooperation in helping us maintain on-time departures and efficient airport operations. The Bhutan Telecom Limited announces vacancy for the post of Chief Strategy and Transformation Officer. Interested and eligible applicants are encouraged to apply online through their e-recruitment system, https://erecruit.bt.bt, within 15th of April 2026 before 4 p.m. For detailed eligibility criteria, job description, and other documents, please visit www.bt.bt or contact the Human Resource and Administration Section, Corporate Support Services Division at 02343434 or extension number 2004 during office hours or email at hr@bt.bt. They are the highest mountains on earth, the land of eternal snow in the southern ends of the eastern Himalayas, with summits rising more than 7,000 meters high. Almost impossible barriers stretching along the northern borders of Bhutan. It is the home for nomads, but in today's world, they are under increasing pressure. we are going to discover a group of nomads living in two easternmost regions in Trashigang Dzongkhag, creased between the glacial valleys of Greater Himalayas, bordering the Indian state of Arunachal Pradesh in the northeast, with the family of Brokpas who are adapting to the 21st century, deep on the highest moorland on earth. Clearly, this is the way of life that is very precious, and life here is still dominated by the power of nature as the climate change constantly threatens their nomadic way of life. Wild and untamed Sakteng Wildlife Sanctuary is home to the nomadic tribes, snow leopards, barking deer, Himalayan red fox, Himalayan black bear, red pandas, Himalayan squirrels, and the mythical Yeti. It just looks like a hollow landscape, and the idea of making a living here is so hard to imagine. The climate, the altitude, and the antagonism of its inhabitants have maintained it in isolation, but it has been a home for the men of pastures called Brokpas for centuries. According to their legend, the Brokpas are semi-nomadic yak herders said to have migrated to the eastern Bhutan a few centuries ago from the Tsona region of southern Tibet. The land that the Brokpas inhabit today is a fascinating blend of glacial valleys, rolling pastures and lush forests of Merak and Sakteng. The Merak village lies along the Nera Amachu, and the Sakteng village is situated along the valley of Gamrichu that cascades down, forming waterfalls, surrounded by high mountains with shrubs and rhododendron forests. It is a land rich in natural resources. These are wild enormities which reveal the survival of the eternal Himalayas. Only the Brokpas who bears the nomadism is capable of living at such altitude, along with bitterly cold and misty weather. At this point of extreme climates, it seems to us that the life for them on these mountains of unusual radiance and reflections is the toughest we had ever seen. In fact, the life is incredibly hard for all nomads of the world. Thriving on yaks and sheep in the cold alpine jungles, they have maintained many of their unique traditions and customs as their black tents made of yak's hair stand out against the landscape. Resonating silence through an empty air, the white prayer flags printed with syllables of Buddhist sutras flap in the icy breeze. These fluttering wind carries the message of Buddha in the form of endless prayers that protect inhabitants of this valley. Like any other nomadic tribes in Bhutan, the Brokpa profess the yak herding custom across the sanctuary. Yaks are supremely adapted to life in these harsh landscape, and they used to carry the family's possessions when they move from one place to another. Yaks are kept by Brokpas as a symbol of pride and prestige. རོག་པ་ག་གི་ན་མང་གི་ན་བ་སྒོ་ནོར་སེམས་ཅན་ལ་གང་གང་བའི་ནང་ཆོ་ག་སོང་ཐུར་གི་ལ་ཚེ་མ་ཚེ་དུ་ཙམ་འགྲོ་ག་བརྟེན་ཟན་ཆོན་ཅ། From its hair, they weave robes, tents, and many other essential fabrics that are so unique to Bhutan. The women wear a garment that resembles a Mexican poncho and a red jacket, which in the lower half is decorated with woven patterns or with animal figures. The clothing of the men consists of leather gaiters, woolen pants and jacket, as well as a sleeveless vest made of fur, which is worn over the jacket and that can be called as two-in-one jacket, turning the inside out while in rain. Serving both genders as a headdress, a cap made of yak hair have several thick and long tips from which the rainwater drips off. For a pastoral society like them, yaks are a cornerstone of their livelihoods as much as of their social and religious traditions. It is like the family's bank accounts. ཀོན་ན་བོ་མ་ཀོན་ན་བོ་ནི་ཤི་དང་ཆུར་ད་ཟེ་བཙོང་ནི་ཉ་དང་ཐ་དང་ཨན་བཙོང་ནི་བུ་ནི་ནི་ཏི་རུ་ད་ཟེ་རེ་བཙམ་ནི་ནི་འོ་དུ་ག་རི་ཏེ་ཏེ་ཨོ་ད་ཟེ་ཨོ་ངོ་ནི་བག་ཏུ་ལ་ལོན་ད་ཟེ་རེ་ཞུ་ནི་ལ་ཨོ་ངོ་ཅ་གི་ལ་ལ། But today, this unique lifestyle and profession are struggling to survive as the climate change and the giant global threats are encroaching on their traditional transhumant husbandry system. Over the past few years, the numbers of yaks has been declining due to the increasing trend in global temperatures at high altitudes, resulting in heat stress during warmer months, which in turn hampers the rhythms of psychological responses of animals. More and more yaks are dying out of starvation, wildlife killings and uncertain health issues when the temperatures increases and snowfall becomes more and more irregular. Climate variables such as rainfall, cold waves and temperature changes also brings down the yak population by undermining fodder and drinking water availability for the animals that nomads rely on, as well as changing disease distribution along the common migration ground. In order to respond to the change in climate, these nomads are trying to modify their transhumant yak rearing practices. Instead of yaks, these people now started rearing local cattle like this one. Yaks for them represent who they are. It is an identity and culture that they really need to make sure that it exists for their future generations. If they don't preserve it further, then the culture of nomadism in eastern Bhutan will come to an end. Although the Brokpa families possess their permanent home in Merak and Sakteng Valley, they hardly live here. Depending on seasons, Brokpas keep on moving from one place to another with their animals. This is the winter camp for the family that I have been following. They remain here for a period of never more than 2 to 3 months. The pavilions to some extent look chaotic inside, though the utensils are sparing the bare minimum they can carry with them on their constant journeys. Is their kitchen, living room and bedroom. The fire in which they cook also takes pride of their play. Standing guard just a distance behind the entrance to the temporary shelters are enormous, fierce dogs. The Bhutanese mastiffs, arrogantly displaying her muscular strength. This dog is a robust animal with a very large head and powerful jaws with a scissor bite. Herders preserve it specially to look after their livestock and to protect them from dangerous wild predators such as tiger, wolves and snow leopards that roam in these bleak mountains and jungles. It is the vicious circle that would test the hardest nomads, but we can still find them thriving for survival. As summer temperatures have climbed, the soil has become less bountiful and the animals are losing their health. The only option they have with them is to exhibit their nomadic skills of climbing on tall and giant emerald to feed their cattle. It is an early winter. The ground is dusty and desert-like, spotted with tufts of coarse greyish-green grass. The sky is desert blue, dusk setting in. In the early morning dawn, Tauchu and his wife, accompanied by his brother-in-law, starts their journey to the pasture land, almost half an hour walk down from their campsite. A scattering of hooves and the sweet sound of bells punctuate the environment, but the herders, with no urgency, calling out, sometimes shouting and whistling. Their animals in one moment suddenly jerk forward to the sound. Life is fragile out here in the dense forest. It is vital to keep their animals safe, especially at this time with the newborn like this gorgeous one-night-old calf, the first of the year. If those family inheritance remind them of their past, this newborn calf is a potent of symbol for herders' future. Every morning before the daylight shimmers on the mountains, Tauchu is on his routine job to exhibit his inherent skills. His tedious job is to plunge down the leafy twigs from the sky, since there is not enough fodder on the ground at this time of the year. While Tauchu is busy tumbling down fodders from a risky height, his wife takes her responsibility to milk the cattle. What was it? though, of someone's daily involvement with beasts, of their wandering whereabouts, that lend itself specially to the song. If herders sing a song, it's like that of a mother singing to her child. Most nomads like them sing songs while herding as a wish and a dream. As soon as they finish rounding and let their cattle on graze, they return to their camp as they have lot more tasks to complete. Churning milk is another heavy work for them, but the current new technology of milk churner helped them a lot. According to the family, the centuries-old butter churner was a pure drudgery, especially when they have to churn a vast quantity of milk. Now, with this new device, they can easily turn over and conveniently separate butter from milk within a short period of time. After removing all the cream for butter, this pot full of skim milk is then put on fire until it forms a delicious cheese. The nomads of eastern Bhutan, particularly Brokpas, are so famous for fermented cheese, locally known as zete, a fermented cheese processed using fresh cheese. If sold, a kilogram of fermented cheese cost not less than ngultrum 1,000. The relationship between human and beast is the bedrock of nomadism, and it goes back to millennia. However, the unique culture of nomadism is slowly losing its essence, not just because of climate change, but also because of changing social norms. Under the new democratic system, a free education policy helped achieve high literacy rates in the world. But to get higher education, children must still go to the local towns, and as those towns grow, young people are being drawn to the modern world and tempted away from their nomadic culture. ཇ་ག་མིང་ཤོ་ཏོག་ཅུང་ཡིག་པི་ལ། ཡ་དུང་ཤོ་མེ་རག་གི་གི་ལ་ལ། Tauchu, who is in his late 60s, is from Merak village and owns about 100 plus cattle. ཟེ་མོ་གི་རང་བ་སྐམ་ནི་རང་ཆོ་བ་གི་ལ་ནི་ནིང་སེ་གི་ག་ད་བ་ནུ་ཆོ་ནི་ཙི་ཟམ་ནི་ནི་ཨ་མ་ལ་ཨ་པ་སྐམ་ཆ་ཞུ་ནི་ཆོ་བ་གི་ལ་ལ། He says that he has no one to look after his animals after he is gone. All of his children have moved on to other jobs. ཝག་ཙ་བ་ཤོ་ཐི་ནོང་ངམ་ཅེ་ཐིང་བུ་ག་ཅལ། ཐིང་བུ་ག་ནི་བག་ཐུར་ཏེ་ཌྲའི་བར་ཏེ་ཕི་ནི་བག་ཐུར་ཏེ་པུ་ལིསི་ཀ་མེག་ཙ་གི་ལ་ལ་ཨོན་ཆོ་ཅལ། Even the adults, who spend much of their day watching the flock and remain engaged, sewing traditional costumes, now started using modern gadgets and amenities. Each one of them has their own smartphone that keeps them engaged on social platforms and meeting people far away. The threat of losing their traditional way of life is the biggest fear in one hand, and how Brokpas can make their harsh lives more comfortable is another concern, as the avenues for economic progress open up for previously remote yak raising areas. བི་ཇི་ལི་ལ་ཐ་བྲང་ས་རེབ་ཏང་ག་རང་ཅ་ཨིན་ཏེ་ནི་རོག་ཏེ་ག་གཞུང་གི་ཧང་ཏེ་ཐུར་གི་ལ་མོ་བི་ཇི་ལི་བོ་མ་ཡོང་ཅི་ལ་ནི་བི་ཇི་ལི་བག་བག་གི་ཧང་རང་ཐུར་ཉན་ཐུར་མ་སེང་ཅི་ཇབ་ནིག་ཅིང་བང་ཞུ་བ་ཞུ་ལ་ད། Earlier, most of the nomads used to manage life with tapers and oil lanterns. Now they mostly use portable solar power. This means the change in the herder's life between then and now is like a day and night. ཨེ་ཆོ་ལ་ཆོ་ལ་ཤོ་ནི་བི་ཇི་ལི་ཐུར་ག་ནི་ཉ་ཏན་ཐ་ཏན་ཏོང་དེ་ལ་ལ་བི་ཇི་ལི་དེ་ཨོབ་ཕིན་ཐ་ན་བོ་གནས་སྐབས་ཐུར་ཆོ་ན་ལ་གནམ་མེད་ས་མེད་བཀའ་དྲིན་ཆེ་ལ་ལ་ཞུ་ལུ་ཁེལ་ལ་ལ། As bad as climate for more than a decade, weather of 2021 was the biggest killer. Most of the nomads' livestock were frozen when temperatures suddenly dropped due to the heavy snowfall. It is exceptionally a rare event after so many years of low precipitation in the region. From the way the weather has become erratic and unpredictable, the children of Brokpas will never be like what their adults are today. དང་པོ་ད་བུ་མང་གི་ཨོམ་ད་ཐི་ནོང་ངམ་ཅེ་ཡམ་ལང་པ་མ་འདྲཝ་མ་འདྲཝ་ཐུར་ལ་ཐུར་ཁེ་ཏྲ་རེ་ནི་ཅང་དེན་བུ་དས་ད་ངེ་དང་ན་ལ། Yaks, as we understood, is the source of livelihood for these nomads residing in the harsh climatic conditions where agricultural practices are unsustainable. སོ་ནམ་ལས་ད་ཨེ་འབྲོག་པ་གི་ཕི་ལི་རང་མ་ཟེར་ལ། ཕི་ལི་ཟེར་ན་བུ་ས་ཆ་རང་མ་ཟེར་ལ། ཨེ་ག་ག་ཤོ་ས་ཡ་ཁུར་ས་ཨ་དེ་གི་ཨ་ཤུམ་བུ་མང་པ། ཧང་ཕི་ན་བུ་ཧང་རང་མང་པ་ལ། ཨོམ་ཐི་ནོང་ངམ་ཅེ་ནི་ཀུ་པི་དང་མུ་ལི་ལམ་ཀོག་པུ་དེ་ད་ཟེ་ཨུན་ཅ། Without yaks, there won't be any Brokpas in the years to come. པེ་ཅ་ཐུར་ཅུག་པ་ཆུ་ན་བུ་ཅང་ཨོབ་ཐུར་ཀའུ་མ་ཅད་པ་ཧུའི་ད་ལེ་ནོག་སུམ་ཐུར་མིལ་ཏ་མིལ་ལ་ཨིན་ཏེ། ཨོམ་ཐབ་ར་མ་ནི་གོ་མ་དང་པོ་ག་ཕ་མ་བག་གི་བག་ཙ་པ་པེ་ཅ་ཅུག་པེ་ག་དུས་ནམ་མ་ཅ་ལ། Change in climatic conditions should not be the beginning of the end of Brokpa pastoralism as we have known over the years. What we need to think about is how we can make their lifestyle more functional in the face of climate change, as opposed to looking for alternatives that will actually bring more shock to them than actually becoming part of the isolation. The proliferation of yak cattle hybridization, herd diversification, change in the migration calendar, modifications in pasture utilization practices, rejuvenation of degraded highland pastures, and adoption of modern healthcare in some extent would help preserve the nomadic culture rather than allowing changing climate to erode everything. If proper adaptation process is implemented, then the Brokpa herders will have the luxury to continue their endless journey, just like the one that the Brokpa sing and recite. Sharing their profound love they feel for animals and introducing us into the world of nomadic tribes in Bhutan. Introducing the all-new Honor Magic 8 Pro 5G, now available at TashiCell. Experience cutting-edge performance, a stunning design, and powerful camera innovation, all in one device built for the future. To celebrate the launch, enjoy exclusive bundles worth around Ngultrum 10,000. Get the Honor Watch 4, Honor Original Case, Honor Earbuds X7e Active, and 7 GB data every month for 12 months. This limited time launch offer is valid from 20th March to 3rd April 2026. Visit your nearest TashiCell customer care center to grab yours today. Honor Magic 8 Pro 5G, innovation in your hands. The Bhutan Telecom Limited invites construction of 35-meter tower foundation, solar foundation, chain link fencing, DG shelter at various places, repair and maintenance of Bajo counter, Wangdue PC and store, drain maintenance at Punakha Exchange as package work, and repair and maintenance of Tajo Colony under Paro PC. Tender documents for repair and maintenance of Bajo counter and repair and maintenance of Tajo Colony must be submitted within 6th of April, and for rest of the tender, it must be submitted within 14th of April 2026. Interested bidders are requested to submit their tenders online before 12 noon. The tenders will be open on the same day at 2:30 PM. For more details, please log on to www.tender.bt. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The headquarter Royal Bhutan Army in Lungtenphu announces the availability of four SSC 123 male and four females in SSC W37 for pre-commission training in India. The candidates must have bachelor's degree in any engineering, IT or other technical field from recognized universities with minimum 60% aggregate marks. Furthermore, the candidates must not exceed 26 years of age as of 1st April 2026, with minimum height of 5 feet 6 inches for male candidates and 5 feet 2 inches for female candidates, and must be unmarried. The selection will be based on assessment consisting of preliminary medical tests, psychometric aptitude tests, written exams, physical tests, viva, and performance in classes 10, 12, and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu from 30th of March 2026 from 9 a.m. to 2 p.m. Mandatory documents required to be produced are given in the application or registration form. Applicants should produce NOC, CID copy for self and parents, and family tree during the registration day. For further details, please call 17418936 before 9 p.m. only on weekdays. Kuzuzangpo, welcome to the English service of BBS News. I am Sonam Pem. Let's begin with the headlines. His Royal Highness Gyaltsab Jigme Dorji Wangchuck graces Tragopan Festival opening. Bhutan to host first Global Conscious Food Systems Summit. And inclusive opportunities enable persons with disabilities to thrive in work and life. And now the details. The much anticipated Tragopan Festival opened in Khaling, Trashigang. His Royal Highness Gyaltsab Jigme Dorji Wangchuck graced the first day of the festival today. More than 3,000 people, including students, took part in the first day of the festival at Khuldung village. The three-day festival, featuring various cultural programs and exhibitions of local products, celebrates biodiversity and promotes birding tourism. The Kharungla area between Wamrong and Khaling is the only place where three species of tragopan can be spotted together. The area is also home to Bhutan's national butterfly, Ludlow's Bhutan glory, and several endangered animal species. His Royal Highness the Gyaltsab also granted tokha to the gathering. Wamrong Dungkhag organized the festival with support from the Department of Tourism. The festival, which will conclude on Sunday, aims to promote nature, community, and biodiversity-based tourism in line with the government's efforts to boost tourism in eastern Bhutan. From Sonam Dargay in Trashigang, this is Samten Dolkar, BBS News. At the Ministry of Agriculture and Livestock's conference in Bumthang, the Agriculture Minister called for a shared commitment to enhance food security, promote sustainable rural livelihoods, and build a resilient agri-food system. The minister added that there is need for stronger collaboration and better alignment from policymakers to researchers and local government officials. On the first day of the conference, participants discussed human resource challenges and crop and livestock insurance and cost-sharing schemes. Key areas of focus during the conference included tracking and reviewing the progress of the 13th Five-Year Plan and implementation of the National Crop and Livestock Insurance Scheme and the Cost-Sharing Mechanism 2025 to build a more resilient agri-food sector. Participants also discussed ways to strengthen linkages from research to policy and action, enhancing agricultural marketing systems to improving market access, and integrating digital systems to support data-driven decision-making. Midway through this 13th Five-Year Plan, this is our time to reset what is working, to scale it, what is not working, to fix it, and what is missing, to address it. And from intentional to transformation, which is stronger coordination amongst departments and dzongkhags. More than 130 participants, including officials from 20 districts, policymakers, and sector experts, attended the conference. The three-day conference, which concluded today, was organized in collaboration with the UN Food Systems Coordination Hub and the Food and Agriculture Organization of the United Nations. For Thinley Dorji in Bumthang, Tashi Dekar, BBS News. All around the world, there is so much focus on increasing food production with little to no attention on how the current food production methods impact human health and the climate and the environment at large. Bhutan will host the first Global Conscious Food System Summit in Paro later this year. This new international effort will call on global partners to rethink how the world produces and consumes food. A virtual kickoff event was held yesterday to prepare for the summit. Farmers across much of the developed and developing world are engaging in intensive farming. They are expanding farmlands using high-yielding crops and intensive amounts of pesticides and fertilizers. These modern farming methods are boosting production but falling short in addressing climate change, inequality, and unhealthy diets. Bhutan is among the few nations that continue to promote sustainable agriculture and environmental conservation. Speaking at the virtual event, Prime Minister Tshering Tobgay said Bhutan is hosting the summit to share its unique approach to food systems rooted in culture, spirituality, and sustainability. He said food in Bhutan is not seen as a commodity, but as a relationship with nature and across generations, guided by the philosophy of gross national happiness. For us, conscious food is not new. It is how we live. You see it in our fields. Our farmers, for instance, begin with prayers to the earth. We say, "The soil must be fed before it can feed us." Herders take only what they need. Communities save seeds for the next season, but also for the next generation. He said Bhutan is investing in regenerative agriculture, improving water systems, and linking food to nutrition to ensure no one is left behind. The Global Conscious Food System Summit is not just a meeting, it is a moment. A moment to rethink food, a moment to restore balance, a moment to act with clarity and with purpose. So when you come to Bhutan, you will not just hear about conscious food systems, you will feel them. You will feel them in our land. UNDP Associate Administrator Hao Liang Shu said Bhutan is an ideal host, noting that its development philosophy places well-being, culture, and nature at the center. We could not have dreamed of a better country than Bhutan to host this important gathering. Bhutan's leadership in placing well-being, culture, nature, and sustainability at the center of development sets exactly the right tone for our discussions and reminds us that development is ultimately about how we choose to live and what we choose to value. Around 300 to 350 participants are expected to gather for the summit from 31st August to 4th September. The government is collaborating with Conscious Food Systems Alliance and the United Nations Development Programme to host the summit. During the summit, a framework for conscious food systems will be developed, which will include policy recommendations to promote sustainable and inclusive food systems. Namgay Wangdi, BBS News. After years of irrigation water shortage, relief is on the way for farmers of Galing in Trashigang. The Komchu irrigation system is undergoing major renovation to address frequent pipe damage leading to water shortages. The project aims to improve agricultural productivity in the area. The old pipelines, which pass through rugged terrain, are more than a decade old. Due to high water pressure and leakages, the pipes often burst, leading to frequent water shortages. To ensure an uninterrupted water supply, maintenance work is currently underway. Some workers are digging trenches to replace old pipelines with better quality ones, while others are clearing irrigation canals. Almost 10 to 15 households in Pangtha village have left their paddy fields fallow due to water shortage. Even here, some land remain unused. If we get a reliable water supply, we are ready to cultivate again, as most of our land is in the middle of the village. I do not cultivate much, but my neighbors who grow paddy face serious problems. Although we cultivate a small area, we still face water problem and have to rely on rainfall, so we cannot finish work on time. Trashigang District Administration has allocated 5.5 million ngultrum to carry out irrigation maintenance work expected to be completed by June. Once complete, it will benefit over 250 acres of land belonging to 200 households. Galing Chiwog produced around 180 metric tons of rice last year. With a reliable irrigation system, farmers are hopeful of reviving fallow fields and increasing paddy production in the coming seasons. For Sonam Dargay in Trashigang, this is Kinley Bidha for BBS News. The Community for Skilled Workers, C4SW, is beginning to change the construction landscape for Bhutanese skilled workers, helping many who were once unemployed find work. Despite the long-held perception that Bhutanese workers are less capable than the foreign workers, the initiative is steadily challenging that view. Today, C4SW manages nearly 270 project sites and employs more than 1,000 workers. As construction begins in Hejo, Tikaram Basnet from Samtse carefully carries his pipes and tools to start the day. The 31-year-old plumber has 10 years of hands-on experience, though he has no formal plumbing education. He once struggled to find stable work, moving from one short-term contract to another as a subcontractor. Payments often came late, and the lack of job security made supporting his family difficult. That changed last year when he joined the Community for Skilled Workers. Today, Tika earns around 35,000 ngultrum a month. Earlier, I worked as a subcontractor and often faced difficulties because the employer did not pay me on time. I learned about the C4SW through a friend, and joining it turned out to be a good decision. Here, I can learn new skills from seniors and my friends. Tika's experience reflects a broader challenge in Bhutan's labour market. Despite growing construction and infrastructure projects, many Bhutanese skilled workers struggle to secure steady employment. Contractors often rely on foreign labour, while local workers face irregular work and limited support. To address this, C4SW was launched last year to connect Bhutanese skilled workers with employers and strengthen confidence in local expertise. The community now includes 1,080 plumbers and electricians working on nearly 270 projects worth 45 million ngultrum. ང་བཅས་ཊེན་ཌར་བཙུགས་ཏེ་གི་སྦེ་འབད་དགོཔ་ལས་བརྟེན་ཏེ་གི་སྦེ་དེ་ལུ་ཏེ། Since my work depended on tenders, it was not secure. Some days I earned, while other days I incurred losses. My last contract was in Mongar, where I suffered a huge loss and was left with debts to repay. I then came to the capital and heard about the community. With prior experience in the same field, I decided to join, and my situation has improved since. While the initiative has created new opportunities, individuals who hire them say there's still room for improvement. They recommended limiting the number of projects workers take on at once and assigning dedicated teams to each site to maintain consistent quality. གདོང་ཁར་ཐོན་འོངམ་ད་ལུ་ཏེ་འབྲུག་མི་འདི་ཚུ་གིས་ར་རྒྱབ་སྐྱོར་འབད་དགོ། I believe it is important to support them and use their services. If we keep assuming they are incapable, we will never understand their true potential. From my experience, their work is good. While not excellent, it is satisfactory. ཏེ་ད་ལྟོ་འདི་ཏེ་ད་ཐད་རི་བ་རི་བརྒྱ་ཆ་ལས་བརྒྱ་ཆ་འདི་ཡོད་ཟེར་མི་འདི་ཏེ་ད་ག་ར་མེད་སྨོ་ལགས། ཕན་པ་འདི་འདུག་ཟེར་ཞུ་ནི་སྦེ་ཨིན། ད་ It benefits us to hire them and also the youth to get employed. However, I feel there should be someone to monitor progress and check the quality once a project starts. I had no issues with the electrician, but the plumber was unreliable. Although he was experienced and good at his work, and he sometimes didn't show up or respond, which delayed the work. Despite these challenges, the community for skilled workers continues to grow. We face challenges but remain committed to creating opportunities for youth by delivering timely, high-quality work. We have also introduced a 1-year warranty, retaining 10% of the total project cost to cover maintenance services when needed by the employer. ཁ་ཐུག་ལས་ད་ཊའིམ་ལི་སར་བི་སེས་དང་། C4SW འདི་ཏེ་ད་ལྟོ་ཚུན་ཚོད་ཨ་ནེམ་ཅིག། We are still in need of 20 million ngultrum as seed money to sustain this project. This will allow us to purchase equipment and tools as we run out of tools once we use them on our site. It will help us to provide soft loans and help TTI graduates who want to work. ས་ཡ་20་དེ་ཅིག། Additional funding and support from the Department of Labour, the initiative hopes to expand its services beyond plumbing and electrical work to include masonry, welding, carpentry and painting. For plumbers like Tikaram Basnet, the opportunity means more than just a steady income. It represents dignity in skilled work and the chance for Bhutanese workers to build the country's future with their own hands. This is Sonam Yuden for BBS News. Given the right opportunity, disability does not limit ability. About 70% of the employees working in the Disabled People's Organization are persons with disabilities. What was once a group often seen as dependent is now leading programs and supporting communities. For many of them, education has been the key that opened the door to opportunity. I am a person with a physical disabilities and speech disorder. At a small office of the Disabled People's Organization, a civil society organization, 23-year-old Tika Devi Dhakal carefully checks numbers on a ledger, making every figure balance. As the organization's accountant, she is responsible for keeping track of finances. Though she lives with disability, her determination carried her through school. She completed class 12, an achievement that opened the door to employment. Growing up, her family struggled financially. Coming from a single-parent family, supporting daily expenses was often difficult and opportunities were limited. From PP to class 3, my mother managed everything on her own, working wherever she could, and it was only enough for ration. When I reached class 4, we had to rent a house because the school was far from home. We received ration support from the government, which helped a little, but my mother still had to bear the rent and other expenses. But education slowly changed that reality. Now that I am working and my mother also works, paying rent and meeting daily needs have become far better than before. Tika's elder brother, who has the same disability, is now studying in class 12, continuing the same path shaped by education. For their mother, sending her children to school was never a question of choice, but of hope. उनीहरूको दिमाग त They are cognitively stable, so I believed that providing them with an education would help secure their future. Even if they may not be able to fully take care of me, knowing they can stand on their own gives me peace of mind, especially when I am no longer around. र अब मर्ने बेलामा पनि भरे मेरो The organization intentionally employs persons with disabilities to empower them and demonstrate their abilities. དབང་པོ་སྐྱོན་ཅན་ལ་ལུ་ཅིག་རུང་ད། Some persons with disabilities who received education through their parents' support are now working in UN offices, the Ministry of Education, and even as doctors. Seeing this, it is important to raise greater awareness among parents about the need to educate their children. ཟེར་མི་ཡོད། ཨ་ནི་སྦེ་བལྟ་འབདཝ་ད་ལུ་ད། For Tika and many others, the journey from exclusion to empowerment begins with a classroom and continues into workplaces where their abilities are finally recognized. For Sangay Chozom, Kezang Chophel, BBS News. A recap of the headlines. His Royal Highness Gyaltsab Jigme Dorji Wangchuck graces Tragopan Festival opening. Bhutan to host first Global Conscious Food Systems Summit. And inclusive opportunities enable persons with disabilities to thrive in work and life. In the weather forecast, cloudy weather with light to moderate rainfall is expected across the country tomorrow. Mostly cloudy weather will continue on Sunday and Monday with light rainfall across the country. Light snowfall is also expected in the high altitude areas or passes, and thunderstorms with gusty winds likely over isolated places during the next 3 days. That's all from the newsroom. For news and updates, visit bbs.bt or follow us on social media. Thank you for joining us. Introducing the all-new Honor Magic 8 Pro 5G, now available at TashiCell. Experience cutting-edge performance, a stunning design, and powerful camera innovation, all in one device built for the future. To celebrate the launch, enjoy exclusive bundles worth around Ngultrum 10,000. Get the Honor Watch 4, Honor original case, Honor Earbuds X7e Active, and 7 GB data every month for 12 months. This limited time launch offer is valid from 20th March to 3rd April 2026. Visit your nearest TashiCell customer care center to grab yours today. Honor Magic 8 Pro 5G, innovation in your hands. The Bhutan Telecom Limited invites construction of 35-meter tower foundation, solar foundation, chain link fencing, DG shelter at various places, repair and maintenance of Bajo counter, Wangdue PC and store, drain maintenance at Punakha Exchange as package work, and repair and maintenance of Tajo Colony under Paro PC. Tender documents for repair and maintenance of Bajo counter and repair and maintenance of Tajo Colony must be submitted within 6th of April, and for rest of the tender, it must be submitted within 14th of April 2026. Interested bidders are requested to submit their tenders online before 12 noon. The tenders will be open on the same day at 2:30 PM. For more details, please log on to www.tender.bt. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The headquarter Royal Bhutan Army in Lungtenphu announces the availability of four SSC 123 male and four females in SSC 037 for pre-commission training in India. The candidates must have bachelor's degree in any engineering, IT or other technical field from recognized universities with minimum 60% aggregate marks. Furthermore, the candidates must not exceed 26 years of age as of 1st April 2026, with minimum height of 5 feet 6 inches for male candidates and 5 feet 2 inches for female candidates, and must be unmarried. The selection will be based on assessment consisting of preliminary medical tests, psychometric aptitude tests, written exams, physical tests, viva, and performance in classes 10, 12, and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu from 30th of March 2026 from 9 a.m. to 2 p.m. Mandatory documents required to be produced are given in the application or registration form. Applicants should produce NOC, CID copy for self and parents, and family tree during the registration day. For further details, please call 17418936 before 9 p.m. only on weekdays. The Druk Air Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. Check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Druk Air appreciates your cooperation in helping us maintain on-time departures and efficient airport operations. The Bhutan Telecom Limited announces vacancy for the post of Chief Strategy and Transformation Officer. Interested and eligible applicants are encouraged to apply online through their e-recruitment system, https://erecruit.bt.bt, within 15th of April 2026 before 4 p.m. For detailed eligibility criteria, job description, and other documents, please visit www.bt.bt or contact the Human Resource and Administration Section, Corporate Support Services Division at 02343434 or extension number 2004 during office hours, or email at hr@bt.bt. They are the highest mountains on earth, the land of eternal snow in the southern ends of the eastern Himalayas, with summits rising more than 7,000 meters high. Almost impossible barriers stretching along the northern borders of Bhutan. It is the home for nomads, but in today's world, they are under increasing pressure. We are going to discover a group of nomads living in two easternmost regions in Trashigang Dzongkhag, creased between the glacial valleys of Greater Himalayas, bordering the Indian state of Arunachal Pradesh in the northeast, with the family of Brokpas who are adapting to the 21st century, deep on the highest moorland on earth. Clearly, this is the way of life that is very precious, and life here is still dominated by the power of nature as the climate change constantly threatens their nomadic way of life. Wild and untamed Sakteng Wildlife Sanctuary is home to the nomadic tribes, snow leopards, barking deer, Himalayan red fox, Himalayan black bear, red pandas, Himalayan squirrels, and the mythical Yeti. It just looks like a hollow landscape, and the idea of making a living here is so hard to imagine. The climate, the altitude, and the antagonism of its inhabitants have maintained it in isolation, but it has been a home for the men of pastures called Brokpas for centuries. According to their legend, the Brokpas are semi-nomadic yak herders said to have migrated to the eastern Bhutan a few centuries ago from the Tsona region of southern Tibet. The land that the Brokpas inhabit today is a fascinating blend of glacial valleys, rolling pastures and lush forests of Merak and Sakteng. The Merak village lies along the Nera Amachu, and the Sakteng village is situated along the valley of Gamrichu that cascades down, forming waterfalls, surrounded by high mountains with shrubs and rhododendron forests. It is a land rich in natural resources. These are wild enormities which reveal the survival of the eternal Himalayas. Only the Brokpas who bears the nomadism is capable of living at such altitude, along with bitterly cold and misty weather. At this point of extreme climates, it seems to us that the life for them on these mountains of unusual radiance and reflections is the toughest we had ever seen. In fact, the life is incredibly hard for all nomads of the world. Thriving on yaks and sheep in the cold alpine jungles, they have maintained many of their unique traditions and customs as their black tents made of yak's hair stand out against the landscape. Resonating silence through an empty air, the white prayer flags printed with syllables of Buddhist sutras flap in the icy breeze. These fluttering wind carries the message of Buddha in the form of endless prayers that protect inhabitants of this valley. Like any other nomadic tribes in Bhutan, the Brokpa profess the yak herding custom across the sanctuary. Yaks are supremely adapted to life in this harsh landscape, and they used to carry the family's possessions when they move from one place to another. Yaks are kept by Brokpas as a symbol of pride and prestige. རོག་པ་ག་གི་ན་མ་གི་ན་བོ་སྒོ་ནོར་སེམས་ཅན་ལ་གང་གང་བའི་ནང་ར་ཆོ་ག་སོང་ཐུར་གི་ལ་ཚེ་མ་ཚེ་ཐུར་ཙམ་འགྲོ་ཀ་བརྟེན་ཟན་ཆོན་ཅ། From its hair, they weave robes, tents, and many other essential fabrics that are so unique to Bhutan. The women wear a garment that resembles a Mexican poncho and a red jacket, which in the lower half is decorated with woven patterns or with animal figures. The clothing of the men consists of leather gaiters, woolen pants and jacket, as well as a sleeveless vest made of fur, which is worn over the jacket and that can be called as two-in-one jacket, turning the inside out while in rain. Serving both genders as a headdress, a cap made of yak hair have several thick and long tips from which the rainwater drips off. For a pastoral society like them, yaks are a cornerstone of their livelihoods as much as of their social and religious traditions. It is like the family's bank accounts. ཀོན་ན་བོ་མ་ཀོན་ན་བོ་ནི་ཤི་དང་ཆུར་ད་ཟེ་བཙོང་ནི་ཉ་དང་ཐ་དང་ཨན་བཙོང་ནི་བུ་ནི་ནི་ཏི་རུ་ད་ཟེ་ར་བཙམ་ནི་ནི་འུ་དུ་ག་རི་ཏེ་ད་ཟེ་འོ་ངོ་ནི་བག་ཐུ་ལ་ལོན་ད་ཟེ་ར་ཞུ་ནི་ལ་འོ་ངོ་ཅ་གི་ལ་ལ། But today, this unique lifestyle and profession are struggling to survive as the climate change and the giant global threats are encroaching on their traditional transhumant husbandry system. Over the past few years, the numbers of yaks has been declining due to the increasing trend in global temperatures at high altitudes, resulting in heat stress during warmer months, which in turn hampers the rhythms of psychological responses of animals. More and more yaks are dying out of starvation, wildlife killings and uncertain health issues when the temperatures increases and snowfall becomes more and more irregular. Climate variables such as rainfall, cold waves and temperature changes also brings down the yak population by undermining fodder and drinking water availability for the animals that nomads rely on, as well as changing disease distribution along the common migration ground. In order to respond to the change in climate, these nomads are trying to modify their transhumant yak rearing practices. Instead of yaks, these people now started rearing local cattle like this one. མེ་རག་གི་ག་དན་ཙ་ཏོ་ལི་ཀུ་མོ་བ་དེན་གི་ནི་ཐུར་དང་ནི་ཅིན་ཨན་ཆོ་ནི་ནི་འུ་དུ་ཨ་དི་གི་ལག་ཏང་ཀ་འོ་ཅེ་ནི་ནི་ལ་ནོར་བཙོང་མི་ཁྱོ་ཤོ་དེ་ནམ་ཨོན་གི་ལ་ལ། ཨེར་ག་ཟླ་བ་ལྔ་པ་གི་ལ་ག་དན་མེ་རག་ག་བུ་ལི་ཁེ་ལི་ལ། མ་བུ་ནི་ལ་ཐ་གི་དོང་དོང་ཚད་པོ་ཁེ་ནི་རོག་གི་ཤིན་ཆུ་མི་ལ། Yaks for them represent who they are. It is an identity and culture that they really need to make sure that it exists for their future generations. If they don't preserve it further, then the culture of nomadism in eastern Bhutan will come to an end. Although the Brokpa families possess their permanent home in Merak and Sakteng Valley, they hardly live here. Depending on seasons, Brokpas keep on moving from one place to another with their animals. This is the winter camp for the family that I have been following. They remain here for a period of never more than 2 to 3 months. The pavilions to some extent look chaotic inside, though the utensils are sparing the bare minimum they can carry with them on their constant journeys. Is their kitchen, living room and bedroom. The fire in which they cook also takes pride of their play. Standing guard just a distance behind the entrance to the temporary shelters are enormous, fierce dogs. The Bhutanese mastiffs, arrogantly displaying her muscular strength. This dog is a robust animal with a very large head and powerful jaws with a scissor bite. Herders preserve it specially to look after their livestock and to protect them from dangerous wild predators such as tiger, wolves and snow leopards that roam in these bleak mountains and jungles. It is the vicious circle that would test the hardest nomads, but we can still find them thriving for survival. As summer temperatures have climbed, the soil has become less bountiful and the animals are losing their health. The only option they have with them is to exhibit their nomadic skills of climbing on tall and giant emerald to feed their cattle. It is an early winter. The ground is dusty and desert-like, spotted with tufts of coarse greyish green grass. The sky is desert blue, dusk setting in. In the early morning dawn, Tauchu and his wife, accompanied by his brother-in-law, starts their journey to the pasture land, almost half an hour walk down from their campsite. A scattering of hooves and the sweet sound of bells punctuate the environment, but the herders, with no urgency, calling out, sometimes shouting and whistling. Their animals in one moment suddenly jerk forward to the sound. Life is fragile out here in the dense forest. It is vital to keep their animals safe, especially at this time with the newborn like this gorgeous one-night-old calf, the first of the year. If those family inheritance remind them of their past, this newborn calf is a potent of symbol for herders' future. Every morning before the daylight shimmers on the mountains, Tauchu is on his routine job to exhibit his inherent skills. His tedious job is to plunge down the leafy twigs from the sky, since there is not enough fodder on the ground at this time of the year. While Tauchu is busy tumbling down fodders from a risky height, his wife takes her responsibility to milk the cattle. What was it, though, of someone's daily involvement with beasts, of their wandering whereabouts, that lent itself specially to the song? If herders sing a song, it's like that of a mother singing to her child. Most nomads like them sing songs while herding as a wish and a dream. As soon as they finish rounding and let their cattle on graze, they return to their camp as they have lot more tasks to complete. Churning milk is another heavy work for them, but the current new technology of milk churner helped them a lot. According to the family, the centuries-old butter churner was a pure drudgery, especially when they have to churn a vast quantity of milk. Now, with this new device, they can easily turn over and conveniently separate butter from milk within a short period of time. After removing all the cream for butter, this pot full of skim milk is then put on fire until it forms a delicious cheese. The nomads of eastern Bhutan, particularly Brokpas, are so famous for fermented cheese, locally known as zote, a fermented cheese processed using fresh cheese. If sold, a kilogram of fermented cheese cost not less than ngultrum 1,000. The relationship between human and beast is the bedrock of nomadism, and it goes back to millennia. However, the unique culture of nomadism is slowly losing its essence, not just because of climate change, but also because of changing social norms. Under the new democratic system, a free education policy helped achieve high literacy rates in the world. But to get higher education, children must still go to the local towns, and as those towns grow, young people are being drawn to the modern world and tempted away from their nomadic culture. ཇ་ག་མིང་ཤོ་ཏོག་ཅུང་ཡིག་པི་ལ། ཡ་དུང་ཤོ་མེ་རག་གི་གི་ལ་ལ། Tauchu, who is in his late 60s, is from Merak village and owns about 100 plus cattle. ཟེ་མོ་གི་རང་བ་ཀམ་ནི་རང་ཆོ་བ་གི་ལ་ནི་ནིང་སེ་གི་ག་ད་བ་ནུ་ཆུ་ནི་ཙི་ཛམ་ནི་ནི་ཨ་མ་ལ་ཨ་པ་ཀམ་ཆ་ཤུ་ནི་ཆོ་བ་གི་ལ་ལ། He says that he has no one to look after his animals after he is gone. All of his children have moved on to other jobs. ཝག་ཏེ་བ་ཤོ་ཐི་ནོང་ངམ་ཅེ་ཐིང་བུ་ག་ཅ་ལ། ཐིང་བུ་ག་ནི་བག་ཐུར་ཏེ་ཌྲའི་བར་ཏེ་ཕི་ནི་བག་ཐུར་ཏེ་པུ་ལིསི་ཀ་མེག་ཙ་གི་ལ་ལ། ཨོན་ཆོ་ཅ་ལ། Even the adults who spend much of their day watching the flock and remain engaged, sewing traditional costumes, now started using modern gadgets and amenities. Each one of them has their own smartphone that keeps them engaged on social platforms and meeting people far away. The threat of losing their traditional way of life is the biggest fear in one hand, and how Brokpas can make their harsh lives more comfortable is another concern, as the avenues for economic progress open up for previously remote yak raising areas. བི་ཇི་ལི་ལ་ཐ་བྲང་ས་རེབ་ཏང་ག་རང་ཅ་ཨིན་ཏེ་ནི་རོགས་ཏེ་ག་གཞུང་གི་ཧང་ཏེ་ཐུར་གི་ལ་མོ་བི་ཇི་ལི་བོ་མ་ཡོང་ཅི་ལ། ནི་བི་ཇི་ལི་བག་བག་གི་ཧང་རང་ཐུར་ཉན་ཐུར་མ་སེང་ཅི་ཇབ་ནིག་ཅིང་བང་ཞུ་བ་ཞུ་ལ་ད། Earlier, most of the nomads used to manage life with tapers and oil lanterns. Now they mostly use portable solar power. This means the change in the herder's life between then and now is like a day and night. ཨེ་ཆོ་ལ་ཆོ་ལ་ཤོ་ནི་བི་ཇི་ལི་ཐུར་ག་ནི་ཉ་ཏན་ཐ་ཏན་ཏོང་དེ་ལ་ལ་བི་ཇི་ལི་དེ་ཨོབ་ཕིན་ཐ་ན་བོ་གནས་སྐབས་ཐུར་ཆོ་ན་ལ་གནམ་མེད་ས་མེད་བཀའ་དྲིན་ཆེ་ལ་ལ་ཞུ་ལུ་ཁེལ་ལ་ལ། As bad as climate for more than a decade, weather of 2021 was the biggest killer. Most of the nomads' livestock were frozen when temperatures suddenly dropped due to the heavy snowfall. It is exceptionally a rare event after so many years of low precipitation in the region. From the way the weather has become erratic and unpredictable, the children of Brokpas will never be like what their adults are today. དང་པོ་ད་བུ་མང་གི་ཨོམ་ད་ཐི་ནོང་ངམ་ཅེ་ཡམ་ལང་པ་མ་འདྲཝ་མ་འདྲཝ་ཐུར་ལ་ཐུར་ཁེ་ཏྲ་རེ་ནི་ཅང་དེན་བུ་དས་ད་ངེ་དྲང་ན་ལ། Yaks, as we understood, is the source of livelihood for these nomads residing in the harsh climatic conditions where agricultural practices are unsustainable. སོ་ནམ་ལས་ད་ཨེ་འབྲོག་པའི་གི་ཕི་ལི་རང་མ་ཟེར་ལ། ཕི་ལི་ཟེར་ན་བུ་ས་ཆ་རང་མ་ཟེར་ལ། ཨེ་ག་ག་ཤོ་ས་ཡ་ཁུར་ས་ཨ་དེ་གི་ཨ་ཤུམ་བུ་མང་པ། ཧང་ཕི་ན་བུ་ཧང་རང་མང་པ་ལ། ཨོམ་ཐི་ནོང་ངམ་ཅེ་ནི་ཀུ་པི་དང་མུ་ལི་ལམ་ཀོག་པུ་དེ་ད་ཟེ་ཨུན་ཅ། Without yaks, there won't be any Brokpas in the years to come. ཨེ་ཅ་ཐུར་ཅུག་པ་ཆུ་ན་བུ་ཅང་ཨོབ་ཐུར་ཀའུ་མ་ཅད་པ་ཨུ་ཧེ་ད་ལེ་ལོག་སུམ་ཐུར་མིལ་ཏ་མིལ་ལ་ཨིན་ཏེ། ཨོམ་ཐབ་ར་མ་ནི་གོ་མ་དང་པོ་ག་ཕ་མ་བག་གི་བག་ཙ་པ་པེ་ཅ་ཅུག་པེ་ག་དི་ནམ་མ་ཅ་ལ། Change in climatic conditions should not be the beginning of the end of Brokpa pastoralism as we have known over the years. What we need to think about is how we can make their lifestyle more functional in the face of climate change, as opposed to looking for alternatives that will actually bring more shock to them than actually becoming part of the isolation. The proliferation of yak cattle hybridization, herd diversification, change in the migration calendar, modifications in pasture utilization practices, rejuvenation of degraded highland pastures, and adoption of modern healthcare in some extent would help preserve the nomadic culture rather than allowing changing climate to erode everything. If proper adaptation process is implemented, then the Brokpa herders will have the luxury to continue their endless journey, just like the one that the Brokpa sing and recite. Sharing their profound love they feel for animals and introducing us into the world of nomadic tribes in Bhutan. Introducing the all-new Honor Magic 8 Pro 5G, now available at TashiCell. Experience cutting-edge performance, a stunning design, and powerful camera innovation, all in one device built for the future. To celebrate the launch, enjoy exclusive bundles worth around Ngultrum 10,000. Get the Honor Watch 4, Honor Original Case, Honor Earbuds X7e Active, and 7 GB data every month for 12 months. This limited time launch offer is valid from 20th March to 3rd April 2026. Visit your nearest TashiCell customer care center to grab yours today. Honor Magic 8 Pro 5G, innovation in your hands. The Bhutan Telecom Limited invites construction of 35-meter tower foundation, solar foundation, chain link fencing, DG shelter at various places, repair and maintenance of Bajo counter, Wangdue PC and store, drain maintenance at Punakha Exchange as package work, and repair and maintenance of Tajo Colony under Paro PC. Tender documents for repair and maintenance of Bajo counter and repair and maintenance of Tajo Colony must be submitted within 6th of April, and for rest of the tender, it must be submitted within 14th of April 2026. Interested bidders are requested to submit their tenders online before 12 noon. The tenders will be open on the same day at 2:30 PM. For more details, please log on to www.tender.bt. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The headquarter Royal Bhutan Army in Lungtenphu announces the availability of four SSC 123 male and four females in SSC W37 for pre-commission training in India. The candidates must have bachelor's degree in any engineering, IT or other technical field from recognized universities with minimum 60% aggregate marks. Furthermore, the candidates must not exceed 26 years of age as of 1st April 2026, with minimum height of 5 feet 6 inches for male candidates and 5 feet 2 inches for female candidates, and must be unmarried. The selection will be based on assessment consisting of preliminary medical tests, psychometric aptitude tests, written exams, physical tests, viva, and performance in classes 10, 12, and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu from 30th of March 2026 from 9 a.m. to 2 p.m. Mandatory documents required to be produced are given in the application or registration form. Applicants should produce NOC, CID copy for self and parents, and family tree during the registration day. For further details, please call 17418936 before 9 p.m. only on weekdays. གཉིས་སུ་བྱའོ། དགེ་སློང་གིས་གདིང་བ་